ཙན་དན་བཀོད་པའི་གྱལ་ཁ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་ཏེ་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་ཚོགས་སྡེ་གིས་ཏེ་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023་ཅན་མ་འདི་ཆ་འཇོག་གནང་ཡི། ཏེ་ཚོགས་ཁང་ནང་ལུ་འཐུས་མི་23་བཞུགས་ཡོད་ས་ལས་འཐུས་མི་20་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་གི་ཚོགས་རྒྱན་ཕུལ་ནུག། ཏེ་འཐུས་མི་གཉིས་ཀྱིས་འཛེམ་བཞུགས་ཏེ་ཡོདཔ་ད་ཏེ་འཐུས་མི་གཅིག་གིས་རྒྱབ་སྐྱོར་མེད་པའི་གི་ཏེ་ཚོགས་རྒྱན་ཕུལ་ནུག། ཏེ་རྒྱལ་ཡོངས་ཚོགས་སྡེ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཏེ་དཔྱད་ཡིག་འདི་གི་དོན་ཚན་གཉིས་འཕྲི་སྣོན་འབད་དེ་ཡོདཔ་ད་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022་ཅན་མའི་གི་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལས་ཏེ་ཁྲལ་ཡང་གི་འཐུས་མི་ཐོབ་ལམ་བཏོན་བཏང་ཡོད་མི་དེ་ལོག་བཙུགས་དགོཔ་སྦེ་ཨིན་པས། ཏེ་ད་རུང་ཚོགས་ཁང་གི་དགོངས་ཞུ་གསོལ་རས་ཀྱི་ཏེ་ཐོབ་ལམ་རྩིས་རྐྱབ་ཐངས་དེ་ཡང་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022་ཅན་མ་ལག་ལེན་མ་འཐབ་པའི་ཧེ་མ་གི་ལམ་ལུགས་དེ་ར་ལོག་ལག་ལེན་འཐབ་དགོཔ་སྦེ་ཨིན་པས། ཏེ་དཔྱད་ཡིག་འདི་ད་ལས་ཕར་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་འདུ་ལུ་བཏང་ནི་ཨིན་མས། དངུལ་རྩིས་ལྷན་ཁག་གིས་ཏེ་ད་རེས་མི་ཁུངས་ག་ར་ལུ་ཏེ་ཐོབ་ཚུགསཔ་དང་འདྲ་མཉམ་ཡོད་པའི་གི་སྣུམ་འཁོར་ཐོབ་སྐལ་གྱི་ཏེ་སྲིད་བྱུས་ཅིག་གུ་ལུ་ལཱ་འབད་དོ་ཡོདཔ་ཨིན་པས། ཏེ་དེ་ཧེ་མའི་བདུན་ཕྲག་གི་ནང་ལུ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། ཏེ་བློན་པོ་གིས་སྣུམ་འཁོར་གྱི་ཐོབ་སྐལ་ཟེརཝ་ད་ལུ་སྣུམ་འཁོར་ཉོ་ནི་གི་དོན་ལུ་དངུལ་གྱི་འཐུས་ཐེབས་སྦེ་ཏེ་བཙོང་རྩི་ནི་མི་འོང་ཟེར་ཨིནམ་ད་ཏེ་དེ་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་མ་ཕོག་ནི་གི་དོན་ལུ་ཨིན་ཟེར་གསུངས་ཡི། ཏེ་བློན་པོ་གིས་འབད་བ་ཅིན་དངུལ་ཕོགས་ཡར་སེང་དང་སྣུམ་འཁོར་གྱི་ཐོབ་སྐལ་གཉིས་གཅིག་ཁར་བསྡོམ་མི་གི་ཐད་ལུ་ཡང་ཏེ་ཚ་གྱང་ཡོད་ཟེར་ཨིནམ་ད་ཏེ་གནད་དོན་གཉིསཔོ་དེ་སོ་སོ་སྦེ་ར་རྩི་དགོ་ཟེར་ཨིན་པས། ཏེ་ན་ཧིང་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022་ཅན་མའི་གི་ནང་ལས་ཞི་གཡོགཔ་དང་སྤྱི་གཡོགཔ་ཚུ་གི་ཏེ་འཐུས་མི་གི་དོན་ལུ་སྣུམ་འཁོར་གྱི་ཏེ་ཐོབ་སྐལ་དེ་བཏོན་བཏང་ཡོདཔ་ཨིན། ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ཤུལ་ལས་ཚ་ཁ་ཚུདཔ་ད་ལུ་སྣུམ་འཁོར་འདི་ཉོ་ནི་ཟེར་ཏེ་བསག་བསག་སྡོད་དེ་སྦེ་སྡོད་མི་འདི་ཚུ་ལུ་འབད་བ་ཅིན་ཧེ་མ་སྣུམ་འཁོར་ཉོ་ཉོ་རུང་མེད་པ་ལས་བརྟེན་ཏེ་ཁྲལ་གོང་ཡང་འདི་བརྒྱ་ཆ་ལས་བརྒྱ་ཆ་ཕུལ་དགོཔ་འདུག་ཟེར་ཏེ་ཁོང་བཤདཔ་འདུག། ད་སྣུམ་འཁོར་དང་པ་འདི་ཉོ། ད་མི་ངོམ་འདི་གིས་ར་ད་སྣུམ་འཁོར་གཉིས་པ་ཉོ་བ་ཅིན་ཏེ་ཁྲལ་ཐེབས་ཅིག་བཀལ། གསུམ་པ་འདི་ཉོ་བ་ཅིན་དེ་བ་མངམ་ཅིག་བཀལ་སྦེ་ཨ་ཙི་ཌིཕ་རེན་ཤི་ཨེ་ཊེཌ་ཨེ་པོརོཆ་སྦེ་འགྱོ་གེ་ཟེར། དེ་ཚེ་ཡང་ང་གིས་ཏེ་ཀོ་ཊ་གི་ཐད་དུ་ང་བཅས་དྲི་བ་དྲིས་ལན་འདི་ཐོན་འགྱོཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་གསལ་ཆ་སྦེ་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ག་རི་ཀོ་ཊ་ཐོབ་མི་འདི་དང་ཏེ་མར་ཁྲལ་གྱི་གོང་ཡང་ཐོབ་མི་འདི་གི་བར་ན་ལུ་དབྱེ་བ་ག་ནི་མེད། དགོ་མི་འདི་ག་ཁྱབ་ག་ཅི་དགོཔ་སྨོ་ཟེར་བ་ཅིན་ཅ་དམ་གྱི་ཁྲལ་འདི་མ་ཕོགཔ་ཅིག། བཙོང་ཁྲལ་འདི་མ་ཕོགཔ་ཅིག། སེལསི་ཊེགསི་ཀསི་ཊམསི་ཌིའུ་ཊི་མ་ཕོགཔ་ཅིག་སྦེ་ཏེ་ཁོང་གི་ཏེ་རེ་བ་རེ་ཞིག་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་རྒེད་འོག་ལྟེ་བའི་གི་ལམ་སེལ་ནི་དང་ཉམས་བཅོས་འབད་ནི་ཚུ་རྩིས་མ་ལེན་པར་ཡོདཔ་ཨིན་པས། ཏེ་ཨིན་རུང་ན་ཧིང་སྤྱི་ཟླ་12་པའི་གི་ནང་ལུ་སྤྱི་ཚོགས་ཀྱིས་ཏེ་དེ་གི་འགན་ཁུར་དེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཏེ་སྤྲོད་དགོཔ་སྦེ་ཆ་འཇོག་གནང་ནུག། དེ་འབདཝ་ལས་ད་རེས་ལམ་ཚུ་བདག་འཛིན་འཐབ་མི་མེདཔ་ལས་ཏེ་ལམ་གྱི་གནས་སྟངས་ཚུ་སྐྱོ་དྲགས་ཐལ་དོ་ཡོདཔ་ད་ཏེ་དེ་ཚུ་གི་གྲས་ལས་ཅིག་ གཞལམ་སྒང་དྭགས་ཕུལ་དང་ཏེ་ཉིམ་ཤོང་གི་བར་ན་གི་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་པས། ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་མི་ཚུ་སེམས་དང་མ་ལྡནམ་འདུག། གཞལམ་སྒང་ལུ་རྒེད་འོག་ལྟེ་བའི་ལམ་བརྒྱད་ཡོད་པའི་གྲས་ལས་གཅིག་ཨ་ནི་ལམ་འདི་ཨིནམ་ད་ལམ་འདི་གིས་ནང་སྐོར་དང་བར་དོ་དེ་ལས་ཤིང་མཁར་རྒེད་འོག་གསུམ་དང་གཅིག་ཁར་མཐུདཔ་ཨིན་མས། ཏེ་སྤྱི་ལོ་2019ལུ་རྩི་ནག་བཏང་ཡོད་མི་ལམ་འདི་གིས་གཞལམ་སྒང་སྟོད་དང་སྨད་ཡང་མཐུད་དོ་ཡོད་རུང་ཀི་ལོ་མི་ཊར་80ཡོད་མི་དྭགས་ཕུལ་ལས་ཉིམ་ཤོང་གི་བར་ན་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ལམ་མེདཔ་ཐལ་ཡོདཔ་ཨིན་མས། དེ་ཁར་ད་རིས་ནངས་པ་ཆརཔ་མ་ཆད་པར་རྐྱབ་མི་དེ་གིས་ཧ་ཀ་ཧོ་ཀ་ཚུ་ནང་ཆུ་འཁྱིལ་དེ་བཟུམ་སྦེ་ལམ་གྱི་གཡས་གཡོན་ལས་ཕར་ཆུའི་ཡུར་བ་ཚུ་མ་བསལ་བར་ཡོདཔ་མ་ཚད་ཚལ་མ་ཚུ་གིས་སྤུབས་ཏེ་འདུག། དེ་ལུ་མི་ཚུ་གིས་ལམ་ཚུ་ཧེ་མ་ལམ་སེལ་ལས་ཁུངས་ཀྱིས་བདག་འཛིན་འཐབ་པའི་སྐབས་གནས་སྟངས་ལེགས་ཤོམ་འདུག་ཟེར་བཤད་ཅི། ཨ་ཕ་ལས་ཕར་འགྱོ་བ་ཅིན་ང་བཅས་དུམ་ཆད་ས་ས་རེ་འབད་དོ། ཨ་ཕ་ལས་ཕར་ཡུལ་ལ་ཧེ་མ་སེམས་མ་འགྱོ་སང་སང་ལ། ད་གཞུང་གིས་ཡར་སྤྲོད་ཡི་ལ་མ་སྤྲོད་པར་ཧེ་མ་རོགས་PWD་བཟུམ་ཅིག་སྨོ་ལགས། ང་བཅས་ཀྱི་ལམ་སེལ་ལས་ཁུངས་རོགས་ཨ་ནི་བཟུམ་སྤྲོད་པ་ཅིན་མི་དྲག་ག་ཟེར། ཧེ་མ་དང་ད་རེས་འབདཝ་ད་འདི་ཁྱད་པར་འདུག་ལགས། ཧེ་མ་འབད་བ་ཅིན་འདི་ལམ་འདི་ཚུ་ཧིང་སངས་ས་འདི་འོང་ལགས། ད་རེས་ནངས་པ་འབད་བ་ཅིན་འདི་ག་ར་ཚལ་མ་གིས་སྤུབས་སྦེ་འདུག་ལགས། ཆུ་ཡུར་ཚུ་ཡང་ལེགས་ཤོམ་སྦེ་མིན་འདུག་ལགས། ད་རེས་ནངས་པ་འབད་བ་ཅིན་ཧེ་མ་འབད་བ་ཅིན་ཧིང་སངས་ས་སྦེ་འདི་འོང་ཟེར་ཞུ་ནི་ལགས། ད་ལམ་འདི་ཚུ་ག་ར་ཧོ་ཀ་འཐོན། དེ་ལས་ནལ་འདི་ཚུ་ག་ར་བསུབ། དེ་ལས་ཕར་ཚེམ་པ་ག་ར་ཚེམ་པ་འགྱོ། འབད་སྒང་ལས་ཏེ་ད་མེདཔ་འགྱོ་ནི་གི་ཨ་ནི་གདོང་ཁ་ཧེམ་མས་ཟེར་ཞུ་ནི་ལགས། ལམ་འགྱོ་རུང་ཕར་ཊར་ནིང་ནང་ལས་ཕར་འབད་རུང་ད་ག་ར་ཚེར་མ་འགྱོ་ས་ཕར་གི་ཕར་ལས་འོང་མི་ག་རི་ང་བཅས་མི་མཐོང་མས་སྨོ་ལགས། ཏེ་ནཱ་གི་ད་རུང་ཊར་ནིང་ཤརཔ་འབད་འབད་ནི་དེ་གིས་ལཱ་ཁག་འདུག་ལགས། ཨ་ནི་དུ་ནི་གི་ཉེན་ཁ་ལེ་ཤ་འདུག་ལགས། ག་ཅི་སྨོ་ཅིན་ཕར་མ་མཐོང་ཚུར་མ་མཐོང་འབད་ནི་དེ་གིས་ལགས། ཏེ་མི་ཚུ་གིས་ལམ་གྱི་གནས་སྟངས་ལེགས་ཤོམ་མེད་པའི་སྐོར་ལས་རྒེད་འོག་བདག་སྐྱོང་ལུ་ཁ་བཏང་དོ་ཡོདཔ་ཨིན་མས། ད་རུང་མི་ཚུ་གིས་གནམ་བྱཱར་གྱི་དུས་ཚོད་ཁར་ལམ་བསུབ་མི་ཚུ་བསལ་ཏེ་སྦེ་འགྱོ་དགོཔ་ཐོན་ཏེ་འདུག། ཨིན་རུང་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་རྒེད་འོག་ནང་ལམ་ཚུ་འཛིན་སྐྱོང་འཐབ་ནི་གི་འོས་འབབ་ཡོད་པའི་མི་སྟོབས་མེདཔ་ལས་མགྱོགས་སུ་ཅིག་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ར་ལེན་པ་ཅིན་དྲག་ནི་མས་ཟེར་ཨིན་མས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་གནད་དོན་འདི་གི་སྐོར་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མིའི་ནང་ད་ལྟོ་ལྷན་ཁག་གིས་གནད་དོན་འདི་གུ་ལོ་རྒྱུས་ཚུ་སླབ་པའི་བསྒང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ཁམས་དྭངས་རྒེད་འོག་ནང་ལུ་ཏེ་བ་དམ་གྱི་བཟོ་སྦྱོར་འཕྲུལ་ཁང་གསརཔ་ཅིག་བཙུགས་པའི་ཤུལ་ལུ་ཏེ་མི་སེར་ཚུ་གིས་བ་དམ་གྱི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་པས། ཏེ་ན་ཧིང་ཟླཝ་གསུམ་ལུ་བདེ་སྲུངཔ་སྡེ་ཚན་ཅིག་གིས་འགོ་བཙུགས་ཏེ་ཡོད་མི་འདི་འབྲུག་ཨ་ར་ཁི་ཟེར་མི་གི་ཏེ་བ་དམ་བཟོ་སྦྱོར་འཕྲུལ་ཁང་འདི་གིས་མི་སེར་ཚུ་ལུ་ཏེ་བ་དམ་གྱི་ཚོང་ལམ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་བ་དམ་གྱི་ཐོན་ཤུགས་ཡང་ཏེ་ཡར་སེང་འབད་ཚུགས་ནུག། ཁམས་དྭངས་རྒེད་འོག་གི་མི་སེར་ཚུ་གིས་བ་དམ་གྱི་ལཱ་འབད་དེ་ལོ་10ལྷགཔ་ཅིག་སོང་ཡོདཔ་ཨིན་རུང་ལཱ་རྒྱ་སྦོམ་སྦེ་འབད་ནི་དེ་ཟླཝ་གསུམ་ལུ་བ་དམ་བཟོ་སྦྱོར་འཕྲུལ་ཁང་གཞི་བཙུགས་འབད་དེ་ལས་རྒྱལ་འགོ་མ་བཙུགསཔ་ཨིན་མས། ད་རེས་མི་སེར་ཚུ་གིས་བ་དམ་རྣམ་པ་མ་འདྲཝ་བཞི་གི་ལཱ་ཚུ་འབདཝ་ཨིན་མས། ཏེ་བ་དམ་ཚུ་ཡང་སྤྱི་ཟླ་བཞི་པའི་གི་ནང་ལས་བཙུགས་ཏེ་སྦེ་སྤྱི་ཟླ་བརྒྱད་པ་དང་དགུ་པ་སྐོར་ཆ་ལུ་བསྡུཝ་ཨིན་མས། ཧེ་མ་འབད་བ་ཅིན་མི་ཚུ་གིས་བ་དམ་ཚུ་ས་གནས་ནང་འཁོད་དང་འཕྲལ་འཕྲལ་སྐབས་རྒྱ་གར་རྟ་དབང་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཨིན་རུང་ད་རེས་ཁོང་ར་གི་ས་གནས་ནང་ལུ་བཟོ་སྦྱོར་འཕྲུལ་ཁང་འགོ་བཙུགས་པའི་གི་ཤུལ་ལས་ཚོང་ལམ་ཡང་འཇམ་ཏོག་ཏོ་སྦེ་ཐོབ་སྟེ་ཡོདཔ་ཨིན་མས། ཁལ་ཟེ་50གི་ཧབ་ཏུ་ཞུ་བ་ཅིན་ལགས། ནི་ཁལ་ཟེ་400ལྷག་པ་དུ་ཞུ་བ་ཞུ་ལེ་ལགས། ན་ཧིང་ང་གིས་བ་དམ་ཀེ་ཇི་400ལྷགཔ་ཅིག་བསྡུ་ས་ལས་ཀེ་ཇི་300བཙོང་སྟེ་དངུལ་ཀྲམ་སྟོང་ཕྲག་15ལྷགཔ་ཅིག་ཐོབ་ཅི། དུས་ཅི་བ་དམ་ཀེ་ཇི་600ལྷགཔ་ཅིག་བསྡུ་ཚུགས་པའི་རེ་བ་བསྐྱེད་དོ། ན་ཧིང་དང་ཕྱདཔ་ད་དུས་ཅི་བ་དམ་གྱི་ལཱ་འབད་མི་ལེ་ཤ་ཐོན་ཡི། ཏེ་ཁོང་མང་ཤོས་ཅིག་གིས་ས་ཆ་ཨེ་ཀར་ཕྱེད་ལྷགཔ་རེ་ནང་བ་དམ་གྱི་ལཱ་འབདཝ་ཨིན་མས། ང་གིས་ཡང་དུས་ཅི་ཨེ་ཀར་1དེ་ཅིག་ནང་ལཱ་འབད་དོ། ད་ལས་ཕར་ང་བཅས་ཆ་ཁྱབ་ཚོང་ལམ་འཚོལ་ཏེ་འགྱོ་མི་དགོ་པས། ཧེ་མ་འབད་བ་ཅིན་གཡང་རྩེ་ཁྲོམ་གྱི་ཚོད་བསྲེ་ཁྲོམ་ཁར་བསྐྱལ་དགོ། ད་རེས་སྟབས་བདེ་ཏོག་ཏོ་སྦེ་ཡོད། ད་འབྲུག་ཨ་ར་ཅིས་བཟོ་སྦྱོར་འཕྲུལ་ཁང་གིས་ན་ཧིང་མི་སེར་ཚུ་ལས་བ་དམ་ཀེ་ཇི་སྟོང་ཕྲག་ཕྱེད་དང་དྲུག་ལྷགཔ་ཅིག་བསྡུ་སྟེ་ཡོདཔ་ད་དེ་ཡང་ཀེ་ཇི་གང་ལུ་དངུལ་ཀྲམ་150རེ་སྤྲོད་དེ་ཨིན་མས། ཏེ་བཟོ་སྦྱོར་འཕྲུལ་ཁང་དེ་གིས་བ་དམ་སྔོ་སྔོ་དང་བ་དམ་གྱི་ཨི་ཟེ་དེ་ལས་བ་དམ་གྱི་མར་དང་གུ་རམ་ཚུ་བརྩིས་ཏེ་སྦེ་བ་དམ་གྱི་ཐོན་སྐྱེད་མ་འདྲཝ་ཚུ་བཟོཝ་ཨིན་མས། འཕྲུལ་ཁང་དེ་བདེ་སྲུངཔ་ན་གཞོན་སྡེ་ཚན་གཅིག་གིས་ལཱ་འབད་དོ་ཡོདཔ་ད་ཁོང་ལུ་འཕྲུལ་ཆས་དེ་རྒེད་འོག་གཅིག་ལས་ཐོན་སྐྱེད་གཅིག་ཟེར་མི་ལས་རིམ་གྱིས་སྦེ་རྒྱབ་སྐྱོར་འབད་ནུག། དེ་ལས་ཁྱིམ་འདི་འབད་བ་ཅིན་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་གཅིག་དང་འབུམ་བརྒྱད་རྒྱབ་སྐྱོར་བྱིན་ཏེ་སྦེ་རྐྱབ་རྐྱབཔ་ཨིན་མས། ཁམས་དྭངས་རྒེད་འོག་ནང་ལུ་ཁྱིམ་གུང་པ་150དེ་ཅིག་གིས་བ་དམ་གྱི་ལཱ་འབད་དོ་ཡོདཔ་ད་ན་ཧིང་རྒེད་འོག་དེ་ནང་ལས་བ་དམ་མེ་ཊིག་ཊོན་8དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ཏེ་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5པའི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི་དརཔ་འཕྱར་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་འགོ་བཙུགས་ནི་དང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉིན་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། གཙོས་པའི་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BP1B8472 ཧུན་ཌའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ནག་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་འཕྲུལ་དགོངས་ཡངས་ཨང་15800། དགེ་ལེགས་ཕུག་ལུང་ཕྱོགས་ཡིག་ཚང་04625150། མོང་སྒར་ལུང་ཕྱོགས་ཡིག་ཚང་04641580། ཕུན་ཚོགས་གླིང་05251964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་ཟླ་5པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་PNB་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115དང་774872823དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་PNB་དངུལ་ཁང་ཚད་འཛིན་དང་གཅིག་ཁར་02325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་འདྲེན་དང་རྫོང་ཁག་གནས་སྡུད་ཟ་ཁང་དེ་ལས་དགའ་ལྡན་གླིང་གའི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་02481842གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་གཞུང་གི་ཁ་ཐུག་ལས་སློབ་གྲྭ་དང་སྤེལ་ཁང་ཚུ་མང་རབས་ཅིག་བཙུགས་ཏེ་ཡོདཔ་ཨིན་རུང་ཁོང་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་བརྟེན་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་ཐིམ་ཕུག་གསར་པའི་ཐང་སྐྱེད་ཚལ་ལྡུམ་ར་ནང་ལུ་སྦེ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་འཐོནམ་ཅིག་ར་ལྡུམ་ར་འདི་ནང་འགྱོ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན། ཏེ་ལམ་འགྱོ་མ་ཚུགས་མི་རྐང་ཁྲི་འཁོར་ལོ་ཅནམ་ནང་ལུ་འགྱོ་མི་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་འཐོནམ་ཅིག་ར་ཁོ་ར་རྐང་ཁྲི་འཁོར་ལོ་ཅནམ་འདི་ནང་ལས་སྐྱེད་ཚལ་ལྡུམ་ར་ནང་ལུ་འགྱོ་ཚུགས་དོ་ཡོདཔ་ཨིན། དེ་བཟུམ་སྦེ་ལྟ་བའི་དབང་པོ་ལུ་ཐོ་ཕོག་མི་ཚུ་གིས་འབད་རུང་ལམ་འདི་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཉམས་དགའ་ཏོག་ཏོ་སྦེ་འགྱོ་ཚུགས་པས་ཟེར་ཨིན་མས། ཧེ་མ་འབད་བ་ཅིན་དབང་པོ་ལུ་སྐྱོན་ཡོད་མི་ཚུ་མང་ཤོས་ར་ཁྱིམ་ནང་བཞག་དོ་ཡོདཔ་ཨིན་རུང་དུས་ཀྱི་འགྱུར་བ་དང་འཁྲིལཝ་ད་ད་རེས་འབད་བའི་སྒང་ལས་ཕྱི་ཁ་ལུ་ལཱ་མང་ཤོས་འཐོན་དོ་ཡོདཔ་ལས་དེ་བཟུམ་མའི་ལམ་ཚུ་ཁག་ཆེ་བས་ཟེར་ཨིན་མས། ད་མ་གཞི་ད་ང་བཅས་ཀྱི་ནང་ལུ་ཏེ་ད་ཐིམ་ཕུག་ཏེ་ང་བཅས་ར་བ་བི་ས་ཏེ་བོ་ཊ་ནི་ཀལ་གར་ཌེན་ནང་ལུ་ང་བཅས་ཀྱི་ ཏེ་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་གིས་འབད་དེ་འབད་ཞུ་རུང་འདྲ་ཁྲོམ་སྡེ་གིས་འབད་དེ་འབད་ཞུ་རུང་འདྲ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མ་འདྲཝ་ལེ་ཤ་འདུག་ལགས། པཱརཀ་ཟེར་ཨ་ནི་བཟུམ་སྦེ་ཏེ་ང་བཅས་ར་མེ་ཏོག་དང་ཤིང་འདི་ཚུ་གི་རིགས་འདི་ཚུ་ཨ་ནི་སྦེ་ཏེ་བདག་འཛིན་འཐབ་སྦེ་ལེ་ཤ་འདུག་ཞུ་ནི་ལགས། ཨིན་རུང་ང་བཅས་ར་ལྟ་བའི་དབང་པོ་ལུ་ཏེ་ང་བཅས་ར་ཡན་ལག་ལུ་ཐོ་ཕོག་མི་གི་འདི་ཚུ་གི་དབང་པོ་ལུ་ཐོ་ཕོག་མི་འདི་ཚུ་གི་ཆ་ཁྱབ་ཀྱི་དོན་ལུ་འདི་ད་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་ཏེ་མིན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཏེ་ད་ང་བཅས་ར་ཨ་ནི་གི་ཅིག་ད་ཨ་ནི་སྦེ་དགོ་པས་ཟེར་ང་བཅས་ཀྱིས་ག་དེ་སྦེ་ད་ང་བཅས་ར་གིས་མནོ་བསམ་བཏང་ཡི་ཟེར་བ་ཅིན་ད་ང་བཅས་ར་གཙོ་བོ་ར་ཏེ་ད་ནཱ་བོ་ཊ་ནི་ཀལ་གཱར་ཌེན་ནང་ལུ་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་བཟོ་དགོ་མི་འདི་གཙོ་བོ་ར་ང་བཅས་ཀྱིས་རྒྱབ་སྐྱོར་གནང་མི་འདི་ཡང་ཏེ་འབྲུག་གཞུང་དང་དེ་ལས་འབྲུག་གཞུང་དང་གཅིག་ཁར་ལུ་མཉམ་འབྲེལ་སྦེ་ང་བཅས་ར་འཛམ་གླིང་སྤྱི་ཚོགས་ཀྱི་ཏེ་UNDP-SGP་ཟེར་ཞུཝ་མས་ལགས། ཏེ་ཨ་ནི་གིས་སྦེ་ང་བཅས་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་ད་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ཞུ་ནི་ལགས། ཏེ་ག་ར་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ག་ཟེར་ད་ག་ར་འདི་བཟོ་མ་ཚུགས་ཞུ་ནི་ལགས། ཏེ་ནཱ་ལུ་ས་གི་རྒྱ་ཚད་འབད་བ་ཅིན་ཨེ་ཀར་ཏེ་32་འདུག་ལགས། ཏེ་ག་ར་བཟོ་བ་ལུ་ཏེ་མ་དངུལ་ཧ་ལམ་ཅིག་འགྱོ་ནི་མས་ལགས། ཨིན་རུང་ད་ང་བཅས་ཀྱིས་ག་ར་ཏེ་བཟོ་སྟེ་གིས་ཨ་ནི་མ་དངུལ་འདི་ཚུ་མ་ཐོབ་སྟེ་འབད་ཞུ་རུང་ཏེ་ང་བཅས་ར་གི་ནཱ་ལུ་ཏེ་ད་ནཱ་གཱར་ཌེན་གྱི་ནང་ལུ་ཨིན་ཕོར་མེ་ཤཱན་སེན་ཊར་ཟེར་ཏེ་ཁོང་ར་གི་ནང་ལྟེ་བ་གི་ནང་འཁོད་ནང་ལྷོད་ཚུགསཔ་ཅིག་ཏེ་ང་བཅས་ཀྱིས་བཟོ་སྟེ་ཡོད་ཞུ་ནི་ལགས། ད་ང་བཅས་ཀྱིས་མར་ལས་ག་རི་ནང་སྣུམ་འཁོར་ནང་འོང་པའི་སྐབས་སུ་ལུ་ད་གེཊ་ནང་ལས་འཐོན་སྦེ་ད་ནཱ་ལས་འོང་པའི་སྐབས་སུ་ལུ་ད་ནཱ་ལས་ང་བཅས་ཀྱིས་ད་ང་བཅས་ར་ལྟ་བའི་དབང་པོ་དང་དེ་ལས་ཝིལ་ཅེར་ཡུ་ཟར་རྐང་ཁྲི་འཁོར་ལོ་ཅན་གྱི་དོན་ལུ་ཏེ་ང་བཅས་ཀྱིས་ལམ་འབད་དེ་ག་དེམ་ཅིག་བཟོ་སྟེ་ཡོད་ཟེར་བ་ཅིན་ཕར་དང་ཚུར་རྒྱ་ཚད་རིམ་ཏེ་མི་ཊར་210་ཏེ་བཟོ་སྟེ་ཡོད་ཞུ་ནི་ལགས། དེ་ལས་ང་བཅས་ལྟ་བའི་དབང་པོ་འདི་ཚུ་གི་དོན་ལུ་ད་རང་མགོ་རང་འདྲོངས་སྦེ་སྔོན་མ་འབད་བ་ཅིན་ནཱ་ལུ་ཏེ་ལམ་འདི་ཚུ་འདི་སྡོད་ནི་འདི་ཏེ་དེ་འབདཝ་ད་ཝིལ་ཅེར་ཡུ་ཟར་དང་ང་བཅས་ཀྱི་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱིས་ཏེ་ནང་ན་ལྷོད་ཚུགསཔ་ཨ་ཙི་ཅིག་ལཱ་ཁག་སྡོད་ཅི་ཞུ་ནི་ལགས། ཏེ་ད་ལྟོ་འབདན་ང་བཅས་ཀྱིས་ཕུཊ་པཱཐ་འདི་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ནཱ་ལུ་ཏེ་ལྟ་བའི་དབང་པོ་ང་ར་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱི་དོན་ལུ་ག་ཅི་ཡོད་ཟེར་བ་ཅིན་ཏེ་ཨ་ནཱ་ལུ་ཕུཊ་པཱཐ་ལུ་ཏེ་ཊེག་ཊའིལ་ཟེར་བཙུགས་ཏེ་ཡོད་པས་ལགས། ཏེ་ག་ཏེ་ག་ཏེ་འགྱོ་ནི་ན། དེ་ལས་ཅིག་ང་བཅས་ལགཔ་བཤེད་ས་གི་རེ་ལིང་ཟེར་ཏེ་ཨ་ནི་སྦེ་བཙུགས་ཏེ་ཡོད་པས་ལགས། ཏེ་ཨ་ནི་བཟུང་སྟེ་ཨ་ནི་རེ་ལིང་ལུ་བཟུང་སྟེ་གིས་སྦེ་ང་བཅས་ཀྱིས་ལམ་སྟོན་ཁ་བཀབ་སྟེ་ལག་ལེན་འཐབ་སྦེ་འོང་པ་ཅིན་ང་བཅས་ཀྱིས་ཏེ་ཆ་རོགས་མ་དགོ་པར་སྦེ་ཏེ་ནང་ན་ལྷོད་ཚུགསཔ་ཞུ་ནི་ལགས། ད་ཧེ་མ་འབད་བ་ཅིན་ང་རོ་ཡལ་བོ་ཊ་ནི་ཀལ་གཱར་ཌེན་ཟེར་མི་མིང་རྐྱངམ་ཅིག་ཡོད་ལགས། ཏེ་ཨ་ནཱ་ལུ་སྦེ་ང་བཅས་ཀྱིས་ཨ་ནི་བཟུམ་ཅིག་གཞི་བཙུགས་འབད་ཨ་ནི་བཟུམ་ཅིག་བཟོ་རོགས་རྒྱབ་སྐྱོར་གནང་མི་ཨིན་ན་འབདཝ་ད་ལུ་ཏེ་ཆ་རོགས་འདི་ཚུ་འདི་ང་འདི་ཕྲང་ཞུ་ཡི་ལགས། ཏེ་བདུན་ཕྲག་གཅིག་ནང་ལུ་ཏེ་སྐབས་སེ་ཊར་ཌེ་སན་ཌེ་ཨ་ནི་འོང་ཚུགས་པ་ཅིན་འདི་ཚར་གཉིས་དེ་རེ་འོང་དོ་ལགས། འོང་མ་ཚུགས་ཏེ་འབད་རུང་བདུན་ཕྲག་གཉིས་དེམ་ཅིག་ཡར་འདི་ཚར་གཅིག་མ་པ་ལས་ནཱ་ཕར་ཚུར་འོང་ཨ་ནི་ཡར་མར་བཤལ་ཨ་ནི་ཅིག་འབད་འབདཝ་ད་ལུ་སེམས་ཁར་སྤྲོ་བ་མ་འདྲཝ་ཅིག་ར་འགྱོ་ནི་འདི་གིས་འདི་ནང་དུ་འགྱོ་ལས་མི་འདྲ་མིན་སྣ་ཚོགས་མཇལ་ནི་འདུག་ལགས། ནཱ་ཕར་ཚུར་ཨ་ནི་ཅིག་འབད་ཏེ་ང་གིས་ཡང་སླབ་ཨིན་ལགས། གཞན་མི་ཆ་རོགས་ཚུ་ལུ་ཡང་ང་བཅས་ཡར་ད་བོ་ཊ་ནི་ཀལ་གཱར་ཌེན་ནང་ལུ་འགྱོ་བ་ཅིན་ཨ་ནི་སྦེ་ད་སྟབས་བདེ་ཏོག་ཏོ་ཨ་ནི་སྦེ་འདུག། ཁྱེད་ར་ནང་འཁོད་ནང་ར་ཏེ་ག་ཏེ་ཡང་འགྱོ་མ་ཚུགས། ཨོམ་ནི་ཨ་ཙི་ཅིག་ཨ་ནི་ཅིག་འབད་འབདཝ་ད་ལུ་ཕར་ལས་ཕར་བྱོན་ག་དེ་འབད་རུང་ད་ཏེ་སྟབས་བདེ་ཏོག་ཏོ་འདུག་ཟེར་ཞུ་ཡི་ལགས། ཧེ་མ་འབད་བ་ཅིན་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་འགྱོ་ནི་སླབ་རུང་རང་འགྱོ་དགོ་མནོ་རུང་ལྷོད་མ་ཚུགས་པར་ཨ་ནི་བཟུམ་ལམ་ལེགས་ཤོམ་མེད། དེ་ལས་ནཱ་བོ་ཊ་ནི་ཀལ་གཱར་ཌེན་འདི་ཧེ་མ་ལས་ར་སྡོད་པ། དེ་འབདཝ་ད་ང་བཅས་དབང་པོ་སྐྱོན་ཅན་འདི་ཚུ་གིས་མངམ་གིས་ར་ལྷོད་མ་ཚུགས། འགྱོ་ནི་སླབ་པ་ཅིན་ཊེག་ཊར་འདི་ཚུ་ལེགས་ཤོམ་མེད། ནཱ་འགྱོ་ནི་སླབ་པ་མི་གི་དབང་པོ་ནང་ཐོ་ཕོག་མི་འདི་ཚུ་གི་དེ་ལས་ཊེག་ཊར་འདི་ཚུ་ལེགས་ཤོམ་མེད། ཆ་རོགས་དགོ། དེ་ལས་ཝིལ་ཅེར་ཡུ་ཟར་འདི་ཚུ་ནང་ཏེ་ཆ་རོགས་ཁོང་འདི་ཚུ་ང་ཕུལ་ནི་གི་དགོ། དེ་ལས་ལམ་ཡང་ལེགས་ཤོམ་མ་བདེ་བར་དེ་ལས་ང་བཅས་མི་ཤན་ཕིན་སྡེ་ཚན་གྱིས་སྦེ་ག་ཅི་ལོ་ཡི་གུ་ཚུ་ཤན་ཕིན་སྡེ་ཚན་གྱིས་ང་བཅས་ཤན་ཕིན་སྡེ་ཚན་འདི་ཚུ་ཁ་རུ་ཨ་ནི་བཟོ་སྦེ་ས་ཆ་ཆ་རོགས་འདི་ཚུ་གིས་སླབ་སྟེ་འབད་ང་བཅས་བོ་ཊ་ནི་ཀལ་གཱར་ཌེན་ནང་ཧེ་མ་ང་བཅས་འོངམ་ད་ལུ་ལམ་འདི་ཚུ་ལེགས་ཤོམ་མེད། པིག་ནིག་ནང་ས་ཆ་འོངམ་ད་ལམ་འདི་ཚུ་ལེགས་ཤོམ་མེད། ང་བཅས་ཀྱིས་རྒྱབ་སྐྱོར་ཐོབ་པ་ཅིན་ཨ་ནི་བོ་ཊ་ནི་ཀལ་གཱར་ཌེན་བཟོ་གེ་ཟེར་སྨོ། བོ་ཊ་ནི་ཀལ་གཱར་ཌེན་གྱི་ལམ་འདི་ཚུ་གི་དོན་ལས་རྒྱབ་སྐྱོར་འདི་ཚུ་ཟེར་རྒྱབ་སྐྱོར་འདི་མངམ་ར་ཌི་པི་ཨོ་དེ་ལས་UNDP་འདི་ཚུ་གི་རྒྱབ་སྐྱོར་ལས་སྦེ་ལམ་འདི་ཚུ་ལེགས་ཤོམ་སྦེ་བཟོ། དེ་ལས་ཧེ་མ་འབད་བ་ཅིན་ཨ་ནཱ་འོངམ་ད་ལུ་ཨེན་ཊི་ཕི་བཟུམ་སྦེ་དབང་པོ་སྐྱོན་ཅན་ཨིན་རུང་ག་མི་སོ་སོ་ཨིན་རུང་ཨེན་ཊི་ཕི་སྤྲོད་དགོ་པས། ད་འབདན་ཏེ་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་ཨེན་ཊི་ཕི་སྤྲོད་མི་དགོ་ལགས། ད་རེས་དབང་པོ་སྐྱོན་ཅན་གྱི་ལཱ་གཡོག་འབད་དགོ་པ་ཅིན་འབྲུག་པའི་གཙུག་སྡེ་ཚུ་ནང་ཞི་དོན་ཐོན་མཁན་ཚུ་གཙུག་སྡེ་མིན་འདུག་ཟེར་ཨིནམ་ད་གནས་སྟངས་འདི་དེ་སྦེ་ར་བཞག་པ་ཅིན་དཀའ་ངལ་སེལ་ནི་མེན་པར་ལཱ་ཁག་ཅིག་ལུ་འགྱུར་ནི་ཨིན་མས། ཨིན་རུང་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ཤེས་བཏོན་དགོཔ་ཨིནམ་ད་གཞུང་གིས་འབད་རུང་དབང་པོ་སྐྱོན་ཅན་ཚུ་ལུ་འབྲུག་ལུ་ལཱ་འབད་དགོ་པ་ཅིན་ལཱ་གི་ས་ཁོངས་ནང་མཐུན་རྐྱེན་ཚུ་བཙུགས་བྱིན་དགོཔ་འདུག་ཟེར་ཨིན་མས། ཏེ་ད་རེས་གསར་སྦས་ཐང་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་བཟོ་མི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་འབྲུག་རྒྱལ་ཁབ་མཐའ་ཡས་མེད་པ་ང་གིས་ཨ་ནི་བཟུམ་ཅིག་ད་ལྟོ་ཕེ་སི་ལི་ཊི་ཟེར་སླབ་མས་ལགས། རྫོང་ཁ་ལས་འབད་བ་ཅིན་ཨིང་སྐད་ལས་འབད་བ་ཅིན་ལགས་ཌི་སེ་བཱལ་ཕེ་རེནཌ་ལི་ཨ་ནི་འདི་ག་ཏེ་ཡང་ཨ་ནི་པཱརཀ་ལེ་ཤ་ཅིག་ར་འདུག་ལགས། གཱར་ཌེན་དང་ཨ་ནི་ག་ཏེ་འདུག་ཨ་ནི་བཟུམ་ཅིག་ག་ཏེ་མ་མཐོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ཏེ་ང་བཅས་སྡེ་ཚན་གྱིས་སྦེ་ཨ་ནི་བཟུམ་ཅིག་བཟོ་སྟེ་ཡར་རྒྱབ་སྐྱོར་གནང་མི་གིས་གནང་ཨ་ནི་སྦེ་འབདཝ་ད་ལུ་ང་བཅས་གནམ་མེད་ས་མེད་ཚོར་བ་འདི་སེམས་ཀྱི་གཏིང་ལས་ར་དགའ་སྟེ་འོང་མས། རོགས་ཀྱིས་ང་བཅས་ཨ་ནི་གཞན་ཁ་ལས་ཕར་ནེ་ཅར་ནང་ལས་ཕར་ཨ་ནི་ག་ཅི་ལོ་ད་བྲག་གི་སྐད་ལོ་ཆུ་གི་སྐད་ལོ་ཤིང་གི་སྐད་ལོ་འདྲ་མིན་སྣ་ཚོགས་ང་བཅས་ཀྱིས་དངོས་སུ་སྦེ་མིག་གིས་མ་མཐོང་སྟེ་འབད་རུང་ལགས། ཏེ་ང་བཅས་ནཱ་ཨ་ནི་བོ་ཊ་ནི་ཀལ་གཱར་ཌེན་ནང་ལུ་རང་མགོ་རང་འདྲོངས་སྦེ་འོང་། ཏེ་ཨ་ནི་བཟུམ་ཅིག་ཡོད་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཨ་ནི་ཉམས་མྱོང་འདི་ཚུ་ཚོར་བ་གཞན་དང་མ་འདྲཝ་ཨ་ཙི་དགའ་ཧིང་ར་ཨ་ཙི་མ་འདྲཝ་ཅིག་སྦེ་ར་འོང་མས་ལགས། སེམས་ཀྱི་གཏིང་ལས་ར་སྤྲོ་བ་ར་མ་འདྲཝ་ཅིག་སྦེ་ར་འོང་བྱུང་མས་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཆ་རོགས་འདི་ཚུ་ཡང་ཤེས་པ་འོང་ལགས། ཁྲིད་ཀྱི་སྐབས་བསམ་ག་ཅི་ས་ཊར་ཌེ་སན་ཌེ་ང་བཅས་གེ་ད་རིང་འདི་ཚུ་གེ་ད་རིང་ག་ཅི་གུ་ཅི་སྦེ་ད་འབད་ན་དབང་པོ་ནང་ཐོ་ཕོག་མི་འདི་ལམ་གྱི་ཨ་ནི་ར་བལྟ་དགོ་པས་པ། ང་བཅས་ཀྱིས་ཐོན་ན་ཧེ་མ་འབད་བ་ཅིན་བོ་ཊ་ནི་ཀལ་གཱར་ཌེན་ལེགས་ཤོམ་མ་བདེ་ལགས། ད་ང་ཧེ་མ་ཧེ་མ་སླབ་རུང་2015དེམ་ཅིག་ཁར་ང་ཕརསཊ་ཊའིམ་འོངམ་ད་འདི་ཧ་ག་ཧོ་ག་མམ་དེ་པ་དེ་འབདཝ་ད་ང་གིས་ཨེམ་ཅིག་ནང་འདི་ངེའི་ཆ་རོགས་འདི་ཚུ་འོང་མ་ཚུགས་ལགས། ང་གིས་དབང་པོ་ནང་ཐོ་ཕོག་མི་ཆ་རོགས་ཅིག་ཡོད་པ་རྡོ་རྗེ་དབང་། ཏེ་ང་དང་མོ་ཨིན་པ། དེ་འབདཝ་ད་མོ་གིས་ཨ་ནཱ་ལམ་ཁ་ལས་འགྱོ་ནི་གི་ལཱ་ཁག་བཏང་ཡི་ལགས། འདམ་འདི་ཚུ་གིས་འདམ་འདི་ཚུ་མོ་གིས་ག་ཅི་མོ་གིས་ཨེསི་ཊིཀ་ཡོད་པ་ཨ་ནི་ཡུསི་འབད་རུང་ཡང་འདམ་འདི་ཚུ་དེ་ལས་སྐམ་ནང་ལས་ང་བཅས་མོ་འབག་སྦེ་འགྱོ་དགོ་ཐོན། ད་འབདན་འདི་མོ་ཁ་ཙ་ཁ་ཉིནམ་ཚར་ཅིག་ད་ང་བཅས་ཀྱིས་ཨ་ནི་ལམ་འདི་ཚུ་བཟོ་ཚར་སྦེ་ང་བཅས་འོང་ཡི་པ། ཨ་ནི་ག་འདི་མོ་ར་གིས་མོ་ར་འགྱོ་ཚུགས་པའི་སེམས་དགའཝ་མས་ལགས། ཆ་རོགས་འདི་ཚུ་གིས་ཡང་འབད་ཚུགས་པའི་ལེགས་ཤོམ་འགྱོ་ནུག་ཟེར་ཨ་ནི་བཟུམ་སླབ་སྟེ་ལགས། ཁོང་དབང་པོ་སྐྱོན་ཅན་ཚུ་གི་གཞན་ཕན་སྡེ་ཚན་ཟེར་མི་ཅིག་བཟོ་སྟེ་ཡོདཔ་ད་ད་རེས་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་མཐུན་རྐྱེན་བཙུགས་ནིའི་དོན་ལས་ཞུ་བ་ཕུལ་བཞིན་དུ་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ཁ་ཐུག་ལས་འབད་རུང་དབང་པོ་སྐྱོན་ཅན་ཚུ་གི་དོན་ལས་དེ་བཟུམ་སྦེ་མཐུན་རྐྱེན་ཚུ་བཙུགས་ཏེ་ཞབས་ཏོག་བྱིན་ནི་འདི་ཁག་ཆེཝ་ཅིག་ཨིནམ་གཟིགས་ཏེ་སྐྱེད་ཚལ་ལྡུམ་ར་ནང་ལུ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་ལམ་ཚུ་བཟོ་ནི་འགོ་བཙུགས་ཏེ་ད་རེས་བཟོ་ཚར་ཏེ་ཡོདཔ་ཨིན། ཏེ་ཁོང་དབང་པོ་སྐྱོན་ཅན་ཚུ་སྐྱེད་ཚལ་ལྡུམ་ར་ནང་ལྷོདཔ་ཅིག་ར་ལྡུམ་རའི་ས་ཁྲ་ཚུ་མིག་ཏོ་མ་མཐོང་མི་ཚུ་གིས་བྲེལ་གྱི་ཡི་གུ་ཐོག་ལས་ཤེས་ཚུགས་དོ་ཡོདཔ་ཨིནམ་ད་ཆབ་གསང་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ད་དང་པ་ར་ང་བཅས་ར་NBC་སྨོ་ལགས། National Biodiversity Centre གི་Vision་2030ཟེར་ཅིག་ཡོད་པ་ལགས། ང་བཅས་ར་ཌོ་ཀུ་མེནཊ་ཅིག། སོ་ཨ་ནཱ་ཡང་ང་བཅས་བོ་ཊ་ནི་ཀལ་གཱར་ཌེན་འདི་ད་accessible to all་ཟེར་ལགས། དབང་པོ་སྐྱོན་ཅན་ཡོད་མི་ག་ར་ལུ་ཨ་ནི་ཁོང་འདི་ཚུ་ཡང་འོང་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་གི་རེ་བ་ཅིག་འདི་ཧེ་མ་ལས་འདི་ལགས། ཨ་ནི་བཟུམ་བི་ཞཱན་ཅིག་འདི་ལགས། ཏེ་ད་ཨ་ནཱ་ལས་གནམ་ལོ་2021ནང་ཨིན་པས་ལགས། སོ་ཨ་ནཱ་ལུ་ང་བཅས་གཞན་ཕན་གུ་རུབ་ཀྱིས་ང་བཅས་ལུ་ཅིག་འོང་སྟེ་ལགས། ཨ་ནི་བཟུམ་པོརོ་པོ་ཟཱལ་ཅིག། སོ་ཁོང་གིས་ཨ་ནཱ་ལུ་ག་ཅི་འདུག་ཟེར་བ་ཅིན་ད་ཁོང་people with disability་ཟེར་སྨོ་ལགས། དབང་པོ་སྐྱོན་ཅན་གྱི་མི་ཚུ་འབད་ནི་དེ་གིས་སོ་ཁོང་གིས་ནཱ་ལུ་བོ་ཊ་ནི་ཀལ་གཱར་ཌེན་ནང་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ཁོང་ར་གིས་UNDP SGP པོརོ་གརམ་ནང་ལས་པོརོ་ཇེཀཊ་ཅིག་ཐོབ་ནུག་པ་ལགས། སོ་ཨ་ནི་པོརོ་ཇེཀཊ་གི་ཐུ་རུ་སྦེ་ང་བཅས་ནཱ་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ང་བཅས་གཅིག་ཁར་སྡོད་སྦེ་དེ་ལས་ཌིསི་ཀཱས་འབད་ཡི་ལགས་ཨ་ནཱ་ལས། སོ་ཨ་ནཱ་ལས་ཌིསི་ཀཱས་འབད་སྦེ་ད་འཆར་གཞི་ག་དེ་སྦེ་བརྩམས་ཅི་ཟེར་བ་ཅིན་ད་མེན་ར་ཅིག་འདི་ང་བཅས་ཨ་ནི་ཀོ་རོ་ན་བཱའི་རཱསི་ཐོན་མི་ཊའིམ་ནང་ཨིན་ལགས། སོ་ཨ་ནཱ་འདི་མི་ག་ར་ཁྱིམ་ནང་བསྡམས་ཏེ་ཨ་ནི་འབདཝ་ད་ལུ་ག་དེམ་ཅིག་ཧིང་ཚུ་ཁག་ཁ་སྦེ་སྡོདཔ་ཨིན་ན་ག་ར་གིས་ཤེས་པས་སྨོ་ལགས། སོ་ཨ་ནི་འབདཝ་ད་ལུ་ཁོང་གི་རེ་བ་འདི་ཡང་ད་ཁོང་དབང་པོ་སྐྱོན་ཅན་འབད་ནི་འདི་གིས་ཚལ་མ་ནང་ག་ཏེ་གུ་ཏེ་འགྱོཝ་ད་ལུ་ལམ་འདི་ཚུ་བདེ་ཏོག་ཏོ་མེད། ཨ་ནི་བཟུམ་འབདཝ་ད་ལུ་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་བོ་ཊ་ནི་ཀལ་གཱར་ཌེན་འདི་འབད་བ་ཅིན་ད་ཨ་ཙི་ཅིག་ནེ་ཅུ་རལ་སྦེ་ལགས། ཧེ་མ་ལས་ར་ཤིང་དང་མེ་ཏོག་འདི་ཚུ་ག་ར་ཚང་། ཏེ་ཁོང་སྟབས་བདེ་ཏོག་ཏོ་སྦེ་འོང་ཚུགསཔ་ཅིག་ཡོད་པ་ཅིན་ཟེར་ལགས། སོ་ཨ་ནི་གི་ནང་ལས་འཕྲོ་མཐུད་སྦེ་ང་བཅས་ཀྱིས་འཆར་གཞི་བརྩམས་ཅི་ལགས། ཨ་ནི་བཟོ་ནི་གི། སོ་འགོ་དང་པ་ར་ག་ཅི་བཟོ་ཡི་ཟེར་བ་ཅིན་ང་བཅས་ཀྱིས་ལམ་འདི་དགོ་པས་པ་ལགས། སོ་མི་ག་ར་འབད་རུང་ལམ་བདེ་ཏོག་ཏོ་མེད་པ་ཅིན་ལམ་འགྱོ་མི་ཚུགས་པས་ཟེར་སླབ་སྦེ། ཏེ་ང་བཅས་ཀྱིས་ཕུཊ་པཱཐ་ཟེར་ལགས། ལམ་འདི་བཟོ་ནི་གི་འགོ་བཙུགས་ཡི་ལགས། སོ་ཨ་ནི་འདི་འབད་བ་ཅིན་ད་ ང་བཅས་རྐང་ཁྲི་འཁོར་ལོ་ཅནམ་ཟེར་སླབ་མས་སྨོ་ལགས། ཨ་ནི་འདི་ཡང་ཝིལ་ཅེར་ཡུ་ཟར་འདི་ཚུ་ལུ་ཨེག་སེ་སི་བཱལ་ཡོདཔ་སྦེ་དེ་ལས་མིག་གིས་མ་མཐོང་མི་འདི་ཚུ་གིས་ཨ་ནི་ལགཔ་གིས་བཤེད་སྦེ་རེ་ལིང་ཟེར་སླབ་མས་ལགས། ཨ་ནི་རེ་ལིང་གུ་ལས་ལགཔ་བཤེད་སྦེ་འགྱོ་ཚུགསཔ་སྦེ་ལགས། སོ་ཨ་ནི་ཚུ་ག་ར་བཟོ་ཚུགསཔ་སྦེ་ང་བཅས་ཀྱིས་ཨ་ནི་འདི་བཟོ་ཡི་ལགས་ཅིག། ད་མ་པ་ཨ་ནི་ལགས་ཅིག་འདི་ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཆུང་ཀུ་སྦེ་འགོ་བཙུགས་ཡི་ལགས། ལམ་ཆུང་ཀུ་ཅིག་བཟོ་ཡི་སྨོ་ལགས། དེ་ལས་ཨ་ནཱ་ལས་ད་རུང་ང་བཅས་ར་གི་མ་དངུལ་རྒྱབ་སྐྱོར་འཚོལ་ཏེ་ལགས་ཡུ་རོ་པི་ཡན་ཡུ་ནི་ཡན་དང་དེ་ལས་ཨོསི་ཊ੍ރེ་ལི་ཡན་བོ་ལན་ཊི་ཡརསི་པོ་རོ་གརམ་ནང་ལས་རྒྱབ་སྐྱོར་ཆུང་ཀུ་སྦེ་བསྡོམས་སྦེ་འཚོལ་ཡི་ལགས། ང་བཅས་ཀྱིས་རུབ་སྦེ་དེ་ལས་UNDP SGP འདི་ཧེ་མ་ལས་ར་འདི་ང་བཅས་ལུ་རྒྱབ་སྐྱོར་འབད་མི་སྦེ་ཏེ་ང་བཅས་ཨ་ནཱ་ལས་བསྡོམས་སྦེ་འཚོལ། དེ་ལས་ང་བཅས་ཀྱིས་ཨ་ནི་ཅིག་ཡང་བཟོ་ཡི་ལགས། ད་ང་བཅས་ར་བྲེལ་ཟེར་སླབ་མས་སྨོ་ལགས། མིག་གིས་མ་མཐོང་མི་ཚུ་གི་དོན་ལུ་སོ་དེཊ་ང་བཅས་གཱར་ཌེན་ནང་འོངམ་ད་ལུ་ད་ཤིང་འབད་བ་ཅིན་གཱར་ཌེན་ད་བེམ་བོ་གི་གཱར་ཌེན་འབད་བ་ཅིན་བེམ་བོ་གཱར་ཌེན་གྱི་སྐོར་ལས་ག་ཅི་ར་ཡོད་ག་ཨ་ནི་ཁོང་གིས་ལགཔ་གིས་ཨ་ནི་སྦེ་ནུམ་བལྟཝ་ད་ལུ་ཧ་གོ་ཚུགསཔ་སྦེ་ཨ་ནི་བཟུམ་སྦེ་སའིན་བོཌ་འདི་ཚུ་བཙུགས་ཡི་ལགས། དེ་ལས་ཅིག་འདི་ད་རུང་ང་བཅས་ཀྱིས་ད་དབང་པོ་སྐྱོན་ཅན་གྱི་མི་ཚུ་འོངམ་ད་ལུ་ཆབ་གསང་ཅིག་ཡང་ཁག་ཆེ་བས་ཟེར་ལགས། སོ་ང་བཅས་ཀྱིས་ཕར་སྒོ་ལས་འཛུལཝ་ཅིག་ར་དེ་ལས་ཨ་ནཱ་ཡང་མ་དངུལ་རྒྱབ་སྐྱོར་ཅིག་འཚོལ་སྦེ་ལགས། སོ་ང་བཅས་ཀྱིས་ཕར་ལུ་ཆབ་གསང་ཡང་ཨ་ནི་ཁོང་ཚུ་ལུ་སྟབས་བདེ་ཏོག་ཏོ་སྦེ་ལགས། སོ་དབང་པོ་སྐྱོན་ཅན་མི་ཚུ་གིས་ཡང་ལག་ལེན་འཐབ་བཏུབ་སྦེ་ཡོད་མི་གི་ཆབ་གསང་ཅིག་ཡང་བཟོ་ཡི་ལགས། སོ་ཨ་ནི་བཟུམ་སྦེ་ད་ལྟོ་ཆུང་ཀུ་ཆུང་ཀུ་སྦེ་བཟོ་སྟེ་ར་ད་ང་བཅས་ཀྱི་འཆར་གཞི་འབད་བ་ཅིན་ད་ཆུང་ཀུ་ལས་འགོ་བཙུགས་དགོ་པས་པ་ལགས། འགོ་དང་པ་ར་ཆུང་ཀུ་ཅིག་ལས་འགོ་བཙུགས་སྦེ་དེ་ལས་ད་དེ་ཅིག་དེ་ཅིག་ར་ཨ་ཙི་མངམ་སྦེ་བཟོ་ནི་གི་ལགས། ད་ཤུལ་མ་ལས་ང་བཅས་ཀྱིས་མ་དངུལ་རྒྱབ་སྐྱོར་རེ་ཐོབ་ཨ་ནི་བཟུམ་འབད་བ་ཅིན་འདི་ད་བོ་ཊ་ནི་ཀལ་གཱར་ཌེན་ག་ར་ལགས། ད་ལྟོ་འདི་ཆུང་ཀུ་ནཱ་ནཱ་ཚུན་ཚོད་ཙམ་ཅིག་ཡོད་པ་ལགས། ཨ་ནི་ལམ་བདེ་ཏོག་ཏོ་སྦེ། སོ་ད་མ་དངུལ་རྒྱབ་སྐྱོར་ཐོབ་པ་ཅིན་འདི་ནཱ་ལས་ཕར་ད་ཡོད་ལགས། སོ་ནཱ་ལས་ཕར་ད་འགྱོཝ་ད་མངམ་སྦེ་ར་ཡོད་ལགས། ས་གོ་འདི་སྦོམ་སྦེ་ར་ཡོད། སོ་དེ་ལས་ནཱ་ལས་ཡར་ཨིན་ཊར་པི་རི་ཊེ་ཤཱན་སེན་ཊར་ནང་འགྱོ་རུང་ལམ་ད་ལྟོ་འདི་སི་ཊེཔསི་སྦེ་སྦེ་ཨ་ནི་རྐང་ཁྲི་འཁོར་ལོ་ཅནམ་དང་ཨ་ནི་ཚུ་ལུ་སྟབས་མི་བདེ་བས་ལགས། སོ་མ་དངུལ་རྒྱབ་སྐྱོར་ཡོད་པ་ཅིན་འདི་ད་ནཱ་ལས་ཡར་ད་ཡང་ག་ར་ཨ་ནི་བཟོ་ནི་གི་འཆར་གཞི་ཅིག་འདི་ཡོད་ལགས། འབྲུག་ལུ་འབད་བ་ཅིན་དབང་པོ་སྐྱོན་ཅན་ཚུ་གི་གྲས་ལས་མིག་ཏོ་མ་མཐོང་མི་དང་རྣམ་ཅོ་མ་གོ་མི་སྐྱོན་འདི་མཐོ་ཤོས་ཡོདཔ་ལས་ཁོང་ཡང་མི་གྲལ་ཁར་ཚུད་ནིའི་འཆར་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཁོང་ལུ་གོ་སྐབས་བྱིན་པ་ཅིན་ག་ར་ལུ་ལྕོགས་གྲུབ་ཡོད་ཟེར་བཤད་པའི་ཁར་དཀའ་ངལ་འདི་རྒྱལ་སྤྱིའི་དཀའ་ངལ་སྦེ་ངོས་འཛིན་འབད་དེ་བཞག་ནི་མེན་པར་གཅིག་གིས་གཅིག་ལུ་གྲོགས་རམ་འབད་དེ་ཁོང་ཚུ་གི་དོན་ལས་ཞུ་དོན་འཐེན་མཁན་ཚུ་བཙུགས་གནང་དགོཔ་འདུག་ཟེར་ཨིན་མས། ད་ད་ལྟོ་གི་ཚུན་ཚོད་ཧེ་མ་ཨ་ནི་འཆར་གཞི་དང་ཨ་ནི་ཧེ་མ་ལས་གྲུབ་ཚར་མི་འདི་ཚུ་ད་what happen, happen is happen ར་ཨིན་མས་པ་ལགས། ཧེ་མ་བཟོ་ཚར་མི་འདི་བཟོ་ཚརཝ་སྦེ་ར་ཨིན་མས། ད་ལས་ཡར་ད་འབད་འབད་བ་ཅིན་འདི་ད་ལྟོ་ཧེ་མ་གི་ཨ་ནི་འདི་ད་ག་ཅི་ལོ་ད་ཕེ་སི་ལི་ཊི་དང་ཨ་ནི་ལྟར་དུ་འབད་བ་ཅིན་འདི་ད་སྟབས་མ་བདེཝ་འདི་ཏེ་བརྒྱ་ཆ་ལས་བརྒྱ་སྦེ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཟེརཝ་ད་ལུ་ད་ལྟ་བའི་མིག་གི་དབང་པོ་ལུ་ཐོ་ཕོག་མི་དེ་ལས་ཞབས་ལུ་ཨ་ནི་ཐོ་ཕོག་མི་མངམ་ར་ཨ་ནི་ལུ་པོརོབ་ལེམ་ཐོན་མས་པ་ལགས། ག་ཅི་སྦེ་ཟེར་བ་ཅིན་ལ་ལུ་ཅིག་ནང་ལུ་ཨ་ནི་ང་བཅས་ཕུཊ་པཱཐ་ནང་ལས་ཕར་ལེགས་ཤོམ་སྦེ་འགྱོ་སྡོདཔ་ད་ར་ཨ་ནི་མི་ཊར་བོགསི་ཅིག་ལམ་ཁ་ལས་ཕར་འོང་མས་ལགས། ལ་ལུ་ཅིག་པོལ་ནང་ལས་ཕར་འོང་མས་ལགས། ང་བཅས་ཨ་ཙི་རེ་ད་ཕྲང་ཞུ་ད་མིག་ཏོ་མཐོང་མི་འབད་བ་ཅིན་འདི་བཏུབ་པས། རོགས་མ་པ་ལས་མ་མཐོང་མི་འབད་རུང་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་རོགས་མཐོང་མི་ཅིག་འཁྱིད་སྦེ་ཤར་ར་འགྱོ་འོང་མས་ལགས། ཨ་ནཱ་ཌེན་ཅིག་འདུག་ཨ་ནཱ་པོལ་ཅིག་འདུག་ཟེར། ཏེ་ང་བཅས་ཨ་ཙི་རེ་མཐོང་མི་འདི་ཡར་མཐོང་མི་གྲལ་ཁར་ཡང་མེན་མ་མཐོང་མི་གྲལ་ཁར་མེན་འབདཝ་ད་འདི་ནང་ལུ་ཅེ་ལེན་ཇེསི་མ་འདྲཝ་ཅིག་ར་འདུག་ལགས། ག་ཅི་སྦེ་ཟེར་བ་ཅིན་མཐོང་མི་ཟེར་འགྱོ་རོགས་ཀྱི་རྟིང་བདའ་སྟེ་འགྱོ་སོངམ་རོགས་ཀྱིས་ག་ནི་ཡང་མ་སླབ་ཧོ་ཀ་ཅིག་ནང་ལས་ཕར་གཟིགས་ཡར་སོང་མས་ལགས། ཐད་རི་ག་བ་ར་ཏེ་ལམ་ལེགས་ཤོམ་ཅིག་མེད་པས། ཐད་རི་ག་བ་ར་རོགས་ཅིག་ཅིག་ཨ་ནི་རོགས་ཅིག་གུ་ལས་ཕར་རྐངམ་བཏབ་འགྱོ་འོང་མས་ལགས། ཏེ་ཕུཊ་པཱཐ་འདི་ཚུ་འབད་དེ་འབད་རུང་ཏེ་ཐད་རི་ག་བ་ར་ཨ་ནཱ་ཨིས་ཊེཔ་ཅིག་འདུག་ས་ཨིས་ཊེཔ་བཟོ་སོངམ་འོང་མས་ལགས། ཀ་ལར་ཡང་འདྲ་མིན་སྣ་ཚོགས་སྦེ་འོང་མས་ལགས། ཨ་ནི་ཅིག་འབདཝ་ད་ཉིནམ་ཤར་འབདཝ་ད་ལུ་ཏེ་ཚོས་གཞི་ཡང་ང་བཅས་ཀྱིས་ཨེ་ཝ་ཅིག་ལེགས་ཤོམ་རྐྱབ་མ་ཚུགས། ད་ཨིས་ཊེཔ་ཨིན་ན་ཕུཊ་པཱཐ་ཨིན་ན་ལེགས་ཤོམ་ཅིག་ཨ་ནི་འགྱོ་མ་ཚུགས་པས། འབདཝ་ད་ལུ་ཨ་ཙི་སྟབས་མ་བདེཝ་འདི་ར་འདུག་ལགས། ཨ་ནི་འབད་འབད་ནི་ད་གཞུང་གིས་ད་འཆར་གཞི་ག་ཅི་ར་མཛད་དེ་འབད་རུང་ཨ་ནི་ཅིག་འབད་འབདཝ་ད་ལུ་མ་འོངས་པའི་དོན་ལུ་དབང་པོ་སྐྱོན་ཅན་ག་ར་གི་མཐའ་དོན་ལུ་ཨ་ནི་ཨ་ཙི་ཕུཊ་པཱཐ་འདི་ཚུ་འབད་རུང་ཨ་ཙི་ཌི་སེ་བཱལ་ཕེ་རེནཌ་ལི་ཅིག་ཡོདཔ་ད་ཅིག་འབད་བ་ཅིན་ག་དེ་སྦེ་ག་དེ་ཅིག་དཀའ་ངལ་ཆེ་ནི་མས་ཟེར་ཞུ་ནི་ལགས། ཐིམ་ཕུག་ནང་ཏེ་མངམ་ར་ད་ལྟོ་ལམ་ལེགས་ཤོམ་ཡོད་ལགས། ཨ་ནི་ལམ་ཁ་ལས་འགྱོ་གེ་ད་འབདན་ལམ་ལེགས་ཤོམ་ཡོད་མས་ལགས། ནངས་པ་འགྱོཝ་ད་ཧ་ཧོ་ཀ་འདི་ཚུ་མངམ་སྡོད་མས་ལགས། ཨ་ནི་ཌེན་འདི་ཚུ་ནང་ལས་འགྱོ་བ་ཅིན་ཌེན་ནི་མ་ལེགས་ཤོམ་སྡོད་མི་ཌེན་ཡང་སྨོ། ཌེན་ཁ་ཕྱེ་སྦེ་ཧ་ཀ་ཧོ་ཀ་ཤར་དེ་ལས་ང་བཅས་ང་བཟུམ་འབད་བ་ཅིན་བཏུབ་པས་སའིཌ་ནང་ལས་འགྱོ་རུང་ར། དེ་འབདཝ་ད་ངེ་གི་ཆ་རོགས་དབང་པོ་ནང་ཐོ་ཕོག་མི་མིག་ཏོ་གི་དེ་ལས་ཝིལ་ཅེར་འདི་ཚུ་དེ་ལཱ་ཁག་བཏང་མས་ལགས། དེ་ མངམ་ར་ང་གིས་ཆ་རོགས་དབང་པོ་ནང་མིག་ཏོ་གི་ཨ་ནི་རྐྱེན་ཡོད་མི་དེ་ཚུ་འདི་ཨ་ནི་ལམ་ནང་ལས་འགྱོཝ་ད་ཕུཊ་པཱཐ་འདི་བཟོ་ནུག་པ། དེ་འབདཝ་ད་ཕུཊ་པཱཐ་ནང་ལས་ལམ་ལེགས་ཤོམ་ཡོད་ཟེར་སླབ་ད་ར་ནངས་པ་སླབ་ད་ལེགས་ཤོམ་མེན་པས་ལགས། ཁོང་འབོ་ད་རེས་འགྱོ་ཡི་ཨ་ནི་བཟུམ་གྱི་བློ་འདི་ཚུ་ཧ་གོ་མས་ལགས་ང་བཅས་ཀྱིས། ཏེ་ཁྲོམ་སྡེ་གི་ནང་ལུ་ཏེ་ང་བཅས་ད་ང་བཅས་ཀྱི་ཡར་ལུ་ཏེ་ང་བཅས་ཀྱི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འབྲུག་དབང་པོ་སྐྱོན་ཅན་གྱི་ཚོགས་སྡེ་ཟེར་མི་ཅིག་གཞི་བཙུགས་ཅིག་འབད་དེ་ཡོད་ལགས། ཏེ་ཁོང་གི་ཚོགས་པའི་གི་ཧོངས་ལས་ཏེ་ད་གཞུང་གི་ཏེ་ད་གཞུང་སྒེར་འདི་ཚུ་ནང་ལས་སྦེ་ཏེ་ཕར་དང་ཚུར་ཏེ་ཨ་ནི་སྦེ་ཏེ་ཁོང་གིས་ཞུ་ས་ར་འདུག་ཞུ་ནི་ལགས། ཏེ་ང་བཅས་ར་གིས་འབད་དེ་འབད་ཞུ་རུང་ང་བཅས་དང་གཅིག་ཁར་འབྲེལ་བ་འཐབ་མི་ཏེ་ང་བཅས་ར་གི་ཨ་ནི་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ཕར་དང་ཚུར་ཏེ་ད་ལས་རིམ་འདྲ་བ་མ་འདྲཝ་འདི་ཚུ་ནང་ལས་བཅའ་མར་གཏོགས་ཏེ་འབད་ཞུ་རུང་ཏེ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཁྲོམ་ལམ་བདའ་སྟེ་འགྱོ་བའི་སྐབས་སུ་ལུ་ཏེ་ད་ལམ་སྟབས་བདེཝ་མ་བདེཝ་འདི་ལེ་ཤ་ར་འདུག་ལགས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་ཕུཊ་པཱཐ་འདི་ཚུ་ལེགས་ཤོམ་ཅིག་སྦེ་ཏེ་མི་འོང་མས། ཏེ་ད་ཕུཊ་པཱཐ་བདའ་སྟེ་ད་ང་བཅས་ར་གློག་མེ་གི་ཀཝ་འདི་ཚུ་ཡང་འོང་། འབདཝ་ད་ལུ་ཨ་ནཱ་ལུ་ཉེན་ཁ་གནམ་མེད་ས་མེད་སྦོམ་སྦེ་འདུག་ལགས། དེ་ལས་ཅིག་ང་བཅས་ར་གི་ཁྲོམ་འདི་ཚུ་ཡར་རྒྱས་བཏང་བའི་གི་སྐབས་འབད་ནི་འདི་གིས་འོང་ནི་མས། ཏེ་ལ་ལུ་ཅིག་གི་ནང་ལུ་ཏེ་ཨ་རྟག་ར་འགྱོ་ས་ནང་ལུ་ད་ཨ་ནི་བཟུམ་ར་ཀ་རོ་ཀོ་ཡོད་ཟེར་མནོ་སྦེ་སྡོདཔ་ད་ར་ཡང་ཁྲོམ་འདི་གི་ཧོངས་ལས་ཡང་གདོང་སྦེ་སྦེ་ཡང་ག་ཅི་གུ་ཅི་སྦེ་སྦེ་འོང་མས་ལགས། ཏེ་ང་ར་གི་ཆ་རོགས་ཧེ་མ་ཏེ་ཡར་བོ་ཊ་ནི་ཀལ་གཱར་ཌེན་གོང་མ་ཁྲི་ལགས་ཨོ་ལོ་ཁ་ལུ་ཚར་གཅིག་ཏེ་ཁོ་ར་སེཕ་ཊི་ཊེང་ཀི་ནང་འཛུལ་འགྱོ་ནི་ར་འབད་ནུག་ལགས། ཏེ་ཨ་ཙི་ཅིག་གིས་འཛུལ་མ་ཚུགས་པས་འཛུལ་མ་འགྱོ་ཡི་ལགས། ད་ཨ་ནི་བཟུམ་སྦེ་གི་ཏེ་ད་དཀའ་ངལ་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་འདི་འདུག་ཞུ་ནི་ལགས། ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ད་གཞུང་གི་ཧོངས་ཏེ་འབད་དོ་ག་ནཱ་བུ་གིས་ག་དེ་སྦེ་མཛད་དོ་ལགས། ད་ཨ་ནི་ཏེ་ང་བཅས་ཀྱིས་ད་འབདཝ་འབད་ས་ར་ཨིན་ལགས། ད་གཞུང་གི་ཧོངས་ལས་འབད་དེ་འབད་ཞུ་རུང་དེ་སྦེ་ར་ཏེ་ང་བཅས་ད་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱི་དོན་ལུ་ཨིན་ཟེར་ད་ཨ་ནི་བཟུམ་ཅིག་འབད་དགོ་ཟེར་མི་ཅིག་ཏེ་ང་བཅས་ད་སྲིད་བྱུས་ཀྱི་ནང་ལུ་བཙུགས་ཏེ་གིས་སྦེ་ལེགས་ཤོམ་སྦེ་ད་ཨ་ནི་སྦེ་ད་གཞུང་གིས་འབད་དེ་འབད་ཞུ་རུང་རྒྱབ་སྐྱོར་གནང་། ཏེ་ཁྲོམ་སྡེ་གིས་འབད་དེ་འབད་ཞུ་རུང་རྒྱབ་སྐྱོར་གནང་སྟེ་གིས་སྦེ་རབ་རུབ་བཏང་སྟེ་སྦེ་རྒྱབ་སྐྱོར་གནང་པ་ཅིན་ཏེ་ད་ང་བཅས་ཀྱི་དོན་ལུ་འདི་བཟོ་མ་ཚུགསཔ་དང་འབད་མ་ཚུགསཔ་འདི་མ་པ་ལས་ར་མི་འོང་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་ཅི་ཞུ་དོ་བཟུམ་སྦེ་ག་ཏེ་ར་འགྱོ་དེ་འབད་ཞུ་རུང་དེ་སྦེ་བཟོ་གནང་ཟེར་ང་བཅས་ཀྱིས་དེ་སྦེ་ར་ཞུ་དོ་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་སློབ་དཔོན་ཕུརབ་འཕྲིན་ལས་ཡོད་ཟེར་ཞུ་ནི་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཏེ་གངས་ཅིག་ཁོ་ལུ་ལྕེམ་གུ་ཏེ་དེ་སྦེ་གི་གནས་སྟངས་ནང་ལུ་ཏེ་ང་བཅས་ར་རྐངམ་འདི་ཚུ་གིས་ཨ་ཙི་ཅིག་དེ་ནང་ལུ་ཏེ་སྤར་མ་ཚུགས་པར་འབད་བ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ལྟོ་རྐང་ཁྲི་ཁོ་ལུ་ལྕེམ་གུ་ཏེ་ད་ཨ་ནི་འབདཝ་ད་ལུ་ད་རིས་དེ་ནང་ཏེ་ང་བཅས་ར་བོ་ཊ་ནི་ཀལ་གཱར་ཌེན་ནང་ལུ་སྦེ་ཏེ་འོང་མི་གི་སྐབས་ལུ་ཁོང་དེ་ཚུ་གི་ཁ་ཐུག་ལུ་སྦེ་དེ་ནང་ལུ་ག་དེ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཏེ་དེ་ཚུ་ང་བཅས་ཀྱིས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ནཱ་ལུ་འབད་རུང་ད་དྲི་བ་ཟེར་ཨ་ནི་ཞུ་དགོ་པས། དང་པ་ར་ལགས། ཏེ་ད་རིས་ནཱ་ཏེ་བོ་ཊ་ནི་ཀལ་གཱར་ཌེན་ཏེ་ང་བཅས་ར་སྐྱེད་ཚལ་ལྡུམ་ར་ནང་ལུ་ཏེ་གཱར་ཌེན་ནང་ལས་ཐེངས་གཅིག་ར་ཏེ་ནཱ་འབད་བ་ཅིན་ཏེ་རྐང་ཁྲི་ཁོ་ལུ་ལྕེམ་གུ་བཞུགས་མི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་དེ་ཚུ་ཏེ་སྟབས་བདེ་ཏོག་ཏོ་སྦེ་བཟོ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མནོ་བསམ་ཅིག་ག་དེ་སྦེ་དང་ཚོར་སྣང་ཅིག་ག་དེ་སྦེ་འོང་མས་ལགས། ལགས་སོ། ད་དང་པ་ར་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གོ་སྐབས་དེ་བཟུམ་གནང་མི་འདི་ལུ། ཏེ་ད་ཨ་ནི་ད་རིས་ཨ་ནི་གཱར་ཌེན་གྱི་སྐོར་ལས་ཏེ་ང་ར་གིས་གོ་དོ་དང་པ་ཨིན་ཟེར་ཞུ་ནི་ལགས། ལགས། ཏེ་ང་གིས་ཏེ་གོ་ཡང་མ་གོ། ཏེ་ད་རིས་ཆ་རོགས་ཅིག་གིས་ནཱ་འགྱོ་གེ་ཟེར་ད་ཨ་ནི་བཟུམ་ལས་རིམ་ཅིག་ཡོད་ཟེར་ཏེ་སླབ་བཞིན་དུ་ཏེ་ད་ང་འོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་གོ་དོ་དང་པ་ད་ཨ་ནི་གཱར་ཌེན་གྱི་སྐོར་ལས་ད་ཧ་གོ་ཡི་ཟེར་ཞུ་ནི། ཏེ་ཨ་ནི་བཟུམ་ལམ་འདི་ང་གིས་ཧེ་མ་ཡོད་མེད་སྦེ་མི་ཤེས་ལགས། ཏེ་ད་རིས་ཁོ་ལུ་དྲིས་འབདཝ་ད་ལུ་ད་རིས་ཁོང་གིས་སྦེ་ཏེ་འགོ་འདྲེན་འཐབ་སྦེ་དེ་སྦེ་བཟོ་བཟོ་གི་ལོ་རྒྱུས་ཅིག་མས། ད་ཨ་ནི་འབདཝ་ད་ང་བཅས་ཝིལ་ཅེར་རྐང་ཁྲི་འཁོར་ལོ་ཅནམ་གུ་སྡོད་མི་འདི་ཚུ་ལུ་ཏེ་ཕར་གཱ་རི་ནང་ལས་རླུང་འཁོར་ནང་ལས་ཐོནམ་ཅིག་ར་ཏེ་དེ་སྦེ་ནཱ་ཚུན་ཚོད་བར་ན་ཚུན་ཚོད་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་བཟོ་གནང་ནུག། ཏེ་ད་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་ཁྲིད་ཁྲིད་མུ་ལགས་ཁྱིམ་ནང་ར་སྡོད་འབདཝ་ད་ལུ་འོངམ་ནི་མས། ཏེ་ཨ་ནི་བཟུམ་ནང་ལས་ཕར་བཤལ་ཏེ་ར་འོང་འབདཝ་ད་ལུ་ཏེ་ད་རང་ལུ་ཆ་རོགས་ཅིག་མེད་པའི་སྒང་ལས་ཏེ་ལམ་ཡང་མེད། ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ལགས། ཏེ་ཨ་ནི་བཟུམ་ལམ་ཅིག་ཡོད་འབད་བ་ཅིན་རང་གིས་ཡང་ཏེ་ད་འོང་ཚུགས་པས་ལགས། ཏེ་ག་ཅི་སྨོ་ཟེར་བ་ཅིན་གཱ་རི་ནང་སྣུམ་འཁོར་ནང་ལས་ཐོནམ་ཅིག་ཏེ་རང་གིས་སྦེ་ཨ་ནི་སྦེ་འོང་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ལེགས་ཤོམ་བྱུང་ནུག་ཟེར་ཞུ་ནི་ལགས། ད་ནཱ་ཅིག་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་གནས་སྟངས་ཅིག་ལགས། ད་ཨ་ནི་བཟུམ་མའི་གི་ཏེ་འཇིག་རྟེན་མཁོ་ཆས་འདི་ཚུ་ད་ང་བཅས་ར་ཁྲོམ་ཁ་ནང་ལས་འབད་རུང་ནཱ་བུ་གི་ཁ་ཐུག་ལས་ཏེ་དཀའ་ངལ་རེ་ག་དེ་སྦེ་བྱུང་དོ་ལགས། ད་རིས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ཁྲོམ་བཟུམ་ཅིག་ནང་ལས་འབད་བ་ཅིན་དེ་བཟུམ་མའི་གི་ས་གོ་ཏེ་ཁྲོམ་ཁ་ལས་ཕར་འགྱོ་དགོཔ་ཅིག་རེ་ཐོན་འབད་བ་ཅིན་ཏེ་གཱ་རི་ནང་ལས་ཐོནམ་ཅིག་ར་ནཱ་བུ་ཏེ་དེ་སྦེ་འགྱོ་སྟེ་ཆོག་ཆོག་སྦེ་ཡོད་ག་མེད་ག། ད་མེད་པ་ཅིན་དེ་བཟུམ་བཟོ་དགོཔ་ ཁག་ཆེན་ག་དེ་སྦེ་འདུག་ག། ཐིམ་ཕུག་ཁྲོམ་ཁ་གི་ད་དེ་སྦེ་ད་ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག་དྲག་པས་ལགས། ད་དྲག་པས་ཟེར་རུང་ད་ཆ་མཉམ་འདི་བཟོ་མ་ཚུགས་པས་སྨོ་ལགས། ད་ཨ་ཙི་ཅིག་ད་ང་བཅས་ཀྱི་ཐོག་ཁ་ལས་ཕར་ས་ཕར་ད་ཨ་ནི་བཟུམ་འགྱོ་ནི་ཡོད་དེ་ར་འབད་རུང་ཏེ་ཕར་མཐའ་མ་ལས་འབབ་ད་ལུ་ཏེ་མི་ཊར་1་དེ་ཅིག་འདུག་ལགས། ད་ཨ་ནཱ་ལུ་ཆ་རོགས་མེདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཨ་ནི་འབདཝ་ད་ཨེ་ཁུ་ཡོད་ཨ་ནཱ་ལུ། དེ་ལས་གཅིག་འདི་ང་བཅས་ཀྱི་ད་མར་ཁྲོམ་ཁ་འབད་བ་ཅིན་ད་ཚོང་ཁང་གི་སྒོ་ཁ་ལས་ཕར་འགྱོ་སྟེ་ར་འབད་རུང་ཏེ་ད་ང་བཅས་ཀྱི་རྐང་འཁོར་ལུ་འགྱོ་ད་ལྟོ་འདི་འགྱོ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཨིས་ཊེཔ་འདུག་པ་ལགས། ད་ཨ་ནི་ཨིས་ཊེཔ་ནང་ལུ་ཆ་རོགས་ཅིག་དགོ་ར་དགོ་པས་ལགས། ཏེ་ཚོང་ཁང་ནང་འབད་དེ་ར་འབད་རུང་ཡང་ཚོང་ཁང་ནང་ལས་ཏེ་ཨེ་ཁུ་ཟེར་དགོ་པས་ལགས། ད་ཨ་ནི་འབདཝ་ད་ང་བཅས་ཚོང་ཁང་ནང་ལུ་རང་གི་དགོ་མི་འདི་རང་གིས་ཉོ་མི་ཚུགས་པས་ལགས། ཏེ་ཆ་རོགས་འདི་ཚུ་བཏང་དགོ་པས། ཏེ་ཆ་རོགས་ཡོད་པ་ཅིན་ཨིན་མས། མེད་པ་ཅིན་ཏེ་རོགས་ལུ་སླབ་སྦེ་ར་བཏང་དགོ་པས་ཟེར་ཞུ་ནི། ད་ད་རིས་ཏེ་མ་པ་ནཱ་ཏེ་ལྡུམ་ར་ནང་ལུ་ཁྱོད་ར་འབད་རུང་ད་རིས་འགོ་དང་པ་ཤེས་སྦེ་འོངམ་ཨིན་མས། ཏེ་ད་ནཱ་ལས་ཕར་འབད་བ་ཅིན་ད་ད་རིས་ནཱ་འོངམ་ཅིག་ར་ཁྱོད་ར་ནཱ་འོང་ཆོག་ཆོག་ཆ་རོགས་ཡང་མེད་རུང་སྨོ་ཤིག་ལགས། ད་སྣུམ་འཁོར་ཊེག་སི་ཅིག་ནང་འོང་ནི་འབད་དེ་འབད་ཞུ་ར་རང་ཁྱོད་ར་སྤུན་ཆ་གིས་ཏེ་སྣུམ་འཁོར་ནང་བསྐྱལ་ཏེ་གིས་འབད་དེ་ཚུ་ནཱ་བསྐྱལ་ཆ་བ་ཅིན་ཁྱོད་ར་ཤེས་ཚུགས་ནི་མས། དེ་ཚུ་ག་དེ་སྦེ་འདུག་ག་དེ་སྦེ་འབད་ནི་དེ་ལགས། མནོ་བསམ་ཅིག་ད་ཐད་ཐད་ར་ནཱ་འོང་ཚུགས་པས་པ་ལགས། དེ་ལས་རང་བཞིན་གནས་སྟངས་ཀྱི་ཏེ་ནང་ན་ཡང་གཟིགས་སྨོ་ལགས། ད་སྐད་ཡང་མ་འདྲཝ་གོ་ད་ཨ་ནི་བཟུམ་སྦེ། ལགས་སོ་ལགས། ད་ད་རིས་ལས་འདི་ཧ་གོ་ཡི་ཟེར་ཞུ་ནི་ལགས། ད་ང་ར་གི་ཆ་རོགས་འདི་ཚུ་ལུ་ཡང་དེ་སྦེ་སླབ་སྦེ་ཏེ་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཤེས་པ་འོང་ནི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་ད་ལྟོ་འགོ་ཐོག་དང་པ་སྦེ་ཨིན་སྨོ་ལགས། ཏེ་ད་ནཱ་ལས་ཕར་ཡང་དོ་རུང་ལམ་ཨ་ནི་བཟུམ་སྦེ་ར་ཏེ་ཕར་ད་ཏེ་ཡུདཔ་ཅིག་ས་ཨེ་ཀར་32་དེ་ཅིག་ཡོད་པའི་གི་ལོ་རྒྱུས་མས་ལགས། ད་ཨ་ནི་འབདཝ་ད་ཨ་ནི་ལས་ཕར་ཡང་ཨ་ཙི་དོ་རུང་བཟོ་ཚུགས་པ་ཅིན་ཏེ་ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་མས་ལགས། ནཱ་ལུ་ལྷོདཔ་ད་ལུ་ཏེ་ད་ཤིང་འདི་ཚུ་ཨ་ནི་བཟུམ་བཏང་ནི་ཐོབ། ཏེ་ད་དེ་ནང་ལུ་འདྲ་མ་འདྲ་ལེ་ཤ་འདུག་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་སེམས་ར་དགའ་ཏོག་ཏོ་ཅིག། ད་ཅི་ཨ་ནི་ཞུ་དགོ་པས། ཁྱོད་ར་མ་པ་ག་དེ་སྦེ་འདི་ནང་ལུ་ད་རིས་ཁྱོད་ར་གི་རྐངམ་ད་ཨ་ནཱ་ལས་ཕར་ཏེ་མ་ད་མ་པ་ལས་སྤར་མ་བཏུབ་པའི་ཏེ་གནས་སྟངས་ཅིག་ལུ་འགྱུར་ཏེ་གི་སྦེ་འདུག། དེ་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་ཧེ་མ་འདི་ང་ར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་གནམ་ལོ་2014ནང་ལུ་ཏེ་ད་ང་ར་ལཱ་ཅིག་འབད་སྦེ་ཏེ་ཨེ་པཱལ་གྱི་ཤིང་གུ་ལས་མར་དེ་སྦེ་བུད་སྦེ་ཏེ་ད་པེ་ར་ལའིཛ་ཚུ་ཁུ་སྟེ་མར་ཨ་ནི་ད་ཕྱེད་ཀ་ཅིག་སྤར་མ་ཚུགས་པར་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། མ་པ་ལས་སྤར་མ་ཚུགས་པས་ན་ལགས། ད་ལྟོ་ག་དེ་སྦེ་ཨིན་ལགས། ད་མ་པ་ལས་ར་སྤར་མ་ཚུགས་པར་ར་ཨིན་ལགས། ལགས། ད་ཨ་ནི་ག་ཅི་ལོ་ཕྱེད་ཀ་ཅིག་གཟུགས་ཕྱེད་ཀ་ཅིག་ད་ཨ་ནི་ང་བཅས་ར་དཀྲོག་རུང་ར་ཏེ་མ་པ་ལས་ར་མ་ཤེས་པས། ཏེ་ཤི་ཤིཝ་བཟུམ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ག་དེ་སྦེ་ཏེ་ཁྱོད་ར་འདི་ནང་ལུ་ད་ག་དེ་སྦེ་ཧེ་མ་ད་ཁྱོད་ར་གི་ད་གཉེན་འདི་ཚུ་ཡང་ག་དེ་སྦེ་ཏེ་ག་དེ་ལས་ད་ལྟོ་ཏེ་ག་དེ་སྡོད་དོ་ག་ག་དེ་སྦེ་ད་འབད་དོ་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་གཉེན་འདི་ཡོད་ཟེར་ཞུ་ནི་ལགས། ལགས། མ་འབད་ཏེ་ཨ་ལུ་ཡང་གཉིས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ད་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར་ཞུ་ནི། ལགས་ལགས། ཏེ་ད་ལྟོ་ག་དེ་སྦེ་ག་ཏེ་སྡོད་དོ་ལགས། སྡོད་ནི་འདི་ནཱ་ཐིམ་ཕུག་ར་སྡོད་དོ་ལགས། ལགས་ལགས། ད་ཨ་ནི་འབདཝ་ད་ལུ་གཅིག་ཁར་འདི་མེད། ཏེ་ད་སོ་སོ་སྦེ་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར། ལགས། ད་མཇུག་ཅིག་ད་རིས་ནཱ་གི་སྐོར་ལས་ཅིག་ད་ད་རིས་ནཱ་དབང་པོ་སྐྱོན་ཅན་འདི་ཚུ་ལུ་ཐོ་ཕོག་མི་འདི་ཚུ་གི་དོན་ལས་ད་ཨ་ནི་བཟུམ་སྦེ་གི་ཏེ་ས་གོ་ཏེ་གླིང་ག་བཤལ་ཚུགས་པའི་སྦེ་བཟོ་འབདཝ་ད་ལུ་ནཱ་གི་སེམས་ཁ་ལུ་ད་དགའ་བ་དང་སྤྲོ་བ་ཚུ་ག་དེ་སྦེ་བྱུང་དོ་ག་ཨ་ནི་ཅིག་ཞུ་ལགས། ལགས་སོ་ལགས། ད་དགའ་བ་དང་སྤྲོ་བ་འདི་ད་གནམ་མེད་ས་མེད་བྱུང་ཡི་སེམས་དགའ་ཡི་ཟེར་ཞུ་ནི་ལགས། ད་རིས་ཨ་ནཱ་ལུ་ཏེ་འགོ་ཐོག་དང་པ་ང་ར་གིས་འགོ་ཐོག་དང་པ་བཤལ་འབདཝ་ད་ལུ་ཏེ་འདི་ནང་ལུ་ས་གོ་དགའ་ཏོག་ཏོ་སྦེ་ཏེ་ཤིང་འདི་དང་འདི་ཚུ་རིགས་ཧམ་པ་ལེ་ཤ་འདུག་ལོ་སྨོ། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ཏེ་ད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་འབད་རུང་ང་ར་གི་ཆ་རོགས་འདི་ཚུ་ལུ་ཡང་ཏེ་མ་ཤེས་མི་རེ་ཡོད་པ་ཅིན་ཏེ་དེ་སྦེ་གོ་བ་ཅིག་འབད་སྦེ་ཏེ་ང་ར་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། སེམས་ཡོད་ཟེར་ཞུ་ནི་ལགས། དབང་པོ་སྐྱོན་ཅན་ཚུ་གི་དོན་ལས་ད་ལྟོ་རྒྱལ་ཁབ་གོང་འཕེལ་འགྱོ་བའི་གི་ནམ་དུས་ལུ་ཁྲོམ་ཁ་ལུ་གོང་འཕེལ་གྱི་ལས་སྣ་ཚུ་བཟོ་བའི་གི་སྐབས་མཐུན་རྐྱེན་ཚུ་ཡང་བཙུགས་དགོཔ་ཁག་ཆེཝ་ཨིནམ་ལས་བརྟེན་ཐིམ་ཕུག་ཁྲོམ་དཔོན་གྱིས་སླབ་དོ་བཟུམ་འབད་བ་ཅིན་འཆར་གཞི་ནང་ག་ཡོདཔ་ཅིག་འབད་དོ་ཟེར་ཨིན་མས། ཁོ་དབང་པོ་སྐྱོན་ཅན་ཚུ་གིས་འབད་རུང་ཁོ་ར་ཚུ་གི་རེ་བ་ཟེར་རུང་ཁྲོམ་ཁ་ལུ་ལམ་འགྱོ་ཚུགསཔ་སྦེ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཨིན་མས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ས་གོ་གཙོ་བོ་འདི་རྣམ་རྒྱལ་མཆོད་རྟེན་ཅན་མི་ཨེ་ཀར་3.18འབད་མི་རྟེན་འབྲེལ་ཐང་འདི་ཨིན། རིན་ཐང་དེ་བའི་ས་གོ་འདི་ནང་ལུ་འཛུལ་སྒོ་ལས་འཛུལཝ་ཅིག་སྦུག་ལུ་ཡོད་པའི་མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཐུགས་བྱམས་བརྩེའི་ངང་ལས་མིའི་གཟུགས་སུ་སྤྲུལ་ཏེ་བྱོན་ཏེ་འབད་རུང་ངོ་བོ་སངས་རྒྱས་དངོས་ཨིནམ་ལས་དམག་མི་བགྲེསཔ་ཚུ་གསལ་གདུང་གི་ངང་ལས་མི་ཚེ་བསྐྱལ་ཡོད་མི་ཚུ་ལུ་སྙིང་རྗེ་སྟེ་བྱང་ཆུབ་ཐུགས་ཀྱིས་མ་བཟོད་པར་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མཆོད་རྟེན་ཅིག་བཞེངས་ནིའི་བཀའ་གནངམ་བཞིན་གོ་སྐབས་ལེགས་ཤོམ་ཅིག་ཐོབ་མི་འདི་གུ་གདུལ་བྱའི་ཁམས་དང་བཀའ་བབས་བཞིན་དུ་ཚེ་འདི་ཕྱིའི་སྐྱབས་གནས་སངས་རྒྱས་དངོས་སྐྱབས་རྗེ་རྗེ་མཁན་ཁྲི་རབས་70པའི་བཀའ་སློབ་བཞིན་དུ་རྣམ་རྒྱལ་མཆོད་རྟེན་རིང་ཚད་ཕིཊ་118་རྒྱ་ཚད་ཕིཊ་60.3འབད་མི་ཅིག་བཞེངས་ཡོད་མི་འདི་གཟིགས་ཚུགས། རྟེན་འདི་ལས་བརྩིས་པའི་ཕྱོགས་བཞི་ཕྱེ་བའི་སྐབས་ཤར་ཁ་ཐུག་ལུ་ལས་རིམ་འདི་ནང་ལུ་བྱོན་མི་ཚུ་མེ་ཏོག་སྣ་ཚོགས་ཀྱི་དབྱིབས་འཇའ་ཆི་ཆི་སྦེ་བཟོ་ཡོད་མི་འདིའི་རྒྱབ་ལུ་བཀོད་ལེགས་པའི་ཁྱིམ་ཅིག་རྐྱབ་ཡོད་མི་འདི་ནང་ལས་རྟེན་འབྲེལ་ཐང་འདི་ནང་གི་མཐུན་རྐྱེན་ཚུ་མཐོང་ཚད་ཆེ་བ་སྦེ་གཟིགས་ཚུགས་མི་འདིའི་གདོང་ཁ་ལས་མར་བབས་འོང་ཞིནམ་ལས་རིམ་པ་བཞིན་དུ་སྐོར་ར་རྐྱབ་སྟེ་འགྱོ་བའི་སྐབས་ཤིང་རིགས་ཚུ་ཡང་འཇའ་ཆི་ཆི་སྦེ་ཡོད་པའི་ཟུར་ཁར་གངས་ཆེ་བའི་ལོགས་ལས་ཡན་ལག་བརྒྱད་ལྡན་གྱི་ཆུ་བོ་ཅིག་སྔོ་ལྗང་ལྡན་པའི་སྤང་ནང་ལུ་དལ་གྱིས་རིམ་པ་བཞིན་དུ་འབབ་པའི་ཚུལ་ལུ་བཟོ་ཡི་དཔེ་ཅིག་མེ་ཏོག་གིས་བཟོ་སྟེ་ཡོདཔ་མ་ཚད་ཤིང་དང་མེ་ཏོག་གི་སོན་ཚུ་ཡང་གསལ་སྟོན་འབད་དེ་འདུག། ས་གོ་འདི་ནང་ལས་གཞན་ཁར་ཐོན་འགྱོ་སའི་གི་ལམ་འདི་བརྒལཝ་ཅིག་རང་བཞིན་གྱིས་སྐྱེས་ཏེ་ཡོད་མི་རྡོ་འདི་ཚུ་ཡང་མ་དཀྲོགས་པར་འདི་ནང་ར་བཞག་ཞིནམ་ལས་འདིའི་རྩ་བོ་སྐོར་ར་རྐྱབ་སྟེ་མེ་ཏོག་མ་འདྲཝ་ཚུ་བཙུགས་ཏེ་མིག་ཁར་མཛེས་ཏོག་ཏོ་སྦེ་མཐོང་ཚུགས་མི་འདིའི་རྒྱབ་ཁར་རིག་རྩལ་ཐོག་ལས་བཀོད་ལེགས་པ་ཤིང་གི་མེ་ཏོག་པདྨའི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་སྣ་ཚོགས་བཙུགས་ཏེ་དགའ་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདི་ཕྱོགས་བཞི་ནང་ལུ་མེ་ཏོག་ལྕགས་རི་གིས་བསྐོར་ཏེ་ཡོདཔ་ལས་ཉམས་དགའ་དགའ་འདྲ་བ། མཐུན་རྐྱེན་ལེ་ཤ་ཡོདཔ་ལས་སེམས་དགའ་བ་དང་། མཆོད་རྟེན་བྱིན་རླབས་ཅན་ཅིག་ཡོད་མི་འདིའི་མཐའ་བསྐོར་ཏེ་ལོ་འཁོར་12ཀྱི་སེམས་ཅན་ཚུ་ཡང་རིམ་པ་བཞིན་དུ་བསྒྲིགས་ཏེ་ཡོད་མི་ཚུ་མཐོང་ཚེ་སེམས་སྐྱིད་པའི་ཡུལ་ལུ་འགྱུར་ཏེ་ཡོདཔ་ལས་འདི་ཁར་ཡོད་པའི་མི་སྡེ་ལུ་ཕན་རྒྱ་ཆེ་དྲགས་སྦེ་ར་ཐོགས་ཚུགས་པའི་རེ་བ་ཡོད། གཙོས་པའི་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BP1B8472ཧུན་དའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་23246་4དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འགྱོ་ནི་ཨིནམ་ལས་འགྱོ་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁོད་དེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊས་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་གྲུབ་རྗེས་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱོད་འཕྲུལ་དགོངས་ཡངས་ཨང་15800། དགེ་ལེགས་ཕུག་ལུང་ཕྱོགས་ཡིག་ཚང་ཀླད་ཀོར་62514500། མོང་སྒར་ལུང་ཕྱོགས་ཡིག་ཚང་ཀླད་ཀོར་46415800། ཕུན་ཚོགས་གླིང་ཀླད་ཀོར་52519640། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་ཆགས་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་འདྲེན་དང་རྫོང་ཁག་གནས་སྡོད་ཟ་ཁང་དེ་ལས་དགའ་ལྡན་གླིང་གའི་གནས་སྡོད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2481842གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་མཆོག་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། ར་ལུང་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོའི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉིན་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་སའི་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕན་ཐོགས་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནང་ལུ་དགོ་པའི་གི་ཅ་ཆས་འདི་ཚུ་ཏེ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱི་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་མའི་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་ BP1B8472 ཧུན་ཌའི་ཊུག་སོན་ GLS full option མོ་ཌེལ་ 2010 ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ 023246004 དང་77391992 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་ 17 པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་ 17600967 གྱི་ཐོག་ལུ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་ 2021 ཅན་མ་འདི་མཐའ་མཇུག་ཁར་ལུ་ད་རེས་ཆ་འཇོག་གནང་ཡོདཔ་ཨིན། གཞུང་གིས་འབབ་ཁུངས་ཁྲལ་གྱི་བཅའ་ཁྲིམས་གུ་ལུ་བསྐྱར་ཞིབ་ཀྱི་ལཱ་ཚུ་འབད་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། སྤྱི་ཚོགས་ལྷན་བཞུགས་ཀྱིས་ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་ 2021 ཅན་མ་འདི་མཐའ་མཇུག་ཁར་ལུ་ད་རེས་ཆ་འཇོག་གནང་ཡོདཔ་ཨིན། ཏེ་དཔྱད་ཡིག་འདི་འགོ་དང་པ་ར་གཞེས་ཧིང་སྤྱི་ཟླ་ 12 པའི་གི་ནང་ལུ་ངོ་སྤྲོད་ཕུལ་ནུག། ཏེ་ཚོགས་ཁང་ནང་ལུ་འཐུས་མི་ 68 བཞུགས་ཡོད་ས་ལས་ཏེ་ 66 གིས་དཔྱད་ཡིག་འདི་ལུ་རྒྱབ་སྐྱོར་ཕུལ་ཡོདཔ་ཨིན་པས། ཏེ་མ་གཞི་དཔྱད་ཡིག་འདི་ཁ་ཙ་ཁ་ཉིནམ་གཟའ་སྤེནམ་གི་ཚེ་ཆ་འཇོག་གནང་ནི་སྦེ་ཡོད་རུང་ཏེ་དོན་ཚན་བཞི་གུ་ལུ་ཞལ་འཆམ་མ་ཚུགསཔ་ལས་ཏེ་ཕར་འགྱངས་རྐྱབ་དགོཔ་ཐོན་ནུག། དེ་དང་གཅིག་ཁར་ལུ་ཏེ་དཔྱད་ཡིག་གི་མཉམ་འབྲེལ་ཚོགས་ཆུང་ལུ་ཏེ་དོན་ཚན་འདི་ཚུ་ལོག་བལྟ་དགོ་པའི་བཀའ་གནང་ནུག། རྒྱལ་ཡོངས་ཚོགས་འདུ་གིས་འབད་བ་ཅིན་དཔྱད་ཡིག་དེ་ནང་ལུ་ལམ་སེལ་ལས་ཁུངས་ཀྱིས་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦེ་ཡོད་མི་ཤིང་ཚུ་བསྡམ་ནི་དང་བཏོག་ནི་ཚུ་འབད་ཆོགཔ་སྦེ་དོན་ཚན་གསརཔ་ཅིག་བཙུགས་དགོ་པའི་གྲོས་འདེབས་ཕུལ་ཡི། ཨིན་རུང་རྒྱལ་ཡོངས་ཚོགས་སྡེ་གི་ཧོངས་ལས་དོན་ཚན་འདི་བཏོན་བཏང་དགོཔ་སྦེ་ཨིན་མས། ཏེ་མཉམ་འབྲེལ་ཚོགས་ཆུང་གིས་རྒྱལ་ཡོངས་ཚོགས་སྡེའི་གྲོས་འདེབས་འདི་ངོས་ལེན་འབད་ཡོདཔ་ད་དེ་ལུ་ད་རེས་སྤྱི་ཚོགས་ལྷན་བཞུགས་ཀྱིས་སྦེ་རྒྱབ་སྐྱོར་ཕུལ་ཡོདཔ་ཨིན། བཏོན་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་ 2013 དང་འཁྲིལཝ་ད་ལུ་ཏེ་འདི་ནང་ལུ་རུང་ལེའུ་ར་ཏེ་ལེའུ་ 13 པའི་ནང་ལུ་ཏེ་མ་འཐུས་འཐུསཔ་སྦེ་ཏེ་ལམ་གྱི་སྐོར་ལས་ཡོདཔ་ལུ་ཏེ་དཔེར་ན་འབད་བ་ཅིན་ཏེ་མི་ལམ་འདི་ལུ་ཏེ་ཟུར་ལམ་ལུ་ ཏེ་ལམ་ཡོད་རིགས་ཡོད་ཚད་ག་ར་འདི་ནང་ལུ་འཐུས་པ་ལས་བརྟེན་ཏེ་ཏེ་འདུག་ཟེར། ཏེ་ལྷག་པར་དུ་ལེའུ་ 15 པའི་ནང་ལུ་ལམ་དང་འབྲེལ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་ 208 ནང་ལུ་འདི་ཏེ་ང་བཅས་ར་གི་ནཱ་དོན་ཚན་གསརཔ་ 47 གྱི་ཤུལ་མ་བཙུགས་མི་བ་ལྷགཔ་སྦེ་ཏེ་མ་བཏུབ་བཏུབ་སྦེ་ཡོད་པ་ལས་བརྟེན་ཏེ། ད་རུང་མཉམ་འབྲེལ་ཚོགས་ཆུང་གིས་ལྷ་ཁང་དང་རྫོང་གཞིས་ཚུ་གི་ཉེ་འདབས་མི་ཊར་ 500 གི་ནང་འཁོད་ལྷ་ཁང་དང་རྫོང་གཞིས་ཚུ་ཡི་གོང་འཕེལ་གྱི་དོན་ལུ་ནགས་ཚལ་གྱི་ཆོག་ཐམ་བྱིན་ནི་སྦེ་ཐག་བཅད་ནུག། ཨིན་རུང་དོན་ཚན་དེ་གུ་བློན་ཆེན་གྱིས་ཚ་གྱང་ཡོདཔ་སྦེ་ཞུ་ཡི། ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གྱི་གཡུས་ཚན་ནང་དགོ་པ་ཅིན་ཕུལ་ནི་གི་དོན་ལུ་མེན་ན་ཟེར་གྱི་དོགས་པ་ཅིག་ཟ་ཡི་ཟེར་ཞུ་ནི་སྦེ། ད་ལྟོ་ཚོགས་ཆུང་གིས་ཕུལ་མི་འདི་འབད་བ་ཅིན་ཁོང་ར་ལྷ་ཁང་ལུ་ཕན་མི་གི་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་མ་གཏོགས་ཅིག་གཞན་ག་ནི་འབད་མི་ཆོག་ཟེརཝ་ད་ལུ་ད་ལྷ་ཁང་དེ་གི་ཉེ་འདབས་ཀྱི་ས་ཁོངས་མི་ཊར་ 500 མཇུག་འདི་གིས་སྦེ་གཡུས་ཕར་ལོགམ་ཅིག་ནང་མེ་བཀལ་དགོ་རུང་ཆུ་བཀལ་དགོ་རུང་ཏེ་ལམ་བསལ་དགོ་རུང་མ་ཐོབ་པར་ཡར་སོ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཨ་ནི་དོན་ཚན་ 50 པའི་གི་དབྱེ་ཁག་ལྔ་པམ་འདི་དོན་དག་བརླིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ལགས། དོན་ཚན་འདི་ཆ་འཇོག་གནང་ཚར་ཏེ་ཡོདཔ་ལས་ཚོགས་དཔོན་གྱིས་ཚོགས་ཁང་ལུ་བློན་ཆེན་གྱིས་ཞུ་མི་གནད་དོན་འདི་བརྩི་འཇོག་འབད་དགོ་པས་ཞུ་ཡི། ཏེ་བཅའ་ཡིག་དེ་ཡང་དོན་ཚན་གཞན་མི་གཉིས་ནང་ཚིག་གི་བསྒྱུར་བཅོས་དག་པ་རེ་བཀོད་དེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་ 2023 ཅན་མ་འདི་ཆ་འཇོག་གནང་ཡི། ཏེ་ཚོགས་ཁང་ནང་ལུ་འཐུས་མི་ 23 བཞུགས་ཡོད་ས་ལས་འཐུས་མི་ 20 གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་གི་ཚོགས་རྒྱན་ཕུལ་ནུག། ཏེ་འཐུས་མི་གཉིས་ཀྱིས་འཛེམ་སྟེ་བཞུགས་ཡོདཔ་ད་ཏེ་འཐུས་མི་གཅིག་གིས་རྒྱབ་སྐྱོར་མེད་པའི་གི་ཚོགས་རྒྱན་ཕུལ་ནུག། ཏེ་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཏེ་དཔྱད་ཡིག་འདི་གི་དོན་ཚན་གཉིས་འཕྲི་སྣོན་འབད་དེ་ཡོདཔ་ད་ཏེ་འབྲུག་གི་དངུལ་ཕོགས་སྒྲིག་གཞི་དཔྱད་ཡིག་ 2022 ཅན་མའི་གི་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལས་ཁྲལ་ཡང་གི་ཏེ་འཐུས་མི་ཐོབ་ལམ་བཏོན་བཏང་ཡོད་མི་འདི་ལོག་བཙུགས་དགོཔ་ཨིན་པས། ཏེ་ད་རུང་ཚོགས་ཁང་གི་དགོངས་གཞི་གསོལ་རས་ཀྱི་ཐོབ་ལམ་ རྩིས་རྐྱབ་ཐངས་ཚུ་ཡང་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མ་ལག་ལེན་མ་འཐབ་པའི་ཧེ་མ་གི་ཏེ་ལམ་ལུགས་འདི་ར་ལོག་ལག་ལེན་འཐབ་དགོཔ་སྦེ་ཨིན་མས། ཏེ་དཔྱད་ཡིག་འདི་ད་ལས་ཕར་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་འདུ་ལུ་བཏང་ནི་ཨིན་མས། གཞུང་གི་འབབ་ཁུངས་ཁྲལ་གྱི་བཅའ་ཁྲིམས་གུ་ལུ་བསྐྱར་ཞིབ་ཀྱི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་དེ་ཁ་ཙ་ཁ་ཉིནམ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་ཏེ་དངུལ་རྩིས་བློན་པོ་གིས་འབབ་ཁུངས་ཁྲལ་གྱི་དཔྱད་ཡིག་གསརཔ་ཅིག་ཟིན་བྲིས་བཏབ་ཚར་དོ་ཟེར་གསུངས་ནུག། ཏེ་འབྲུག་གི་འབབ་ཁུངས་ཁྲལ་གྱི་བཅའ་ཁྲིམས་2001ཅན་མ་འདི་ལོ་ཁལ་ཀ་ཀོ་དེ་ཅིག་གི་ཧེ་མ་ལུ་ཏེ་བརྩམས་ཚར་ཞིནམ་ལས་ཚུར་འཕྲི་སྣོན་ཨ་ཙི་རེ་ལས་བརྒལ་མ་འབདཝ་ཨིན་མས། ད་ལྟོ་ང་བཅས་ཀྱིས་གསརཔ་ཅིག་ར་ལེགས་བསྒྱུར་སྦེ་བཟོ་སྟེ་སྦེ་ཏེ་ང་བཅས་ཀྱིས་ཧ་ལམ་གྲ་སྒྲིག་ཚུད་དེ་སྦེ་ཡོད། ཨིནམ་ད་ལུ་ད་ཤུལ་ལས་ང་ད་ཅི་ཞུ་དོ་བཟུམ་སྦེ་གཞུང་ག་བྱོན་ཏེ་ར་འབད་དེ་འབད་ས་ཅིག་རུང་ཏེ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་ཅིག་ང་བཅས་ཀྱིས་ལེགས་བསྒྱུར་ཅིག་ག་ཅི་འབག་འོང་དགོ་པས་ཟེར་བ་ཅིན་ཨ་ནི་འདི་ད་ང་བཅས་གསོ་ནི་གི་དུས་ཚོད་རན་ར་རན་ཅི། བསྐྱར་བཟོ་འབད་ནི་དུས་ཚོད་རན་ཅི། ཏེ་འཕྲི་སྣོན་འབད་འབདཝ་ཙམ་ཅིག་མི་བཏུབ་པས། ཏེ་འགོ་ལས་མཇུག་ཚུན་ཚོད་ཅིག་ར་ང་བཅས་བལྟ་དགོཔ་འདི་གལ་ཆེ་ཟེར་ད་ཨ་ནི་ཚུ་ང་བཅས་འབད་ཡི་ལགས། དངུལ་རྩིས་ལྷན་ཁག་གིས་ད་རེས་མི་ཁུངས་ག་ར་ལུ་ཐོབ་ཚུགསཔ་དང་འདྲ་མཉམ་ཡོད་པའི་གི་སྣུམ་འཁོར་ཐོབ་སྐལ་གྱི་སྲིད་བྱུས་ཅིག་གུ་ལཱ་འབད་དོ་ཡོདཔ་ཨིན་པས། དེ་ཧེ་མའི་བདུན་ཕྲག་གི་ནང་ལུ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། བློན་པོ་གིས་སྣུམ་འཁོར་གྱི་ཐོབ་སྐལ་ཟེརཝ་ད་ལུ་སྣུམ་འཁོར་ཉོ་ནི་གི་དོན་ལུ་དངུལ་གྱི་འཐུས་ཐེབས་ཅིག་སྦེ་ཏེ་བརྩི་ནི་མི་འོང་ཟེར་ཨིནམ་ད་དེ་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་མ་ཕོག་ནི་གི་དོན་ལུ་ཨིན་ཟེར་གསུངས་ནུག། ཏེ་བློན་པོ་གིས་འབད་བ་ཅིན་དངུལ་ཕོགས་ཡར་སེང་དང་སྣུམ་འཁོར་གྱི་ཏེ་ཐོབ་སྐལ་གཉིས་གཅིག་ཁར་ལུ་བསྡོམ་མི་གི་ཐད་ཁར་ལུ་ཡང་ཚ་གྱང་ཡོད་ཟེར་ཨིནམ་ད་གནད་དོན་གཉིསཔོ་འདི་ཏེ་སོ་སོ་སྦེ་བརྩི་དགོ་ཟེར་ཨིན་པས། ཏེ་ན་ཧིང་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མའི་ནང་ལས་ཞི་གཡོགཔ་དང་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལུ་སྣུམ་འཁོར་གྱི་ཐོབ་སྐལ་འདི་བཏོན་བཏང་ཡོདཔ་ཨིན། ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ཤུལ་ལས་ཚ་ཁ་ཚུདཔ་ད་ལུ་སྣུམ་འཁོར་འདི་ཉོ་ནི་ཟེར་ཏེ་བསག་བསག་སྡོད་དེ་སྦེ་སྡོད་མི་འདི་ཚུ་ལུ་འབད་བ་ཅིན་སྔོན་མ་སྣུམ་འཁོར་ཉོ་ཉོ་རུང་མེད་པ་ལས་བརྟེན་ཏེ་ཁྲལ་གོང་ཡང་འདི་བརྒྱ་ཆ་ལས་བརྒྱ་ཆ་ཕུལ་དགོཔ་འདུག་ཟེར་ཏེ་ཁོང་བཤདཔ་འདུག། ད་སྣུམ་འཁོར་དང་པ་འདི་ཉོ། ད་མི་ངོམ་འདི་གིས་ར་ད་སྣུམ་འཁོར་གཉིས་པ་ཉོ་བ་ཅིན་ཏེ་ཁྲལ་ཐེབས་ཅིག་བཀལ། གསུམ་པ་འདི་ཉོ་བ་ཅིན་དེ་བ་མངམ་ཅིག་བཀལ་སྦེ་ཨ་ཙི་ཌི་ཕེ་རེན་ཤི་ཨེ་ཊེཌ་ཨེ་པོརོཆ་སྦེ་འགྱོ་གེ་ཟེར། དེ་ཚེ་ཡང་ང་གིས་ཏེ་ཀོ་ཊ་གི་ཐད་དུ་ང་བཅས་དྲི་བ་དྲིས་ལན་སྦེ་ཐོན་འགྱོཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་གསལ་ཆ་སྦེ་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ག་རི་ཀོ་ཊ་ཐོབ་མི་འདི་དང་ཏེ་མར་ཁྲལ་གྱི་གོང་ཡང་ཐོབ་མི་འདི་གི་བར་ན་ལུ་དབྱེ་བ་ག་ནི་མེད། དགོ་མི་འདི་ག་ཁྱབ་ག་ཅི་དགོཔ་སྨོ་ཟེར་བ་ཅིན་ཅ་དམ་གྱི་ཁྲལ་འདི་མ་ཕོགཔ་ཅིག། བཙོང་ཁྲལ་འདི་མ་ཕོགཔ་ཅིག། སེལསི་ཊེགསི་ཀསི་ཊམ་ཌིའུ་ཊི་མ་ཕོགཔ་ཅིག་སྦེ་ཏེ་ཁོང་གི་ཏེ་རེ་བ་རེ་ཆེ་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་གི་ལམ་སེལ་ནི་དང་ཉམས་བཅོས་འབད་ནི་ཚུ་རྩིས་མ་ལེན་པར་ཡོདཔ་ཨིན་མས། ཨིན་རུང་ན་ཧིང་སྤྱི་ཟླ་12པའི་ནང་ལུ་ཏེ་སྤྱི་ཚོགས་ཀྱིས་དེ་གི་འགན་ཁུར་དེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྤྲོད་དགོ་པའི་ཆ་འཇོག་གནང་ནུག། དེ་འབདཝ་ལས་ཏེ་ད་རེས་ལམ་ཚུ་བདག་འཛིན་འབད་མི་མེདཔ་ལས་ལམ་གྱི་གནས་སྟངས་ཚུ་ཏེ་སྐྱོ་དྲགས་སྦེ་ཐལ་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་གཞལམ་སྒང་དྭགས་པོ་དང་ཏེ་ཉིམ་ཤོང་གི་བར་ན་གི་རྒེད་འོག་ལྟེ་བའི་གི་ལམ་དེ་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་པས། ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་ཏེ་མི་སེར་ཚུ་སེམས་དང་མ་ལྡནམ་འདུག། གཞལམ་སྒང་ལུ་རྒེད་འོག་ལྟེ་བའི་ལམ་བརྒྱད་ཡོད་པའི་གྲས་ལས་གཅིག་ཨ་ནི་ལམ་འདི་ཨིནམ་ད་ལམ་འདི་གིས་ནང་སྐོར་དང་བར་དོ་དེ་ལས་ཤིང་མཁར་རྒེད་འོག་གསུམ་དང་གཅིག་ཁར་མཐུདཔ་ཨིན་མས། ཏེ་སྤྱི་ལོ་2019ལུ་རྩི་ནག་བཏང་ཡོད་མི་ལམ་འདི་གིས་གཞལམ་སྒང་སྟོད་དང་སྨད་ཡང་མཐུད་དོ་ཡོད་རུང་ཀི་ལོ་མི་ཊར་80ཡོད་མི་དྭགས་འཕེལ་ལས་ཉིམ་ཤོང་གི་བར་ན་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ལམ་མེདཔ་ཐལ་ཡོདཔ་ཨིན་མས། དེ་ཁར་ད་རེས་ནངས་པ་ཆརཔ་མ་ཆད་པར་རྐྱབ་མི་དེ་གིས་ཧ་ཀ་ཧོ་ཀ་ཚུ་ནང་ཆུ་འཁྱིལ་དེ་བཟུམ་སྦེ་ལམ་གྱི་གཡས་གཡོན་ལས་ཕར་ཆུའི་ཡུར་བ་ཚུ་མ་བསལ་བར་ཡོདཔ་མ་ཚད་ཚལ་མ་ཚུ་གིས་སྤུབས་ཏེ་འདུག། དེ་ལུ་མི་ཚུ་གིས་ལམ་ཚུ་ཧེ་མ་ལམ་སེལ་ལས་ཁུངས་ཀྱིས་བདག་འཛིན་འཐབ་པའི་སྐབས་གནས་སྟངས་ལེགས་ཤོམ་འདུག་ཟེར་བཤད་ཅི། ཨ་ཕ་ལས་ཕར་འགྱོ་བ་ཅིན་ང་བཅས་དུམ་ཆེ་ས་ས་རེ་སྦེ་འདུག། ཨ་ཕ་ལས་ཕར་ཡུལ་ལས་ཧ་མ་སེམས་མ་འགྱོ་སང་སང་ལགས། ད་གཞུང་གིས་ཡར་སྤྲོད་ཡོད་ལ་མ་སྤྲོད་པར་ཧེ་མ་རོགས་པི་ཌབ་ལིའུ་ཌི་བཟུམ་ཅིག་སྨོ་ལགས། ང་བཅས་ཀྱི་ལམ་སེལ་ལས་ཁུངས་རོགས་ཨ་ནི་བཟུམ་སྤྲོད་པ་ཅིན་མི་དྲག་ག་ཟེར། སྔོན་མ་དང་ད་རེས་འབདཝ་ད་འདི་ཁྱད་པར་འདུག་ལགས། སྔོན་མ་འབད་བ་ཅིན་འདི་ལམ་འདི་ཚུ་ཧིང་སངས་ས་སྡོད་འོང་ལགས། ད་རེས་ནངས་པ་འབད་བ་ཅིན་འདི་ག་ར་སེམས་མ་གིས་སྤུབས་སྦེ་འདུག་ལགས། ཆུ་ཡུར་ཚུ་ཡང་ལེགས་ཤོམ་སྦེ་མིན་འདུག་ལགས། ད་རེས་ནངས་པ་འབད་བ་ཅིན་སྔོན་མ་འབད་བ་ཅིན་ཧིང་སངས་ས་སྦེ་སྡོད་འོང་ཟེར་ཞུ་ནི་ལགས། ད་ལམ་འདི་ཚུ་ག་ར་ཧོ་ཀ་འཐོན། དེ་ལས་ནཱ་ལས་འདི་ཚུ་ག་ར་བསུབ། དེ་ལས་ཕར་སེམས་པ་ག་ར་སེམས་པ་འགྱོ། འབད་སྒང་ལས་ཏེ་ད་མེདཔ་འགྱོ་ནི་གི་ཨ་ནི་གདོང་ཁ་ཧེ་མ་ཟེར་ཞུ་ནི་ལགས། ལམ་འགྱོ་རུང་ཕར་ཊར་ནིང་ནང་ལས་ཕར་འབད་རུང་ད་ག་ར་ཚལ་མ་འགྱོ་ས་ཕར་གི་ཕར་ལས་འོང་མི་ག་རི་ང་བཅས་མི་མཐོང་མས་སྨོ་ལགས། ཏེ་ནཱ་གི་ད་རུང་ཊར་ནིང་ཤརཔ་འབད་འབད་ནི་དེ་གིས་ལཱ་ཁག་འདུག་ལགས། ཨ་ནི་དུ་ནི་གི་ཉེན་ཁ་ལེ་ཤ་འདུག་ལགས། ག་ཅི་སྨོ་ཅིན་ཕར་མ་མཐོང་ཚུར་མ་མཐོང་འབད་ནི་དེ་གིས་ལགས། ཏེ་མི་ཚུ་གིས་ལམ་གྱི་གནས་སྟངས་ལེགས་ཤོམ་མེད་པའི་སྐོར་ལས་རྒེད་འོག་བདག་སྐྱོང་ལུ་ཁ་བཏང་དོ་ཡོདཔ་ཨིན་མས། ད་རུང་མི་ཚུ་གིས་གནམ་བྱཱར་གྱི་དུས་ཚོད་ཁར་ལམ་བསུབ་མི་ཚུ་བསལ་ཏེ་སྦེ་འགྱོ་དགོཔ་ཐོན་ཏེ་འདུག། ཨིན་རུང་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་རྒེད་འོག་ནང་ལམ་ཚུ་འཛིན་སྐྱོང་འཐབ་ནི་གི་འོས་འབབ་ཡོད་པའི་མི་སྟོབས་མེདཔ་ལས་མགྱོགས་སུ་ཅིག་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ར་ལེན་པ་ཅིན་དྲག་ནི་མས་ཟེར་ཨིན་མས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་གནད་དོན་དེ་གི་སྐོར་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ད་ལྟོ་ལྷན་ཁག་གིས་གནད་དོན་དེ་གུ་ལོ་རྒྱུས་ཚུ་སླབ་པའི་བསྒང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ཁམས་དྭངས་རྒེད་འོག་ནང་ལུ་ཏེ་བ་དམ་གྱི་བཟོ་སྦྱོར་འཕྲུལ་ཁང་གསརཔ་ཅིག་བཙུགས་པའི་གི་ཤུལ་ལུ་མི་སེར་ཚུ་གིས་བ་དམ་གྱི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་པས། ཏེ་ན་ཧིང་ཟླཝ་གསུམ་ལུ་བདེ་སྲུངཔ་སྡེ་ཚན་ཅིག་གིས་འགོ་བཙུགས་ཏེ་ཡོད་མི་ཏེ་འབྲུག་ཨ་ར་ཀི་ཟེར་མི་ཏེ་བ་དམ་བཟོ་སྦྱོར་འཕྲུལ་ཁང་འདི་གིས་མི་སེར་ཚུ་ལུ་བ་དམ་གྱི་ཚོང་ལམ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་བ་དམ་གྱི་ཐོན་ཤུགས་ཡང་ཡར་སེང་འབད་ཚུགས་ནུག། ཁམས་དྭངས་རྒེད་འོག་གི་མི་སེར་ཚུ་གིས་བ་དམ་གྱི་ལཱ་འབད་དེ་ལོ་10ལྷགཔ་ཅིག་སོང་ཡོདཔ་ཨིན་རུང་ལཱ་རྒྱ་སྦོམ་སྦེ་འབད་ནི་དེ་ཟླཝ་གསུམ་ལུ་བ་དམ་བཟོ་སྦྱོར་འཕྲུལ་ཁང་གཞི་བཙུགས་འབད་དེ་ལས་བརྒལ་འགོ་མ་བཙུགསཔ་ཨིན་མས། ད་རེས་མི་སེར་ཚུ་གིས་བ་དམ་རྣམ་པ་མ་འདྲཝ་བཞི་གི་ལཱ་ཚུ་འབདཝ་ཨིན་མས། ཏེ་བ་དམ་ཚུ་ཡང་སྤྱི་ཟླ་བཞི་པའི་གི་ནང་ལས་བཙུགས་ཏེ་སྦེ་སྤྱི་ཟླ་བརྒྱད་པ་དང་དགུ་པ་སྐོར་ཆ་ལུ་བསྡུཝ་ཨིན་མས། ཧེ་མ་འབད་བ་ཅིན་མི་ཚུ་གིས་བ་དམ་ཚུ་ས་གནས་ནང་འཁོད་དང་འཕྲལ་འཕྲལ་སྐབས་རྒྱ་གར་རྟ་དབང་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཨིན་རུང་ད་རེས་ཁོང་ར་གི་ས་གནས་ནང་ལུ་བཟོ་སྦྱོར་འཕྲུལ་ཁང་འགོ་བཙུགས་པའི་གི་ཤུལ་ལས་ཚོང་ལམ་ཡང་འཇམ་ཏོག་ཏོ་སྦེ་ཐོབ་སྟེ་ཡོདཔ་ཨིན་མས། ཁེ་སི་ཤོ་ཏང་གི་ཧབ་ཏུ་ཤོ་བ་ཆེ་ན་ལ་ནི་ཁེ་སི་400ལྷག་པ་དུ་ཤོ་བ་ཞུ་ལི་ལ། ན་ཧིང་ང་གིས་བ་དམ་ཀེ་ཇི་400ལྷགཔ་ཅིག་བསྡུ་ས་ལས་ཀེ་ཇི་300བཙོང་སྟེ་དངུལ་ཀྲམ་15000ལྷགཔ་ཅིག་ཐོབ་ཅི། དུས་ཅི་བ་དམ་ཀེ་ཇི་600ལྷགཔ་ཅིག་བསྡུ་ཚུགས་པའི་རེ་བ་བསྐྱེད་དོ། ན་ཧིང་དང་ཕྱདཔ་ད་དུས་ཅི་བ་དམ་གྱི་ལཱ་འབད་མི་ལེ་ཤ་ཐོན་ཡི། ཏེ་ཁོང་མང་ཤོས་ཅིག་གིས་ས་ཆ་ཨེ་ཀར་ཕྱེད་ལྷགཔ་རེ་ནང་བ་དམ་གྱི་ལཱ་འབདཝ་ཨིན་མས། ང་གིས་ཡང་དུས་ཅི་ཨེ་ཀར་1དེ་ཅིག་ནང་ལཱ་འབད་དོ། ད་ལས་ཕར་ང་བཅས་ཆ་ཁྱབ་ཚོང་ལམ་འཚོལ་ཏེ་འགྱོ་མི་དགོ་པས། ཧེ་མ་འབད་བ་ཅིན་གཡང་རྩེ་ཁྲོམ་གྱི་ཚོད་བསྲེ་ཁྲོམ་ཁར་བསྐྱལ་དགོ། ད་རེས་སྟབས་བདེ་ཏོག་ཏོ་སྦེ་ཡོད། ད་འབྲུག་ཨ་ར་ཅིས་བཟོ་སྦྱོར་འཕྲུལ་ཁང་གིས་ན་ཧིང་མི་སེར་ཚུ་ལས་བ་དམ་ཀེ་ཇི་6,000ལྷགཔ་ཅིག་བསྡུ་སྟེ་ཡོདཔ་ད་དེ་ཡང་ཀེ་ཇི་གང་ལུ་དངུལ་ཀྲམ་150རེ་སྤྲོད་དེ་ཨིན་མས། ཏེ་བཟོ་སྦྱོར་འཕྲུལ་ཁང་དེ་གིས་བ་དམ་སྔོ་སྔོ་དང་བ་དམ་གྱི་ཨི་ཟེ་དེ་ལས་བ་དམ་གྱི་མར་དང་གུ་རམ་ཚུ་བརྩིས་ཏེ་སྦེ་བ་དམ་གྱི་ཐོན་སྐྱེད་མ་འདྲཝ་ཚུ་བཟོཝ་ཨིན་མས། འཕྲུལ་ཁང་དེ་བདེ་སྲུངཔ་ན་གཞོན་སྡེ་ཚན་གཅིག་གིས་ལཱ་འབད་དོ་ཡོདཔ་ད་ཁོང་ལུ་འཕྲུལ་ཆས་དེ་རྒེད་འོག་གཅིག་ལས་ཐོན་སྐྱེད་གཅིག་ཟེར་མི་ལས་རིམ་གྱིས་སྦེ་རྒྱབ་སྐྱོར་འབད་ནུག། དེ་ལས་ཁྱིམ་འདི་འབད་བ་ཅིན་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་1,800,000རྒྱབ་སྐྱོར་བྱིན་ཏེ་སྦེ་རྐྱབ་རྐྱབ་ཨིན་མས། ཁམས་དྭངས་རྒེད་འོག་ནང་ལུ་ཁྱིམ་གུང་པ་150དེ་ཅིག་གིས་བ་དམ་གྱི་ལཱ་འབད་དོ་ཡོདཔ་ད་ན་ཧིང་རྒེད་འོག་དེ་ནང་ལས་བ་དམ་མེ་ཊིག་ཊཱན་8དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱིས་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མ་དེ་མཐའ་མཇུག་ཁར་ལུ་ད་རེས་ཆ་འཇོག་གནང་ཡོདཔ་ཨིན། གཞུང་གིས་འབབ་ཁུངས་ཁྲལ་གྱི་བཅའ་ཁྲིམས་གུ་ལུ་བསྐྱར་ཞིབ་ཀྱི་ལཱ་ཚུ་འབད་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་ལྔ་པའི་ཚེས་16གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དར་འཕྱར་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉིན་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་འབད་བ་ཅིན་ཏེ་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་ BP1B8472 ཧུན་ཌའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604 དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འགྱོ་ནི་ཨིནམ་ལས་འགྱོ་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ཨེ་སི་སི་ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ཨེ་སི་སི་འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་ཀིའུ་ཨར་ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་མས། སྤྱོད་འཕྲུལ་དགོངས་ཡངས་ཨང་158། དགེ་ལེགས་ཕུག་ལུང་ཕྱོགས་ཡིག་ཚང་06625145། མོང་སྒར་ལུང་ཕྱོགས་ཡིག་ཚང་04641580། ཕུན་ཚོགས་གླིང་05251964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་ཟླ་ལྔ་པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761དང་7715དང་77487283་དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་འདྲེན་དང་རྫོང་ཁག་གནས་སྡོད་ཟ་ཁང་དེ་ལས་དགའ་ལྡན་གླིང་གའི་གནས་སྡོད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2481842གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BP1B8472 ཧུན་ཌའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་232464དང་77391992གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་བདུན་པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784560གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་13ལས་ཉིན་གྲངས་10གི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ ཝི་ཅེཊ་ཨང་17123413 ཐོག་བརྒྱུད་ལམ་ACC ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACC འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ད་རིས་ག་ར་གིས་མཁྱེན། མ་གཞི་ང་བཅས་ར་སྤྱི་ཚོགས་ཚོགས་པའི་སྒང་ར་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དྲི་ལན་གྱི་རིམ་པ་དང་གྲོས་བསྡུར་གྱི་རིམ་པ་ག་ཅི་ར་འབད་དེ་གིས་སྦེ་འབད་རུང་སྤྱི་ཚོགས་ནང་ལུ་བྱུང་སྟེ་ཡོད་པའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ད་རིས་བཟུམ་ཅིག་ཨིན་པ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཀྱི་བར་ན་ལུ་ཞལ་འཆམ་མ་འདུམ་པའི་གི་དཔྱད་ཡིག་ཅིག་འདི་ག་ཅི་སྨོ་ཟེར་བ་ཅིན་འབྲུག་གི་ཞི་བའི་ཉེས་ཁྲིམས་ཀྱི་དཔྱད་ཡིག་འདི་ཨིན་པས་ཟེར་ཞུ་ནི། ཞི་བའི་ཉེས་ཁྲིམས་ཀྱི་དཔྱད་ཡིག་2022ཅན་མ་འདི་ཨིནམ་ལས་བརྟེན་ཏེ་གིས་སྦེ་ད་རིས་བཟུམ་ཅིག་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་གནང་བ་གིས་མ་ཚད་འདི་ཆ་འཇོག་ཡང་གྲུབ་ཅི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་གནད་དོན་འདི་གདམ་ཁ་རྐྱབ་པའི་ཞོར་ད་རིས་ང་ར་གི་སྐབས་སུ་བབས་པའི་གི་སྐུ་མགྲོན་འདི་ག་བྱོན་ཏེ་གིས་སྦེ་ཡོད་ཟེར་བ་ཅིན་དང་པ་ར་ནཱ་མཁས་དབང་པ་སངས་རྡོ་རྗེ་སྤྱི་ཚོགས་ཀྱི་འཐུས་མི། ད་རིས་བཟུམ་ཅིག་འབད་བ་ཅིན་མཉམ་འབྲེལ་ཚོགས་ཆུང་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཀྱི་མཉམ་འབྲེལ་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུཝ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་གཅིག་འདི་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལས་ཨིནམ་བཟུམ་ཅིག་འབད་བ་ཅིན་ངོ་ཚབ་སྦེ་ཁྲི་འཛིན་འོགམ་གི་ནང་འབྲེལ་གཏོགས་གནང་སྟེ་གིས་སྦེ་ཡོད་ཟེར་ཞུ་ནི། ཁོ་ར་གི་མཚན་བཟུམ་ཅིག་འབད་བ་ཅིན་དར་གོ་ཚེ་རིང་ལགས་ཟེར་ཞུཝ་ཨིན་པས། ང་བཅས་ཀྱིས་ཞུ་བ་ཕུལཝ་བཞིན་དུ་ནཱ་ཨ་ནི་གི་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་རེས་དཔྱད་ཡིག་ཨ་ནི་བཟུམ་ཅིག་ཏེ་ང་བཅས་ར་གི་མིག་གི་རྣམ་ཅོ་ཁར་གསརཔ་ཅིག་སྦེ་མ་གཞི་གྲོས་བསྡུར་གྱི་རིམ་པ་ཚུ་ལོ་གཅིག་དེ་ཅིག་གི་ཧེ་མ་ཡང་ལེ་ཤ་ཅིག་ར་བྱུང་ཡི། ཨིན་ཏེ་གིས་སྦེ་འབད་རུང་ད་རེས་ཁྲིམས་ལུ་འགྱུར་བ་ལུ་དཔྱད་ཡིག་འདི་གི་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོན་འབདཝ་ད་མི་གིས་ག་ཅི་ཁག་ཆེ་ཟེར་བ་ཅིན་དཔྱད་ཡིག་འདི་གི་འབྱུང་ཁུངས་ཅིག་གཞི་རྩ་ཅིག་ཁག་ཆེཝ་ཨིན་པས་ཟེར། ཨ་ནི་འབདཝ་ད་ནཱ་དང་པ་ར་ང་ཚོགས་ཆུང་གི་ཁྲི་འཛིན་ལུ་གོ་སྐབས་ཕུལ་གེ་ལགས། ཞི་བའི་ཉེས་ཁྲིམས་ཀྱི་སྤྱིར་བཏང་གི་གོ་བ་ཅིག་དེ་གི་གཞི་རྩ་ཅིག་ག་ཅི་ཧ་གོ་དགོཔ་ཡོད་ག་ཟེར་ལགས། ལགས་སོ། ད་ནཱ་གིས་ད་ཅི་གསུངས་དོ་བཟུམ་སྦེ་ད་མི་གི་གོ་བ་ད་ལོག་སྦེ་ལེན་ནི་གི་ཡང་ཉེན་ཁ་འདུག་ཟེར་ཞུ་ནི། ཨ་ནི་ཞི་བའི་ཉེས་ཁྲིམས་ཟེར་མི་འདི་ད་གཙོ་བོ་ར་ཏེ་མི་ངོམ་གཅིག་གིས་བ་ཡིན་ལས་བ་ཡིན་ཤོར་ཏེ་གིས་སྦེ་ཕར་ཉེས་རྐྱེན་ཚབས་ཆེན་ཚུ་ཏེ་བྱུངམ་ད་ལུ་ཏེ་གི་ཐད་སྤྲོད་ནི་གི་ཨིན་ཟེར་ཞུ་ནི། ད་ཨ་ནི་འདི་ག་ཅི་སྦེ་ཏེ་ཁྲིམས་འདི་འདི་བཟུམ་སྦེ་ཁྲིམས་འདི་ག་ཅི་སྦེ་དགོཔ་སྨོ་ཟེར་བ་ཅིན་ད་གཙོ་བོ་ར་ང་བཅས་མི་སྡེ་ནང་ལུ་ཏེ་གཅིག་དང་གཅིག་བ་ཡིན་གྱི་བརྟེན་ཏེ་གིས་སྦེ་ཏེ་ཉེས་ཚད་རེ་བྱུངམ་ད་ལུ་ཏེ་གྱོང་ཐད་སྤྲོད་ནི་གི་ཨིན་མས་ཟེར་ཞུ་ནི། ད་ད་ལྟོ་ཚུན་ཚོད་ཁྲིམས་ཨ་ནི་བཟུམ་མེདཔ་ཨིན་ན་ཟེར་བ་ཅིན་འདི་ཡང་མི་བདེན་ཟེར་ཞུ་ནི། ད་ང་བཅས་ཀྱི་ཁྲིམས་གཞན་མི་ནང་ལུ་ལཱ་གཡོག་གི་ཁྲིམས་དེ་ལས་གཞན་མི་ཉེས་འགེལ་ཁྲིམས་དེབ་ཨ་ནི་ཚུ་ལུ་ཡང་ཡོད་ཟེར་ཞུ་ནི། ཏེ་ད་ལྟོ་དགོ་པའི་གི་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་རོགས་སྒེར་གྱི་བཅའ་ཡིག་སྦེ་འོང་ནུག། ཏེ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་སྦེ་འབདཝ་ད་ལུ་ཏེ་གཞི་རྩ་གུ་འདི་ཚོགས་ཁང་གཉིས་ཆ་ར་ལས་ཏེ་ངོས་ལེན་འདུག་ཟེར་ཞུ་ནི། ད་ངོས་ལེན་འདི་ག་ཅི་འདུག་ཟེར་བ་ཅིན་ད་ཨ་ནི་ཉེས་འགེལ་ད་ཞི་བའི་ཉེས་ཁྲིམས་འདི་དགོ་པས་ཟེར། ཏེ་དགོ་པའི་གི་དོན་དག་འདི་ད་གཙོ་བོ་ར་ཏེ་དང་པ་འབདཝ་ད་ལུ་ཏེ་འགན་ཁུར་བཀལ་ནི་གི། ཏེ་གཉིས་པ་འབདཝ་ད་ལུ་ཏེ་ཉམས་རྒུད་པ་ལུ་གི་ཐད་ཏེ་ག་དེ་མགྱོགས་མགྱོགས་ག་དེ་ཏེ་འདྲ་མཉམ་གྱི་ཐོག་ཁ་ལས་སྤྲོད་ནི་གི་ཨིན་ཟེར། ཏེ་གཞི་རྩ་འདི་ཨ་ནེ་སྦེ་ཨིན་ཟེར་ཞུ་ནི། ད་མི་ལ་ལུ་གིས་ཏེ་ང་བཅས་ར་ཏེ་ཚོགས་ཁང་ནང་གསུང་གྲོས་གནང་འབདཝ་ད་ལུ་ལ་ལུ་གིས་གོ་བ་ག་དེ་སྦེ་ལེན་ནུག་གོ་ཟེར་བ་ཅིན་ད་ཨ་ནི་བཅའ་ཁྲིམས་འོང་ཞིནམ་ལས་ད་གནམ་མེད་ས་མེད་བཀལ་སོ་བཀལ་ནི་ཨིན་མས། ད་མི་ཚུ་ག་ར་ཏེ་ད་མ་བདེ་ཁག་ཁ་བཟོ་ནི་ཨིན་མས་ཟེར་གྱི་ཏེ་དོགས་པ་ཡང་འདུག་ཟེར་ཞུ་ནི། ད་ཨ་ནི་འདི་ཏེ་ཨ་ཙི་ཙི་མི་བདེན་ཟེར་ཞུ་ནི་ལགས། ད་བ་ཡིན་ཤོརཝ་ད་ལུ་བ་ཡིན་ཤོར་ནུག་ག་མ་ཤོར་བས་ག་ཏེ་ཁྱད་ཚད་ལེ་ཤ་ཚང་དགོཔ་ཅིག་ཨིན་ཟེར་ཞུ་ནི། འདི་དང་ལྟར་དུ་སྦེ་ཏེ་གྱོང་གུད་སྤྲོད་དེ་ཡོད་རུང་གྱོང་ཐད་སྤྲོད་ནི་ཡོད་རུང་ཏེ་རོགས་ཁྲིམས་ཁང་གིས་སྦེ་ཏེ་ལེགས་ཤོམ་སྦེ་དབྱེ་དཔྱད་འབད་དེ་གིས་རྐྱངམ་ཅིག་སྤྲོད་འོང་། ད་བ་ཡིན་ཤོརཝ་ཅིག་ད་གི་ཐད་འདི་སྤྲོད་དགོ་ཟེར་ཏེ་དེ་སྦེ་མེན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས། ཚོགས་སྡེ་གི་ཁྲི་འཛིན་འོགམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་མི་སྡེ་ནང་འབད་རུང་རྒྱལ་ཁབ་ཀྱི་གནས་ཚད་ནང་འབད་རུང་ཁྲིམས་ཅིག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་འདྲཝ་མི་སྡེ་འདྲཝ་ཤེས་ཡོན་གྱི་རིམ་པ་ག་ཅི་གི་ཐད་ཁར་ལས་འབད་རུང་གནས་སྟངས་ཚུ་གཟིགས་འབདཝ་ད་ ད་རེས་འཆི་བའི་ཉེས་ཆད་ཀྱི་ཁྲིམས་འདི་དགོཔ་སྦེ་གཟིགས་ཅི་ག་ཟེར་ལགས། དེ་ཅིག་ཟེར་ལགས། ད་མ་པ་ཤི་བའི་གི་ཉེས་ཁྲིམས་འདི་ཏེ་ད་ལྟོ་སྤྱིར་བཏང་ཏེ་འཛམ་གླིང་གི་རྒྱལ་ཁབ་ཏེ་ག་དག་པ་ཅིག་ནང་ལུ་ཏེ་ཁྲིམས་འདི་འདུག་ཡང་འདུག་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་རའི་རྒྱལ་ཁབ་ནང་ལུ་ད་མ་པ་ཁྲིམས་འདི་ཏེ་ད་དགོཔ་ངེས་ཏིག་འདི་ཏེ་མཐོངམ་མས་ཟེར་ཞུ་ནི་ལགས། ཏེ་མ་པ་ང་ར་གིས་མནོ་བསམ་ཨ་ནེ་སྦེ་ཅིག་འདི་བལྟ་འབདཝ་ད་ཏེ་ད་ཨ་ནི་བཟུམ་ཁྲིམས་བརྩམས་ཏེ་གིས་སྦེ་ཏེ་བསྟར་སྤྱོད་འབད་ནི་འདི་ད་མ་ཕྱིས་པ་ཅིན་ཏེ་ཧ་ནི་འདི་རྩ་དང་ཕུ་ལས་མི་ཧ་ཡང་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་ང་བཅས་རའི་མི་སེར་གྱི་རྒྱུད་ལུ་ཏེ་ཤེས་ཡོན་དང་གོ་བརྡ་གི་ལས་རིམ་འདི་ཚུ་དང་འཁྲིལ་འབདཝ་ད་ལུ་གདོང་ལེན་འདི་ཏེ་དུམ་གྲ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཏེ་ད་ནཱ་ཉེས་ཁྲིམས་འབདཝ་ད་ལུ་ཤི་བའི་གི་ཉེས་ཁྲིམས་ཀྱི་འདི་ནང་ལུ་ཏེ་གཙོ་བོ་ར་ཏེ་ད་བག་ཡངས་ལས་བརྟེན་ཏེ་གིས་སྦེ་མི་ངོམ་གཅིག་གི་བག་ཡངས་ལས་བརྟེན་ཏེ་གིས་སྦེ་ཏེ་གཞན་མི་ཅིག་ལུ་ཏེ་ད་སྐྱོན་ཅིག་བྱུངམ་ད་ལུ་ལགས། ཏེ་ཨ་ནི་ནང་ལུ་ཏེ་གཙོ་བོ་ར་ཏེ་ང་བཅས་ཀྱིས་གུས་བཏུད་སྤྲོད་ནི་མས་པ་ལགས། ཏེ་རུང་གུས་བཏུད་སྤྲོད་ནི་འདི་གིས་སྤྱིར་བཏང་འཛམ་བུ་གླིང་གི་རྒྱལ་ཁབ་ཀྱིས་བལྟ་བ་ཅིན་འདི་ཏེ་རུང་མཐོ་དྲགས་སྦེ་ར་འདུག་ལགས། ཏེ་དེ་འབདཝ་ད་ང་བཅས་རའི་ནཱ་རྒྱལ་ཁབ་ནང་ལུ་བརྩམས་འབདཝ་ད་ལུ་ཡང་ཏེ་ང་བཅས་ར་ཚོགས་ཆུང་ནང་འབད་རུང་འདྲ་མཉམ་འབྲེལ་ཚོགས་ཆུང་ནང་འབད་རུང་འདྲ་ཏེ་ཚོགས་ཁང་ནང་འབད་དེ་འབད་རུང་སྤྱིར་བཏང་ང་བཅས་རའི་གི་རྒྱལ་ཁབ་ཀྱི་གནས་ཚད་ནང་ཏེ་འབག་འོང་སྟེ་གིས་སྦེ་བལྟཝ་ད་ལུ་ཏེ་འདི་ད་ལྟོ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ལེགས་ཤོམ་ཅིག་མེད། ཏེ་ད་ཅི་ཞུ་དོ་བཟུམ་སྦེ་མི་སེར་ལུ་ཏེ་གོ་བ་བརྡ་སྤྲོད་དང་ཤེས་ཡོན་ཚུ་ལེགས་ཤོམ་མེད་དེ་འབད་ས་ཅིག་རུང་ང་བཅས་རའི་གི་གནས་ས་འབྲུག་པའི་གི་རྒྱལ་ཁབ་ཀྱི་གནས་སྟངས་འབྲུག་པའི་གི་མི་སེར་གྱི་གནས་སྟངས་ནང་ལུ་འབག་འོང་འབདཝ་ད་ལུ་འདི་ཏེ་འདི་ཡོདཔ་འདི་དགོཔ་འདི་ཏེ་ངེས་བདེན་ཨིན་མས་ཟེར་ང་ར་ཨ་ནེ་སྦེ་མནོཝ་མས་ཟེར་ཞུ་ནི་ལགས། ལགས། འཕྲོ་མཐུད་དེ་ར་ང་ཁྲི་འཛིན་འོགམ་ལུ་ར་གོ་སྐབས་ཕུལ་གེ་ལགས། ད་རེས་ཀྱི་ཤི་བའི་ཉེས་ཁྲིམས་ཀྱི་བཅའ་ཁྲིམས་འདི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་རེས་ཚོགས་ཁང་ནང་ལུ་གསུང་གྲོས་བྱུང་བ་གིས་མ་ཚད་སྤྱི་ཚོགས་ལྷན་བཞུགས་ནང་ལུ་མཉམ་འབྲེལ་ཚོགས་ཆུང་གིས་སྦེ་གསལ་ཞུ་ཕུལ་ཏེ་ཆ་འཇོག་ཡང་གྲུབ་ཅི་ཟེར་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཁྲིམས་ཨ་ནི་བཟུམ་ཅིག་མེདཔ་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ཀྱི་གནས་ཚད་ཁར་འབད་རུང་མི་སྡེ་གི་ནང་འཁོད་ནང་འབད་རུང་དེ་གིས་སྟབས་མ་བདེཝ་ཅིག་ག་ཅི་བཟུམ་ཅིག་ཐོན་ཏེ་གིས་སྦེ་སྡོད་ནུག་ག་ཟེར་ལགས། ལགས། ད་ཐད་ཀར་དུ་ལན་ཞུ་བ་ཅིན་ཏེ་མ་པ་ཨ་ནི་ཤི་བའི་ཉེས་ཁྲིམས་ཀྱི་ད་གཙོ་བོ་ར་ད་ཕར་ཀམ་པེན་སེཊ་འབད་ཐངས་འདི་ལགས། ད་འབད་ནི་འདི་ཏེ་མ་པ་གཞན་བཅའ་ཁྲིམས་ཏེ་ག་དག་པ་ཅིག་ནང་ར་བཀབ་སྟེ་འདུག་པ་ལགས། ད་དཔེ་འབད་བ་ཅིན་RSTA གི་ཨེཀཊ་སྨོ་ལགས། ཏེ་ང་བཅས་ས་ཡི་གི་བཅའ་ཁྲིམས་དང་དེ་ལས་ཏེ་ཉོ་སྤྱོད་ཉེན་ཚོང་གི་བཅའ་ཁྲིམས་ལ་སོགས་པ་འདི་ཚུ་ནང་ཕར་ཏེ་མ་པ་གུས་བཏུད་སྤྲོད་ཐངས་ཀྱི་ལམ་ལུགས་ཅིག་འདི་དེ་སྦེ་འདུག་པ་ལགས། ཏེ་ཨིན་རུང་ཏེ་ད་ལྟོ་ང་བཅས་ཀྱི་ནང་ལུ་གི་ད་ཨ་ནི་གུས་བཏུད་སྤྲོད་ནི་གི་ནང་ལུ་ལྷོདཔ་ད་ལུ་འདི་ཏེ་ང་འབད་བ་ཅིན་འདི་གནམ་མེད་ས་མེད་ཅིག་ཏེ་སྟབས་མ་བདེཝ་མེན་པར་ཞིནམ་ལས་ཏེ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་གཅིག་འདི་མི་སེར་གྱི་བག་ཡངས་ཀྱི་ཐོག་ལས་སེམས་འདི་ག་ཅི་ར་འབད་རུང་དྲན་སེམས་བསྐྱེད་དེ་འབད་ནི་གི་ནང་ལུ་འདི་ཨ་ཙི་ཅིག་ཏེ་དྲན་པ་ཐེབས་ཅིག་ར་བཏོན་ཏེ་ཕྱག་ལཱ་མཛད་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ཨ་ནི་ནེག་ལི་ཇེནསི་འདི་མངམ་ད་ར་ཏེ་བག་ཡངས་ཀྱི་ཐོག་ལུ་སྦེ་ལུསཔ་ད་ར་ཏེ་ཞབས་ཏོག་འདི་ཕུལཝ་ད་ལུ་ཏེ་ཨ་ཙི་སྟབས་བདེཝ་མ་བདེཝ་རྐྱེན་འདི་ཚུ་ལེ་ཤ་ཅིག་ར་བྱུངམ་མས་པ་ལགས། ཏེ་ཨ་ནི་འདི་ཏེ་མར་ཕབ་རྐྱབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ཨ་ནེ་སྦེ་མཇལ་ནི་ལགས། ལགས། ཏེ་ལ་ལུ་ཅིག་གིས་ལྷོདཔ་ད་ལུ་ད་ང་བཅས་ར་ད་ལས་གཡོགཔ་ཅིག་གིས་ཕྱག་ཅིག་ཞུ་འབདཝ་ད་ལུ་ཏེ་ལཱ་འདི་འབདཝ་ད་ལུ་ཏེ་ད་སྟབས་བདེཝ་མ་བདེཝ་ཐོན་ཡར་སོངམ་འདྲཝ་རེ་ཅིག་སྐབས་ཏེ་ད་རྐྱེན་ངན་གནམ་མེད་ས་མེད་འཚུབ་དྲགས་ཏེ་ད་ཤི་རྐྱེན་རེ་བྱུངམ་ལ་སོགས་པ་ཏེ་དེ་ལས་ལ་ལུ་ཅིག་ནང་ལུ་ང་བཅས་ར་གི་ད་ལུས་དང་སེམས་ལུ་ཏེ་ད་གནོད་འཚེ་གནམ་མེད་ས་མེད་ཚབས་ཆེན་འདི་ཚུ་བྱུང་བའི་སྐབས་སུ་ལས་ཏེ་ད་ཁ་མེད་དབང་མེད་ཏེ་འགྱོ་མི་ཚུ་གིས་ཏེ་ད་འདི་གི་གུས་བཏུད་ཚུ་ཡང་མ་ཐོབ་པར་སྦེ་ལུས་པའི་གི་ལོ་རྒྱུས་ཚུ་ཡང་ལེ་ཤ་ཅིག་གོཝ་མས་པ་ལགས། ད་ཨ་ནི་ཁྲིམས་འདི་ཞི་བའི་གི་ཉེས་ཁྲིམས་འདི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་གིས་སྦེ་བདག་འཛིན་འཐབ་པའི་སྒང་ལས་ཏེ་ཨ་ནི་བཟུམ་གྱི་ཉམས་རྒུདཔ་འདི་ཚུ་ལུ་འདི་ཏེ་ད་གྱོང་གུད་ཕོག་པའི་གི་གུས་བཏུད་འདི་ཏེ་ལེགས་ཤོམ་སྦེ་ཐོབ་ཚུགས་པའི་གི་གོ་སྐབས་སྦོམ་སྦེ་བྱུངམ་མས་ཟེར་ཞུ་ནི་ལགས། ལགས། ད་ད་རེས་ཀྱི་དཔྱད་ཡིག་འདི་ང་ནཱ་ཁྲི་འཛིན་ལུ་ཞུ་གེ་ལགས། ད་རེས་ཀྱི་དཔྱད་ཡིག་འདི་ང་བཅས་ཆ་འཇོག་གྲུབ་སྟེ་གིས་སྦེ་ད་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ནི་གི་གདོང་ཁ་ཨིན་པས། ཏེ་བཀའ་འཁྲོལ་གནངམ་འདྲཝ་ཅིག་བཀའ་འཁྲོལ་གནང་ཞིནམ་ལས་ཏེ་བཅའ་ཁྲིམས་སྦེ་འོང་ནི་ཨིན་པས་ཟེར་ལགས། བཅའ་ཁྲིམས་འདི་འོང་སྟེ་གིས་སྦེ་ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཅི་ནཱ་ཚོགས་སྡེ་གི་ཁྲི་འཛིན་འོགམ་གིས་གསུང་དོ་བཟུམ་སྦེ་སྟབས་མ་བདེ་བའི་གི་གནས་སྟངས་དང་འབྲེལ་ཏེ་གིས་སྦེ་ཏེ་སྟབས་བདེ་ཏོག་ཡོད་པའི་གི་ལམ་ནང་ག་ཡང་གསུངས་དེས་ཟེར་ལགས། ཨ་ནི་འབདཝ་ད་འདི་གུ་རིགས་བསྒྲེས་ཏེ་གིས་སྦེ་སྟབས་མ་བདེཝ་ག་ཅི་ག་ཅི་བཟུམ་ར་སེལ་ཚུགས་པའི་གི་འོས་འབབ་དང་ཐབས་ལམ་ཅིག་ག་ཅི་གཟིགས་ཅི་ཟེར་ལགས། ལགས། ད་ང་བཅས་ཨ་ནི་ཞི་བའི་ཉེས་ཁྲིམས་འབདཝ་ད་ལུ་ཟེར་ང་བཅས་ཀྱིས་སླབ་ད་ལུ་ད་ཧ་གོ་དགོཔ་འདི་ད་ད་ཅི་ཞུ་དོ་བཟུམ་སྦེ་མི་གཅིག་གིས་ག་ཨིན་རུང་དཔྱེ་འབད་བ་ཅིན་ཞབས་ཏོག་ཕུལ་མི་གིས་དེ་ལས་ཏེ་ག་རི་སྣུམ་འཁོར་བཏང་མི་གིས་ཨ་ནི་ཚུ་གིས་ཏེ་བག་ཡངས་ལས་ཤོར་ཏེ་གིས་སྦེ་ཕར་ལུ་མེདཔ་རྐྱབ། དེ་ལས་རྒྱུ་ལུ་འབད་དེ་འབད་རུང་རྒྱུ་ངན་ལུ་འབད་དེ་འབད་རུང་དེ་ལས་གཟུགས་ལུ་འབད་དེ་འབད་རུང་ཏེ་ཨ་ནི་མེདཔ་རྐྱབ་འབད་བ་ཅིན་ཏེ་འགན་ཁུར་འདི་འབག་དགོ། ཨ་ནཱ་ལུ་འཇོན་ཐིག་འདི་སྤྲོད་དགོ་ཟེར་ཨིན་ཟེར་ཞུ་ནི། ད་ང་བཅས་ཀྱི་ད་ཨ་ནི་གི་ད་ང་བཅས་ཀྱི་དཔྱད་ཡིག་འདི་བཅའ་ཁྲིམས་སྦེ་འགྱོ་ཞིནམ་ལས་ཁེ་ཕན་ཅིག་འདི་ག་ཅི་འོང་གོ་ཟེར་བ་ཅིན་དང་པ་འབདཝ་ད་ལུ་ཏེ་ང་བཅས་མི་སྡེ་འདི་འགན་ཁུར་ཅན་སྦེ་འགྱོ་ནི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི། གཉིས་པ་འབདཝ་ད་ལུ་ཉམས་རྒུད་པ་འདི་ཁོ་ར་ཐོབ་དགོ་མི་གི་ཏེ་འཇོན་ཐིག་འདི་ལེགས་ཤོམ་སྦེ་ཐོབ་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་གསུམ་པ་འབདཝ་ད་ལུ་ཏེ་ང་བཅས་ཀྱི་མི་སྡེ་འདི་ཏེ་ཁྲིམས་དང་བསྟུན་པའི་གི་འགན་ཁུར་དང་བསྟུན་པའི་གི་འགྲན་སེམས་ཐེབས་སྦེ་ར་བསྐྱེད་ནི་གི་འོས་འབབ་ཡོད་ཟེར་ཞུ་ནི། ད་སྟབས་བདེཝ་འདི་ཨ་ནེམ་ཅིག་འབྱུང་ནི་འབྱུང་སྲིད་ནི་མས། དེ་འབདཝ་ད་ལུ་སྟབས་མ་བདེཝ་ག་བཟུམ་ཐོན་འོང་ག་ཡང་ཏེ་ང་བཅས་ཀྱིས་ཏེ་ཨ་ཙི་ཅིག་མི་སེར་ལུ་ང་བཅས་ཀྱིས་ཞུ་དགོ་པས་ཟེར་ཞུ་ནི། ལགས། ད་སྟབས་མ་བདེཝ་འདི་ཨ་ཙི་རེ་ཐོན་སྲིད་ནི་གི་ཏེ་ག་བཟུམ་འདུག་གོ་ཟེར་བ་ཅིན་ད་མི་སེར་གྱིས་ལེགས་ཤོམ་སྦེ་ཧ་མ་གོ་བ་ཅིན་ཏེ་བ་ཡིན་ཨ་ཙི་ཅིག་ཤོརཝ་ཅིག་ཏེ་ཁྲིམས་ཁང་ནང་ལུ་རྩོད་གཞི་བཙུགས། དེ་ལས་དྲང་ཁྲིམས་འདི་གནམ་མེད་ས་མེད་རྩོད་གཞི་ཏེ་ཐོན་ནི་གི་ཏེ་ཉེན་ཁ་ཡང་ཡོད་ཟེར་ཞུ་ནི། ཏེ་གཙོ་བོ་ར་ང་བཅས་མི་སེར་ཚུ་གིས་བ་ཡིན་འདི་ཏེ་ཤོརཝ་ད་ལུ་ཏེ་ག་བཟུམ་ལུ་བ་ཡིན་བརྩིཝ་ཨིན་ན། ཏེ་ཐོབ་ཐང་ག་དེ་སྦེ་ཨིན་ན། ཏེ་ང་བཅས་ཀྱིས་ཏེ་རྩོད་གཞི་བཙུགས་ཐངས་ག་དེ་སྦེ་ཨིན་ན་ལེགས་ཤོམ་སྦེ་མཁྱེན་པ་ཅིན་ཏེ་མི་སྡེ་ལུ་ཏེ་ཕན་ལེགས་ཤོམ་སྦེ་ར་ཐོགས་ཟེར་ཞུ་ནི། ལགས་ལགས། ང་ཚོགས་སྡེ་གི་ཁྲི་འཛིན་ནོར་ལུ་ཨ་ནི་ཅིག་ཞུ་དགོ་ནི་མས་ལགས། ད་ཅི་ནཱ་ལས་ཁྲིམས་འདི་དགོཔ་ཡོད་ག་མེད་ག་ཟེརཝ་ད་དགོཔ་འདུག་ཟེར་གསུངས་གནང་དེས་ལགས། ད་ད་རེས་ཀྱི་དཔྱད་ཡིག་ནང་ལུ་ཡོད་པའི་གི་གནད་དོན་གཞན་མི་རྒུད་འཐུས་སྤྲོད་ནི་གི་རིམ་པ་ཚུ་ད་ཅི་ནཱ་ལས་དཔེ་དག་པ་ཅིག་གསུངས་གནང་དེས། ང་བཅས་སྐྱེལ་འདྲེན་གྱི་ཁྲིམས་འདྲཝ་བཟའ་སྤྱོད་ཉེན་སྲུང་གི་ཁྲིམས་འདྲཝ་ལག་གཡོག་གི་ཁྲིམས་འདྲཝ་དེ་གི་ནང་ལས་འབྲུག་གི་ཉེས་འགེལ་ཁྲིམས་དེབ་དང་ཞི་གསོད་དང་ཉེས་གསོད་བྱ་བའི་གནད་གཅོད་ཀྱི་རིམ་པ་འདི་ཚུ་ནང་ལུ་ཡང་འདི་ཚུ་ཚུད་དེ་གི་སྦེ་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་ཁྲིམས་ཨ་ནི་བཟུམ་ཅིག་དགོཔ་ཐོན་མི་འདི་ཁྲིམས་ཡང་ད་ཅི་ང་གོང་ལས་ཞུ་མི་འདི་ཚུ་ནང་གི་དགོངས་དོན་འདི་ཚུ་ལག་ལེན་མ་འཐབ་ལས་བརྟེན་ཏེ་མ་འཐབ་པའི་གི་སྐྱོན་ཅིག་མེན་པས་ག་ཟེར་ལགས། དེ་ཅིག་ག་དེ་སྦེ་གཟིགས་ཅི་ལགས་ཚོགས་ཆུང་གིས། ད་མ་པ་ཏེ་ཉམས་རྒུད་པ་ཚུ་ལུ་ད་རྒུད་འཐུས་སྤྲོད་ནི་གི་ཏེ་ལམ་ལུགས་འདི་དང་སྲོལ་འདི་ཏེ་མེདཔ་འདི་མེན་མས་ལགས། ཏེ་ཁྲིམས་ལས་མེདཔ་འདི་མེན་མས་པ་ལགས། ད་དཔེ་འབད་ད་ཅི་ང་ཞུ་མི་གི་ཏེ་བཅའ་ཁྲིམས་ཁ་དག་པ་ཅིག་ར་ཞུ་ཡི་སྨོ་ལགས། ང་བཅས་ར་སྐྱེལ་འདྲེན་གྱི་ཏེ་བཅའ་ཁྲིམས་ས་ཡི་གི་བཅའ་ཁྲིམས་ཏེ་སྨོ་ལགས། ཉེས་སྤྱོད་ཉེན་སྲུང་གི་བཅའ་ཁྲིམས་ཨ་ནི་ཚུ་ནང་མཇལ་འབད་རུང་ཏེ་འདི་ནང་ལུ་ད་འབད་བ་ཅིན་ད་ཞི་བའི་ཁ་ཐུག་ལུ་འདི་ད་རྒུད་འཐུས་སྤྲོད་ནི་གི་ལམ་སྲོལ་འདི་འདུག་པ་ལགས། སྲོལ་ཅིག་འདུག་པ། དེ་འབདཝ་ད་འདི་ཚུ་ག་ར་ཁ་འཐོར་ཏེ་འདུག་པ་ལགས། ཕྱོགས་སྒྲིག་འབད་དེ་གིས་སྦེ་གཅིག་ཁར་སྦེ་ཅིག་འདི་མ་མཇལ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ལས་བརྟེན་ད་ལྟོ་ཞི་བའི་གི་ཉེས་ཁྲིམས་ནང་འབད་བ་ཅིན་ཏེ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་འདི་ཚུ་ཁ་མ་འདྲཝ་ག་ར་ཁ་འཐོར་ཏེ་ཁྲིམས་དེབ་སོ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 ་ནང་ཁ་འཐོར་ཏེ་ཡོད་མི་འདི་ད་ད་རེས་གཅིག་ཁར་སྦེ་ཕྱོགས་སྒྲིག་འབད་བའི་སྒང་ལས་ཏེ་ཁྲིམས་འདི་ད་ཕར་རྩོད་གཞི་བཙུགས་མི་གི་ཨིན་ཏེ་འབད་ས་ཅི་རུང་དེ་ལས་ཏེ་རྩོད་གཞི་འདི་ཕར་ཕྱེ་དེ་ལས་རྒུད་འཐུས་འདི་ཚུ་ལེན་ནི་སྤྲོད་ནི་འདི་ཚུ་ནང་འབད་དེ་འབད་རུང་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་ཞི་བའི་ཉེས་ཁྲིམས་འདི་ཏེ་བརྩམ་དགོ་མི་གི་གཙོ་བོ་འདི་ར་ཏེ་ད་ཉམས་རྒུདཔ་ཚུ་ལུ་ག་དེ་མགྱོགས་མགྱོགས་ཏེ་ག་དེ་དྲང་བདེན་གྱི་སྒོ་ལས་ཏེ་ད་དགྲ་དང་སྤུན་ཟླ་སྦེ་ཏེ་ཐོབ་ལམ་འདི་རུང་ངེས་ཏིག་ཐོབ་དགོ་མི་འདི་ཏེ་ཐོབ་ཚུགསཔ་སྦེ་བཟོ་ནི་གི་ནང་ལུ་ཏེ་འཇམ་ཏོང་ཏོ་སྦེ་འོང་ནི་གི་དོན་ལུ་ཏེ་ཨ་ནི་ཞི་བའི་ཉེས་ཁྲིམས་འདི་འོང་དགོ་པའི་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་ཁྲིམས་ནང་ལུ་ད་ཅི་ནཱ་ལས་ཁ་འཐོར་ཏེ་གིས་སྦེ་རྒུད་འཐུས་སྤྲོད་ཐངས་ཀྱི་རིམ་པ་འབད་རུང་ཁྲིམས་བཀལ་ཐངས་ཀྱི་རིམ་པ་འབད་རུང་ཁ་འཐོར་ཏེ་གིས་སྦེ་འདུག་ཟེར་གསུངས་གནང་དེས་ལགས། ཏེ་ཁྲིམས་ལུ་ང་བཅས་ར་སྤྱིར་བཏང་གི་ཁྲིམས་ཅིག་དེ་ལས་དམིགས་བསལ་གྱི་གནད་དོན་ཅིག་གི་དོན་ལུ་ཁྲིམས་ཅིག་གཉིས་སྦེ་འོང་མས་སྨོ་ལགས། ད་རེས་ནཱ་ཉེས་ཁྲིམས་ཀྱི་དཔྱད་ཡིག་འདི་བཟུམ་ཅིག་འབད་བ་ཅིན་ཏེ་དམིགས་བསལ་གྱི་ཁྲིམས་ཅིག་སྦེ་འོང་ནི་ཨིན་པས་ཟེར་ལགས། ཏེ་གནད་དོན་གཞན་མི་ཅིག་འདི་རུང་གནད་དོན་སོ་སོ་ལས་བརྟེན་པའི་གི་ཁྲིམས་འདི་ཚུ་ནང་ལུ་དགོངས་དོན་ནི་ཅོག་ར་འཐདཔ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ལག་ལེན་འཐབ་ད་ལུ་ཕི་ནང་ལུ་རྒུད་འཐུས་སྤྲོད་ཐངས་ཀྱི་རིམ་པ་མཐོ་དམན་ལུ་མ་གཟིགས་པར་ཏེ་དགོངས་དོན་ནི་ག་འདི་ལག་ལེན་འཐབ་ནི་ལུ་གཙོ་བོ་བཟུང་དགོ་ག་ཟེར་ལགས། དེ་ནི་ག་ལག་ལེན་འཐབ་རུང་བཏུབ་ག་ཡང་ཅིག་མ་ན་ནི་ཅིག་ཟེར་ལགས། ལགས། ད་ཨ་ནི་འདི་མ་པ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་མས་ཟེར་ཞུ་ནི། ང་བཅས་ཀྱི་ཁྲིམས་ཀྱི་རིང་ལུགས་ནང་ལུ་ཏེ་སྤྱིར་བཏང་གི་ཁྲིམས་སྤྱིར་བཏང་གི་བཅའ་ཁྲིམས་དེ་ལས་དམིགས་བསལ་གྱི་བཅའ་ཁྲིམས་ཟེར་ཨིན་ཟེར་ཞུ་ནི། ལགས། ད་དཔྱེ་འབད་བ་ཅིན་ད་ལྟོ་ཞི་བའི་ཉེས་ཁྲིམས་ཀྱི་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཞིནམ་ལས་ད་ཞི་བའི་ཉེས་ཁྲིམས་ཀྱི་ཏེ་ཨིན་པ་ཅིན་ཏེ་ཨ་ནི་གི་བཅའ་ཁྲིམས་འདི་གིས་ར་འགབ་སྟེ་འོང་ཟེར་ཞུ་ནི། ད་སྤྱིར་བཏང་གི་འབད་བ་ཅིན་ད་དོན་ཚན་ཨ་ནི་ཞི་བའི་ཉེས་ཁྲིམས་ནང་ལུ་མེད་མི་གི་ཏེ་སྤྱིར་བཏང་ནང་ལུ་ཁྲིམས་ནང་ལུ་ཡོད་པ་ཅིན་ཏེ་ཨ་ནཱ་ལུ་མེད། གཞན་མི་ནང་ལུ་ཡོད་པ་ཅིན་གཞན་མི་གིས་འགབ་སྟེ་འོང་ཟེར་ཞུ་ནི། ད་ང་གིས་གཅིག་བསྡུས་ཏེ་ཞུ་བ་ཅིན་ད་ང་བཅས་ཀྱི་དམིགས་བསལ་གྱི་ཁྲིམས་ནང་ལུ་ཡོད་པ་ཅིན་ཏེ་ཨ་ནི་དམིགས་བསལ་གྱི་ར་ཁྲིམས་ཀྱིས་ར་འགབ་སྟེ་འོང་ཟེར་ཞུ་ནི། སྤྱིར་བཏང་གི་ཁྲིམས་ང་བཅས་ཀྱི་ཁྲིམས་ཀྱི་དབང་ཚད་ཅིག་ཨ་ནཱ་འདི་ཏེ་སྤྱིར་བཏང་གི་ཁྲིམས་བ་འདི་དམིགས་བསལ་གྱི་ཁྲིམས་འདི་ཨ་ཙི་ཅིག་ཁག་ཆེཝ་བཟུམ་ཅིག་ཨིན་ཟེར་ཞུ་ནི། གོ་བ་དོན་འགྲེལ་འབདཝ་ད་ཡང་ཏེ་དོན་ཚན་འབྲེལ་བ་ཡོད་པའི་གི་དོན་ཚན་འདི་ཏེ་དམིགས་བསལ་གྱི་ཁྲིམས་ནང་ལུ་ཡོད་པ་ཅིན་ ཨ་ནི་གིས་བཀབ་དགོ། ཏེ་སྤྱིར་བཏང་གི་ཁྲིམས་འདི་ལག་ལེན་མི་འཐབ་ཟེར་ཞུ་ནི། ལགས་སོ། དེ་གི་འཕྲོ་མཐུད་དེ་ར་ང་ནཱ་ཁྲི་འཛིན་འོགམ་ལུ་གོ་སྐབས་ཅིག་ཨ་ནི་ཕུལ་གེ་ལགས། ད་ཁྲིམས་ཀྱི་དམིགས་བསལ་གྱི་ཁྲིམས་འབད་རུང་སྤྱིར་བཏང་གི་ཁྲིམས་འབད་རུང་དགོངས་དོན་ནི་ཁྲིམས་ཀྱི་དགོངས་དོན་ནི་ཡོདཔ་ཅིག་ཅོག་ར་འཐདཔ་ས་ཅིག་ཆ་འདྲཝ་ས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཉམས་རྒུད་པ་ལུ་གདམ་ཁ་རྐྱབ་པའི་གི་རང་དབང་ཅིག་ཡང་མི་འབྱུང་ནི་འདྲས་ཟེར་ལགས། ཕི་ནང་གི་འདི་འབདཝ་དྲག་ག་ནང་འདི་འབདཝ་དྲག་ག་གདམ་ཁ་ག་རྐྱབ་ན་མ་ཤེས་པ་ཅིན་འདི་གིས་མི་སྡེ་ནང་ལུ་བརྡབ་གསིག་ཅིག་འབྱུང་ནི་བཟུམ་སྦེ་དེ་གི་ཉེན་ཁ་ཅིག་ག་དེ་སྦེ་གཟིགས་ཅི་ཟེར་ལགས། ད་ཉམས་རྒུད་པ་གིས་ད་ད་ཅི་ནཱ་དྲག་ཤོས་པ་སངས་ཁ་ཐུག་ལས་ཏེ་ནཱ་ཞུ་དོ་བཟུམ་སྦེ་ཏེ་ད་སྤྱིར་བཏང་གི་ཁྲིམས་དང་དམིགས་བསལ་གྱི་དེ་མིན་འདུག་པ་སྨོ་ལགས། རྒུད་འཐུས་ཐོབ་ནི་གི་ནང་ལུ། ད་ཨ་ནི་འབདཝ་ད་ལུ་ད་རུང་ཕར་སྤྱིར་བཏང་གི་དང་དམིགས་བསལ་གྱི་འབདཝ་ད་རྒུད་འཐུས་ཐོབ་ནི་གཉིས་ཀྱི་ད་ལེགས་ཤོམ་སྦེ་ག་བསྡུར་འབད་དེ་བལྟཝ་ལགས། ལེགས་ཤོམ་སྦེ་ག་བསྡུར་འབད་དེ་བལྟཝ་ད་ལུ་ཏེ་ད་རྒུད་འཐུས་འདི་ག་མཐོ་དྲགས་ཡོད་མི་འདི་ཏེ་ཁོང་ར་གིས་གདམ་ཁ་རྐྱབ་པ་ཅིན་ནི་ར་ཆོག་ཟེར་ཞུ་ནི་ལགས། ལགས། ཁོང་ར་གིས་འདི་དབང་ཚད་འདི་ཁོང་ར་ལུ་ཡོད། ད་དཔེར་ན་རུང་སོ་སོ་གི་ཁྲིམས་དེབ་ནང་ལུ་ད་དཔེ་འབད་བ་ཅིན་ད་ང་བཅས་ཀྱི་ཁྲིམས་དེབ་སོ་སོ་ནང་ལུ་ཕར་ཡང་ད་རྒུད་འཐུས་སྤྲོད་ནི་གི་ལམ་ལུགས་ལེ་ཤ་འདུག་པ་སྨོ་ལགས། ད་ཨ་ནཱ་ཡང་འདུག། དེ་འབདཝ་ད་ད་ལྟོ་ཞི་བའི་གི་ཉེས་ཁྲིམས་འདི་འོང་པའི་སྒང་ལས་ད་འདི་ནང་ལུ་རྒུད་འཐུས་འདི་ཐོབ་ལམ་འདི་ད་ང་བཅས་ག་ར་རྩིས་བཏོན་ཏེ་ཡོད་པ་ལགས། ལགས། ཕོར་མུ་ལ་བེསི་སྦེ་ཡོད་པ་ལགས། ད་ཨ་ནི་ཡོད་པའི་སྒང་ལས་ད་རུང་གལ་སྲིད་ཀྱི་ནཱ་ལུ་ད་དམིགས་བསལ་གྱི་ཏེ་བཅའ་ཁྲིམས་འདི་ནང་ལུ་ད་འདི་ད་རྒུད་འཐུས་འདི་ཏེ་ཐོབ་ཐང་འདི་རོགས་སྦོམ་སྦེ་ཡོད་པ་ཅིན་མཐོ་སྦེ་ཡོད་པ་ཅིན་ཚུ་གིས་འདི་ཁ་ཐུག་ལས་ལེན་ནི་གི་དབང་ཚད་ཡོད་ཟེར་ཞུ་ནི་ལགས། འདི་མེན་པར་ཕར་སྤྱིར་བཏང་གི་ཁ་ཐུག་ལས་ད་རུང་ཐོབ་དབང་འདི་ཏེ་ཡོད་ལགས་ཁོང་ལུ། དེ་འབདཝ་ད་ལུ་ད་མཐོ་ཚད་ཀྱི་ཏེ་ད་དབྱེ་བ་འདི་ཏེ་ཉམས་རྒུད་པ་རང་གིས་དཔྱད་ཞིནམ་ལས་སྦེ་ཏེ་འདི་ག་འདི་ལག་ལེན་འཐབ་སྟེ་གིས་སྦེ་རྒུད་འཐུས་འདི་ལེན་ན་མི་ལེན་ན་འདི་ཏེ་ད་ཉམས་རྒུད་པ་འདི་ལུ་ར་དབང་ཚད་ཡོད་ཟེར་ལགས། ཏེ་ཨ་ནི་སྦེ་འབད་བའི་སྒང་ལས་འདི་ཏེ་དབང་ཆ་འདི་ཁོང་ར་ལུ་ཡོད་པའི་སྒང་ལས་ཏེ་བརྡབ་གསིག་འདི་བྱུང་དགོཔ་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ག་ཅི་སྦེ་ཟེར་བ་ཅིན་ད་ཁོང་ར་གིས་དབྱེ་བ་ལེགས་ཤོམ་སྦེ་དཔྱད། ཁོང་ར་གིས་ད་དཔེར་ན་ལུས་ལུ་ཨིན་རུང་འདྲ་སེམས་ལུ་ཨིན་རུང་འདྲ་ག་ཅི་ར་ཨིན་ཏེ་འབྱུང་ཡི་རུང་ཨིན་རུང་འབད་རུང་འདྲ་ད་ག་དེ་སྦེ་ཏེ་ཉམས་ཆག་བྱུང་ཡི་ག་སྨོ་ལགས། གནོད་འཚེ་ག་དེ་སྦེ་བྱུང་ཡི་ག། ཨ་ནི་གི་དབྱེ་བ་དཔྱད་ཞིནམ་ལས་སྦེ་དེ་ལས་ཁོང་ར་གིས་རྒུད་འཐུས་འདི་ལེནམ་ད་ལུ་ཏེ་སྤྱིར་བཏང་གི་ཁྲིམས་དེབ་འདི་ཚུ་དང་ད་དམིགས་བསལ་གྱི་ཏེ་ཞི་བའི་ཉེས་ཁྲིམས་ཀྱི་འདི་ནང་ལུ་དབྱེ་བ་དཔྱད་ཞིནམ་ལས་ཏེ་ག་མཐོ་མི་འདི་ལག་ལེན་འཐབ་སྦེ་ཏེ་རྒུད་འཐུས་འདི་ལེན་ནི་གི་དབང་ཚད་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་ང་ར་གི་ཁ་ཐུག་ལས་མི་སྡེ་ལུ་དོགས་པ་སེལ་དགོཔ་ག་ཅི་འདུག་ཟེར་བ་ཅིན་ད་རེས་ཚོགས་ཁང་ནང་བྱུང་མི་གི་གནད་དོན་ཚུ་འདི་ནང་གྲོས་བསྡུར་འབད་ནི་མིན་འདུག་ཟེར་བའི་གི་དོགས་པ་ཆ་མི་རེ་ཐོན་འོང་ཐོན་ག་མི་ཤེས་ཟེར་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་དཔྱད་ཡིག་འདི་གསརཔ་ཅིག་འབད་སྦེ་ང་ར་གི་ཁ་ཐུག་ལས་འདི་གི་རྒྱབ་ཁུངས་དང་གཞི་རྩ་དེ་ལས་སྤྱིར་བཏང་གི་གནས་སྟངས་གུ་དུམ་གྲ་ཅིག་གཙོ་བོ་བཟུང་མི་འདི་འདི་ཨིན་ཟེར་ལགས། ད་མ་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ད་རེས་ཀྱི་གསུང་གྲོས་ཀྱི་རིམ་པ་ནང་ལུ་ག་ཅི་ཆ་འཇོག་གྲུབ་ཅི་ག། མགུ་འཐོམ་སི་སི་གི་གནད་དོན་ཅིག་འདི་རྒུད་འཐུས་སྤྲོད་ནི་གི་རིམ་པ་འདི་ཨིནམ་ལས་བརྟེན་ཏེ་གིས་འདི་གུ་སྦེ་གྲོས་བསྡུར་འབད་འོང་ཟེར་ཞུ་ནི་ལགས། ཨིན་རུང་ད་ལྟོ་གི་ཐད་ཁར་ཡོདཔ་ད་ང་ར་གིས་ད་ཅི་གོང་ལས་ཞུ་དོ་བཟུམ་སྦེ་འདི་གུ་ར་གཞི་བཟུང་སྟེ་གིས་སྦེ་དྲི་བ་ཞུ་གེ་ཟེར་ལགས། གཅིག་འདི་ད་ཅི་ནཱ་ལས་གསུང་དོ་བཟུམ་སྦེ་ལགས། དམིགས་བསལ་དང་སྤྱིར་བཏང་གི་ཁྲིམས་ཨ་ནི་བཟུམ་མའི་གི་མགུ་འཐོམ་སི་སི་ལེ་ཤ་སྦེ་མེན་པར་ཞིན་ན་ང་བཅས་ར་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་ཁྲིམས་ཀྱི་མདུན་ས་ལུ་རྩིས་ཞིབ་དགོ་པ་ཅིན་ལག་ལེན་འདི་ག་ཅི་འཐབ་མས་ཟེར་བ་ཅིན་ལག་ལེན་ཁྱབ་ཆེཝ་སྦེ་འཐབ་མི་འདི་འབྲུག་གི་གཞི་རྩོད་དང་ཉེས་རྩོད་རྒྱལ་བའི་གནད་གཅོད་ཀྱི་ཁྲིམས་དེབ་འདི་ཨིན་པས་ཟེར་ལགས། ད་རེས་ཀྱི་ཁྲིམས་འདི་ཁྲིམས་དེབ་གསརཔ་ཅིག་སྦེ་མེན་པར་ཞིན་ན་ཁྲིམས་དེབ་འདི་ནང་ལུ་ལེའུ་ཅིག་སྦེ་ཡང་ཅིན་བམ་སེམས་ཅིག་སྦེ་བཙུགས་རུང་འོས་འབབ་ཅིག་མིན་འདུག་ག་ཟེར་ལགས། ག་ཅི་སྨོ་ཟེར་བ་ཅིན་མ་གཞི་དོན་ཚན་རྣོ་རྣོ་ཅིག་འདུག་ལགས། ཤོག་གྲངས་ལས་འབད་སོ་ཅི་རུང་གནམ་མེད་ས་མེད་འདུག། ཨིནམ་ད་ལུ་བཅུད་ངོ་མ་འདི་རྒུད་འཐུས་སྤྲོད་ནི་གི་རིམ་པ་མི་གི་འགྲན་སེམས་དང་བག་ཡངས་འདི་བག་ཡངས་མེདཔ་འགྲན་སེམས་ཡོདཔ་སྦེ་བཟོ་ནི་གི་ཁྲིམས་ཅིག་འབདཝ་ད་ལུ་གཞི་རྩོད་དང་ཉེས་རྩོད་རྒྱལ་བའི་གནད་གཅོད་ཀྱི་ཁྲིམས་དེབ་ནང་ལུ་འདི་གི་ལེའུ་ཅིག་སྦེ་བཀབ་པ་ཅིན་འདི་གི་འོས་འབབ་ཅིག་མ་གཟིགས་ག་ཟེར་ལགས། ལགས། ད་ང་གིས་ད་ཅི་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི། ད་གཙོ་བོ་ར་ད་ལྟོ་བཅའ་ཡིག་གི་དམིགས་ཡུལ་འདི་ད་ང་བཅས་ར་བག་ཡངས་ཤོརཝ་ད་ལུ་ཉམས་རྒུད་པ་ཚུ་ལུ་གྱོང་ཐིག་འདི་ག་དེ་དྲག་དྲག་འདྲ་མཉམ་གྱི་ཐོག་ལས་ག་དེ་མགྱོགས་མགྱོགས་ཏེ་སྤྲོད་བཅུག་ནི་གི་ཨིན་ཟེར་ཞུ་ནི། ལགས། ད་ད་ཅི་ཡང་ཞུ་ཡི། ད་གཞན་མི་ཁྲིམས་ནང་ལུ་མེད་ག་ཟེར་བ་ཅིན་ལ་ལུ་ནང་ལུ་ཡོད་ཟེར་ཞུ་ནི། ཏེ་ད་ལྟོ་ཏེ་ཉམས་རྒུད་པ་ཚུ་ལུ་ཏེ་གྱོང་ཐིག་ཏེ་མ་ཐོབ་པར་ཡོད་ག་ཟེར་བ་ཅིན་འདི་ཡང་མི་བདེན་ཟེར་ཞུ་ནི། ད་གཞན་མི་གི་ཁྲིམས་དང་ལྟར་ཏེ་ཐོབ་སྟེ་ར་ཡོད་ཟེར་ཞུ་ནི། ཏེ་ད་ལྟོ་བཅའ་ཡིག་གི་དམིགས་ཡུལ་འདི་ད་ག་ར་གཞན་མི་ནང་ལུ་ཡོད་མི་ཏེ་ནཱ་ལུ་བཙུགས། མེད་མི་ཚུ་ཡང་ཏེ་ནཱ་བཙུགས་སྦེ་ཏེ་ཨ་ཙི་ཅིག་ལེགས་ཤོམ་སྦེ་ཏེ་ག་ར་བཀབ་སྦེ་ཏེ་བཙུགས་ནི་གི་ཏེ་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི། ད་ཕར་ལུ་ད་གཞན་མི་གི་ཁྲིམས་ནང་ལུ་ཏེ་བམ་ཚན་སྦེ་གཅིག་གིས་ཏེ་བཙུགས་བཞགཔ་ད་འདི་ད་ཁྲིམས་ཀྱི་དམིགས་ཡུལ་འདི་ཨ་ཙི་ཅིག་འགྲུབ་མི་ཚུགས་ཟེར་ཞུ་ནི། ལགས། ད་ཨ་ནི་ཁྲིམས་རེ་རེ་གི་ཏེ་དམིགས་ཡུལ་རེ་རེ་འོང་པ་ལགས། ད་ཨ་ནི་གི་དམིགས་ཡུལ་འདི་གཙོ་བོ་ར་ཞི་བའི་གི་ཉེས་ཁྲིམས་ཟེར་ཏེ་ཨིང་སྐད་ནང་ལུ་འབད་བ་ཅིན་སི་བིལ་ལའི་བི་ལི་ཊི་ཟེར་སླབ་མས། ཏེ་སི་བིལ་ལའི་བི་ལི་ཊི་ཞི་བའི་ཉེས་ཁྲིམས་ནང་ལུ་ག་ཅི་དགབ་དགོཔ་འདུག་ག་མང་ཤོས་ཅིག་ནཱ་ལུ་བཙུགས་ཏེ་ཡོད་ཟེར་ཞུ་ནི། ད་གཞན་མི་གི་ཁྲིམས་ནང་ལུ་སྦོམ་ཚན་སྦེ་བཙུགས་བཞག་པ་ཅིན་ཏེ་ག་ར་ཏེ་བཙུགས་མི་ཚུགས་འོང་། ཏེ་ག་ར་བཙུགས་མ་ཚུགསཔ་ད་ལུ་ཏེ་ང་བཅས་ར་ཁྲིམས་གཞན་མི་ནང་ཡོད་མི་ཚུ་ག་ར་གཅིག་མཚུངས་སྦེ་གཅིག་ཁར་སྦེ་དགབ་སྦེ་མ་བཙུགས་པ་ཅིན་ནངས་པ་གནངས་ཚེ་གདན་འདྲེན་འབདཝ་ད་ལུ་བསྟར་སྤྱོད་འབདཝ་ད་ལུ་ཏེ་དཀའ་ངལ་ཐོན་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ལགས་ལགས། ང་བཅས་ར་ཁྲིམས་འདི་ལག་ལེན་འཐབ་ད་ལུ་གཅིག་འདི་ཁྲིམས་བསྟར་སྤྱོད་འབད་བའི་གི་ནམ་དུས་ལུ་གོ་དོན་འགྲེལ་བཤད་འབད་ནི་འདི་ཨིན་པས་ཟེར་ལགས། གོ་དོན་འགྲེལ་ནི་འདི་ཨིན་པས་ཟེར། གོ་དོན་འགྲེལཝ་ད་ལུ་ད་རེས་ཡོད་མི་གི་བཅའ་ཁྲིམས་ད་རེས་རྩ་བརྩམས་མི་གི་བཅའ་ཁྲིམས་འདི་དང་ཧེ་མ་ལས་ཡོད་པའི་གི་བཅའ་ཁྲིམས་གཉིས་ཀྱི་དགོངས་དོན་ནི་ཆ་མ་འདྲཝ་སྦེ་ཐོན་སོངམ་སྦེ་རྒྱབ་འགལ་སྦེ་བྱུངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ལོག་བདེ་སྒྲིག་འབད་ཚུགས་པའི་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ཟེར་ལགས། ལག་ལེན་འཐབ་པའི་གི་ནམ་དུས་ལུ། ད་མ་པ་ཁྲིམས་ག་ཅི་ར་འབད་དེ་འབད་རུང་ད་མི་སེར་གྱིས་ཏེ་ཧ་གོ་སྦེ་གོ་དོན་འགྲེལ་བཤད་འདི་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་དེ་སྦེ་མནོཝ་མས་ལགས་ང་ར་གིས། ཏེ་ཨིན་རུང་ད་ལྟོ་ད་ཨ་ནི་ཞི་བའི་གི་ཉེས་ཁྲིམས་ཀྱི་ཐད་ཁར་ལྷོདཔ་ད་འདི་ཏེ་མ་པ་གཙོ་བོ་ར་ད་བག་ཡངས་ལས་བརྟེན་ཏེ་གིས་སྦེ་ཏེ་རྐྱེན་ཅིག་བྱུངམ་ད་ལུ་ད་ཕར་གྱི་ཉམས་རྒུད་པ་འདི་ལུ་ཏེ་གུས་བཏུད་ཅིག་ཐོབ་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ད་མ་གཞི་འདི་ཏེ་རུང་ད་དཔེ་འབད་བ་ཅིན་ང་བཅས་ར་གི་ལག་གཡོག་གི་ལས་མི་གི་བཅའ་ཁྲིམས་དང་འཁྲིལ་འབད་བ་ཅིན་ལགས། འདི་ནང་ལུ་ད་སྟབས་བདེ་མ་བདེ་རྐྱེན་ཚུ་བྱུང་འབདཝ་ད་ལུ་ད་ཁོང་གི་ཐོབ་ལམ་འདི་ཚུ་ག་ར་ཏེ་དབྱེ་བ་སོ་སོ་སོ་སྦེ་ཕྱེ་སྟེ་ཡོད་པ་ལགས། ཏེ་སྟོན་ཐངས་ཚིག་སྟོན་ཐངས་ཡང་སོ་སོ་སོ་ཡོད། ཏེ་ཨ་ནི་བཟུམ་སྦེ་ང་བཅས་ནཱ་གི་ནང་འབད་དེ་འབད་རུང་ཏེ་འདི་གོ་དོན་འགྲེལ་བཤད་འདི་ཚུ་འདི་མི་གིས་ཧ་མ་གོཝ་དང་གོ་དོན་འགྲེལ་བཤད་རྐྱབ་ད་ལུ་ཏེ་གོ་དོན་འགྲེལ་བཤད་འདི་ཁ་ཡང་དྲགས་སྦེ་གནམ་མེད་ས་མེད་ཀྱི་ཨ་ནི་སྦེ་ཡང་དྲགས་སྦེ་ཏེ་ག་དེ་སྦེ་རྐྱབ་སྟེ་འབད་རུང་བཏུབ་སྦེ་འདི་མེན་ཟེར་ཞུ་ནི་ལགས། ཐད་ཀར་དུ་རོགས་ཕར་ལུ་ཕོར་མུ་ལ་བེསི་སྦེ་ཡོད། ཏེ་ཨ་ནི་སྦེ་འབད་སྒང་ལས་ལོ་ཚད་བཙུགས་ཏེ་གི་ཡོད། ཁྱད་ཚད་འདི་ཚུ་ག་ར་བཙུགས་ཏེ་སྦེ་ཡོད། ཡོད་པའི་སྒང་ལས་ཏེ་འདི་གོ་དོན་འགྲེལ་བཤད་ཚུ་མི་སེར་ཚུ་རྐྱབ་འབདཝ་ད་ལུ་ཏེ་ཧ་མ་གོཝ་དང་ཏེ་གོ་བ་བརྡ་ལོག་འགྱོ་ནི་གི་འདི་མེད་ཟེར་ཞུ་ནི་སྦེ་ལགས། གཙོ་བོ་ར་པབ་ལིཀ་ཨེ་ཇུ་ཀེ་ཤཱན་འདི་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་འདི་ཁ་གསལ་སྦེ་འབད་དགོཔ་འདི་ཁག་ཆེ་ཟེར་ལགས། ལགས་ལགས། ནཱ་ཚོགས་ཆུང་གི་ཁྲི་འཛིན་ལུ་ཨ་ནི་ཅིག་ཞུ་དགོ་ནི་མས་ལགས། ང་བཅས་བག་ཡངས་མེདཔ་ཟེར་དྲན་སེམས་ཡོདཔ་ཟེརཝ་ད་ལུ་མི་གིས་ག་ཅི་སླབ་ཨིན་ན་ཟེར་གྱི་ཚོར་སྣང་ཡང་འབྱུང་སྲིད་ནི་མས་ཟེར། ཨ་ནི་འབདཝ་ད་བག་ཡངས་འབད་བ་ཅིན་བག་ཡངས་ག་བཟུམ་ཅིག་ཤོརཝ་ད་ལུ་གུས་བཏུད་འདི་སྤྲོད་དགོ་ག་ཟེར། གུས་བཏུད་སྤྲོད་མི་ལས་བརྟེན་ཏེ་གིས་སྦེ་དྲན་སེམས་སྐྱེ་ཚུགས་པའི་གི་ཐབས་ལམ་ཅིག་དང་འོས་འབབ་ཅིག་འདི་ནང་ཤར་ར་ཤར་དགོ་ནི་མས་ཟེར་ལགས། དེ་ཅིག་ག་ཅི་ཟེར་ནི། ལགས། ད་ཨ་ནི་བག་ཡངས་ཟེར་སླབ་ད་ལུ་ད་ཨིང་སྐད་ནང་ལས་འབད་བ་ཅིན་ནེག་ལི་ཇེནསི་ཟེར་ལགས། ཏེ་སླབ་མས། ཏེ་ད་ཅི་ཡང་ང་གིས་ཞུ་ཡི། ཏེ་ཨ་ཙི་ཙི་བག་ཡངས་ཡོདཔ་ཅིག་ཏེ་མི་འདི་གནམ་མེད་ས་མེད་ཁྲིམས་བཀལ་དེ་ལས་གུས་བཏུད་ཚུ་སྤྲོད་བཅུག་ནི་གི་ཏེ་ལོ་མེན་ཟེར་ཞུ་ནི། ཨ་ནི་གི་ཁྲིམས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ཁྱད་ཚད་ཚང་དགོཔ་ལེ་ཤ་ཡོད་ཟེར་ཞུ་ནི། ཨ་ནི་མི་ག་འབད་དེ་འབད་ཟེར་ཅི་རུང་ཁོ་གིས་བག་ཡངས་ཤོར་ནུག་ག་མ་ཤོར་བས་ག་བརྟག་དཔྱད་ཏེ་བརྟག་དཔྱད་འབད་དགོ་ཟེར་ཞུ་ནི། ཨ་ནི་འདི་རོགས་ཏེ་ཁྲིམས་ཁང་གི་ཁ་ཐུག་ལས་འབད་འོང་ཟེར་ཞུ་ནི། ད་བརྟག་དཔྱད་འབད་ཞིནམ་ལས་དབྱེ་དཔྱད་ལེགས་ཤོམ་སྦེ་འབད་ཞིནམ་ལས་རྐྱངམ་ཅིག་ཨ་ནི་མི་ངོམ་འདི་གིས་ཏེ་བག་ཡངས་ཤོར་ཤོརཝ་ཐད་རི་བ་རི་ཨིན་མས། ཏེ་ཕར་ཉེས་སྐྱོན་བྱུང་མི་འདི་ལུ་ཏེ་གྱོང་ཐིག་སྤྲོད་དགོ་པའི་གི་ཉེས་ཐིག་ཨིན་མས་ཟེར་ཁྲིམས་དཔྱད་གྲུབ་ཞིནམ་ལས་རྐྱངམ་ཅིག་གྱོང་ཐིག་སྤྲོད་ནི་ཨིན་ཟེར་ཞུ་ནི། ད་རེ་ཅིག་སྐབས་ཅིག་འབད་བ་ཅིན་ད་བག་ཡངས་ཨ་ཙི་ཙི་ཤོར་མི་འདི་ཡང་ན་ཁོ་གིས་རྐྱངམ་ཅིག་བག་ཡངས་མེན་པར་ཏེ་གཞན་མི་ཉེས་ཚད་ཕོག་མི་མི་འདི་ལུ་ཡང་བག་ཡངས་འོང་ཟེར་ཞུ་ནི། ད་ཁོ་ལུ་ཡང་འགན་ཁུར་ཡོད་ཟེར་ཞུ་ནི། ལགས། ཏེ་ད་ང་བཅས་འབད་བ་ཅིན་ཏེ་ང་ལུ་རྐྱངམ་ཅིག་བག་ཡངས་ཀྱི་འགན་ཁུར་འདི་ང་ལུ་བཀལཝ་ད་རྐྱངམ་ཅིག་མི་བཏུབ་ཟེར་ཞུ་ནི། ཏེ་ཉེས་ཚད་འདི་ག་ལུ་ཕོག་ནུག་ག་ཨ་ནི་གི་ཡང་འགན་ཁུར་ཡོད་ཟེར་ཞུ་ནི། ཏེ་ཁོ་ར་ལུ་བརྟེན་པའི་གི་ཏེ་ཁོ་ལུ་ཏེ་ད་ལགཔ་རེ་བརྡུང་རྐངམ་རེ་བཅག་འབད་བ་ཅིན་ཏེ་ཁོ་ལས་ཁོ་གི་བག་ཡངས་ལས་བརྟེན་པའི་གི་བརྟེན་ཏེ་གི་སྦེ་བྱུང་བ་ཡོད་པ་ཅིན་གྱོང་ཐིག་འདི་མར་ཕབ་འགྱོ་འོང་ཟེར་ཞུ་ནི། ཏེ་ག་ཅི་འདི་འདི་ཞུ་བ་ཅིན་ཏེ་མི་ག་ར་ལུ་དྲན་སེམས་བསྐྱེད་དགོ་པའི་གི་ཨིན་ཟེར་ཞུ་ནི། ད་ང་ར་གྱོང་ཐིག་ཐོབ་ཐང་ང་ལུ་ལེ་ཤ་འདུག། ང་ལུ་ཉེས་ཚད་ཕོག་རུང་ཕོག་བཅུག་ཟེར་ཨིན་པ་ཅིན་ཏེ་གྱོང་ཐིག་འདི་མར་ཕབ་འགྱོ་འོང་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ཉེས་ཚད་ཕོག་མི་མི་དང་ཏེ་བག་ཡངས་ཤོར་མི་གཉིས་ཆ་ར་ལུ་འགན་ཁུར་ཕོག་ཡོད་པ་ལགས། ད་འགན་ཁུར་འདི་ཏེ་ག་ར་ལུ་ཡོད། བག་ཡངས་ཤོར་མི་ལུ་རྐྱངམ་ཅིག་མེན་ཟེར་ཞུ་ནི། ཏེ་བག་ཡངས་ཤོར་ཏེ་འབད་ཟེར་ཅི་རུང་ཐད་རི་བ་རི་ཤོར་ནུག་ག་མ་ཤོར་ནུག་ག་ཏེ་ཁྱད་ཚད་སྒྲུབ་དགོཔ་ལེ་ཤ་ཡོད་ཟེར་ཞུ་ནི། ལགས། ཅིག་འདི་ང་ཚོགས་སྡེ་གི་ཁྲི་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་ཁྲིམས་ཟེར་བའི་སྒང་ལས་གསརཔ་ཅིག་འོངམ་ཅིག་ཁྲིམས་འདི་ནཱ་ལས་ཕར་གྱི་ལག་ལེན་སྦེ་འགྱོཝ་མས་ཟེར་ལགས། ད་ཧེ་མ་གི་གནས་སྟངས་འདི་ཚུ་ནི་ད་རེས་གསུང་གྲོས་གནང་གནང་བའི་གི་རིམ་པ་འདི་ཚུ་ཡང་མཇལ་སྦེ་བལྟཝ་ད་ཧེ་མ་ཡང་ཉམས་རྒུདཔ་ལེ་ཤ་ཅིག་ཨ་ནི་བཟུམ་མའི་གི་གུས་བཏུད་མ་ཐོབ་པའི་གི་གནས་སྟངས་འདུག་ཟེར། ད་རེས་བཅའ་ཁྲིམས་ཨ་ནི་བཟུམ་ཅིག་བྱུང་མི་ལས་བརྟེན་ཏེ་གིས་སྦེ་ཧེ་མ་ཉམས་རྒུདཔ་ཚུ་ལུ་ཡང་དེ་གིས་ཁེ་ཕན་ཅིག་འབྱུང་འོང་ག་ཡང་ཅིན་ཁོང་ལུ་ལག་ལེན་མེདཔ་སྦེ་ལུས་འོང་ག་ཅིག། ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། གཙོ་བོ་ར་ད་བཅའ་ཁྲིམས་འདི་གི་བརྩི་འཇོག་འདི་ནམ་ལས་སྦེ་འོང་ག་ཟེར་བའི་གི་བཅུད་འདི་མས་པ་ལགས། ད་མ་པ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ཏེ་ད་དྲན་སེམས་བསྐྱེད་དེ་མ་འབད་བར་སྦེ་བག་ཡངས་ལས་བརྟེན་པའི་གི་ཏེ་རྐྱེན་འདི་བྱུང་ཡོདཔ་ཨིནམ་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ལེ་ཤ་ཅིག་ར་ཐོན་ཏེ་ཡོད་ལགས། མི་སེར་གྱིས་ལེགས་ཤོམ་ཅིག་མཁྱེན་གསལ་ཆེ་ཟེར་ཞུ་ནི་ལགས། ཨིན་རུང་ཏེ་ད་ལ་ལུ་ཅིག་འདི་ཏེ་ད་རུང་རྩིས་བདའ་བཏང་སྟེ་གིས་སྦེ་ད་རུང་ལ་ལུ་ཅིག་གིས་རྩོད་གཞི་འདི་ཚུ་བཙུགས་རྒུད་འཐུས་ཚུ་ཡང་ཏེ་ཐོབ་པའི་གི་ལོ་རྒྱུས། ལ་ལུ་ཅིག་ཏེ་རེ་བ་ལས་ལྷགཔ་སྦེ་ཏེ་ད་ཐོབ་པའི་གི་ད་ཐོབ་ནི་ཨིན་མི་གི་གྲོས་གཞི་འདི་ཚུ་ཐོན་ཡོད་པའི་གི་ལོ་རྒྱུས་ཚུ་ཡང་གོ་སྟེ་འོངམ་མས་ཟེར་ཞུ་ནི་ལགས། ཏེ་ཨིན་རུང་ད་ཨ་ནི་ཞི་བའི་གི་ཉེས་ཁྲིམས་འདི་ད་ད་རིས་ང་བཅས་ཚོགས་ཁང་ནང་ལས་ཆ་འཇོག་གྲུབ་ཅི་པ་ལགས། ལགས། ཆ་འཇོག་གྲུབ་ཚར། ཏེ་དེ་ལས་ད་ང་བཅས་མངའ་བདག་རིན་པོ་ཆེ་སྐུ་མདུན་ལུ་ཕུལ། ཏེ་ཡར་ལས་ཕྱག་རྟགས་འདི་གནང་འབད་ཞིནམ་ལས་ཏེ་བཅའ་ཁྲིམས་སྦེ་ཆ་འཇོག་གྲུབ་འགྱོ་འོང་པ་ལགས། ཏེ་ཨ་ནི་ཆ་འཇོག་གྲུབ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་བག་ཡངས་ལས་བརྟེན་པའི་གི་ཏེ་སྟབས་བདེཝ་མ་བདེཝ་རྐྱེན་ངན་ཚུ་བྱུང་པ་ཅིན་ཏེ་རྐྱངམ་ཅིག་ཨ་ནི་རྒུད་འཐུས་ལེན་ནི་གི་དོན་ལུ་ཏེ་ཨ་ནི་ཁྲིམས་འདི་བརྩི་འཇོག་འབད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་འདི་ཨ་ནི་བཅའ་ཁྲིམས་འདི་བརྩི་འཇོག་མ་འབད་བའི་གི་ཧེ་མ་ད་ང་བཅས་ཚོགས་ཁང་ནང་ལས་ད་ད་རིས་ང་བཅས་ཚོགས་ཁང་གཉིས་ཀྱི་ཁ་ཐུག་ལས་ཏེ་ད་ག་ར་ཞལ་འཆམ་སྟེ་གིས་སྦེ་འབདཝ་ད་ད་འདི་སྙན་འབུལ་འདི་ཡར་ཞུ་དགོ་པ་ལགས། མི་དབང་མངའ་བདག་རིན་པོ་ཆེ་ལུ་ཞུ། མི་དབང་མངའ་བདག་རིན་པོ་ཆེ་གིས་ཕྱག་རྟགས་གནང་སྦེ་འབད་བའི་སྒང་ལས་བཅའ་ཁྲིམས་སྦེ་ཆ་འཇོག་གྲུབ་འགྱོ་འོང་པ་ལགས། ཏེ་ཨ་ནི་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཨ་ནི་བཟུམ་གྱི་རྐྱེན་འདི་ཚུ་བྱུང་ཡར་སོངམ་འདྲཝ་ཅིག་འབད་བ་ཅིན་ད་རྒུད་འཐུས་ལེན་ནི་གི་ཁྲིམས་ཀྱི་གཞི་འདི་ཏེ་ཨ་ནི་ཞི་བའི་ཉེས་ཁྲིམས་འདི་འགོ་བཟུང་སྦེ་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ལགས། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ད་རེས་ཁྲིམས་འདི་དང་འབྲེལ་བའི་གི་གཞི་རྩ་ཅིག་བཞག་སྟེ་གིས་སྦེ་འདུག་ཟེར། གཞི་རྩ་འདི་དང་འབྲེལ་བའི་གི་དཔེ་ཅིག་ད་མ་ང་བཅས་ར་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ནི་གི་དོན་ལུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་ཏེ་ད་སྤྱིར་བཏང་གི་དེ་ནང་ལུ་དབྱེ་བ་བཟུམ་ཅིག་འབད་བ་ཅིན་སྤྱིར་བཏང་གི་བག་ཡངས་དེ་ལས་མཁས་རིག་གི་བག་ཡངས་ཨ་ནི་བཟུམ་ལེ་ཤ་འདུག་པ་ལགས། ཨ་ནི་འབདཝ་ད་དབྱེ་བ་ཅིག་ག་དེ་སྦེ་ཕྱེ་དགོ་ག་ཟེར་ལགས། མི་མ་པ་ལས་མཁས་རིག་ཡོད་མི་མི་ཅིག་གིས་འབད་བ་ཅིན་འདི་རྒུད་འཐུས་ཐེབས་དང་སྤྱིར་བཏང་གིས་འབད་བ་ཅིན་རྒུད་འཐུས་མ་ཚུགས་ཅིག་སྤྱིར་བཏང་གོ་བ་ཨ་ནི་བཟུམ་ཅིག་ལེན་ནི་གི་ཉེན་ཁ་ཡང་འདུག། ཡང་ཅིན་དེ་སྦེ་ཨིནམ་འོང་ག་ཡང་མི་ཤེས་ལགས། དེ་ཅིག་ག་ཅི་ཟེར་ནི། ལགས། འདི་ང་བཅས་ཀྱིས་དབྱེ་བ་ཟེར་མི་ཟེར་ཞུ་ནི། ད་བག་ཡངས་ཀྱི་གཙོ་བོ་ར་བག་ཡངས་ལས་བརྟེན་པའི་གི་ཏེ་ཉེས་ཚད་ཨིང་སྐད་ནང་ལུ་འབད་བ་ཅིན་ཨིན་ཇུ་རི་ཟེར་སླབ་མས། ཨ་ནི་ག་དེམ་ཅིག་འདུག་ག། ཏེ་ཨ་ནི་བལྟ་ནི་ཨིན་ཟེར་ཞུ་ནི། ལ་ལུ་ནང་ལུ་ཏེ་མངམ་ཐོན་འོང་། ལ་ལུ་ནང་ལུ་ཉུང་ཀུ་ཐོན་འོང་ཟེར་ཞུ་ནི། ད་མི་སྤྱིར་བཏང་གི་ཏེ་བག་ཡངས་ཤོར་བའི་གི་ཁྲིམས་ཏེ་འབྱུང་ཐིག་འདི་ཉུང་ཀུ། དེ་ལས་མཁས་རིག་པ་ཚུ་གིས་བག་ཡངས་ཤོར་བ་ཅིན་མངམ་སྦེ་འདི་དེ་སྦེ་མེན་ཟེར་ཞུ་ནི་ལགས། ཅིག་འབད་བ་ཅིན་མཁས་རིག་པ་ཟེར་མི་འདི་ག་བཟུམ་ལུ་རྩིཝ་སྨོ་ཟེར་བ་ཅིན་ཏེ་གསོ་བའི་གི་ལས་བྱེདཔ་ཚུ། ལགས། དེ་ལས་ང་བཅས་ར་ཞི་གཡོགཔ་ནང་ལུ་ཡོད་མི་གི་ཏེ་ཞབས་ཏོག་ཕུལ་མི་ཚུ་ག་ར་མཁས་རིག་པའི་གི་གྲངས་སུ་ཨིན་ཟེར་ཞུ་ནི། ད་གཙོ་བོ་ར་ཏེ་མཁས་རིག་པ་ཅིག་གིས་བག་ཡངས་ལས་བརྟེན་པའི་གི་ཕར་ལུ་ཉེས་ཚད་བྱུང་པ་ཅིན་ཨ་ནི་ཉེས་ཚད་འདི་ག་དེམ་ཅིག་བྱུང་ནུག་ག། ཨ་ནི་འདི་རོགས་དྲང་ཁྲིམས་ཀྱིས་ཏེ་ད་དབྱེ་དཔྱད་འབད་འོང་ཟེར་ཞུ་ནི། ཏེ་ལ་ལུ་གིས་ཏེ་བག་ཡངས་ལས་བརྟེན་པའི་གི་ཉེས་ཚད་མངམ་འོང་། ལ་ལུ་གིས་ཉེས་ཚད་ཉུང་ཀུ་འོང་། འདི་དང་འཁྲིལ་ཏེ་གིས་སྦེ་འབྱུང་ཐིག་འདི་ཨ་ནཱ་ལས་ཐོབ་ཟེར་ཞུ་ནི། ད་མི་ཏེ་སྡེ་ཚན་སོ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 ་གི་ཏེ་བག་ཡངས་ཀྱི་འབྱུང་ཐིག་སོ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 ་སྦེ་མེད་ཟེར་ཞུ་ནི། ཏེ་གཙོ་བོ་ར་རང་གི་བག་ཡངས་ཤོར་བ་ཅིན་ཨ་ནི་བག་ཡངས་ཀྱི་ཕར་ལུ་ཉེས་ཚད་ག་དེམ་ཅིག་ཕོག་ནུག་ག། འདི་དང་ལྟར་དུ་གིས་སྦེ་རོགས་ཁྲིམས་ཁང་གིས་སྦེ་དབྱེ་དཔྱད་དཔྱད་འོང་ཟེར་ཞུ་ནི། ལགས་ལགས་ལགས། ད་རེས་དཔེ་འབད་བ་ཅིན་ང་བཅས་ཁྲིམས་ཀྱི་སྐུ་མདུན་ལུ་རྩོད་གཞི་ཆེ་བའི་ནམ་དུས་ལག་ལེན་ཅིག་ད་ཅི་ང་ར་གིས་ཞུ་ཡི་སྨོ་ལགས། ཞི་རྩོད་དང་ཉེས་རྩོད་བྱ་བའི་གནད་གཅོད་ཀྱི་ཁྲིམས་དེབ་འདི་ར་ལག་ལེན་འཐབ་ཨིན་པས་ཟེར། ད་རེས་ལོ་རྒྱུས་ཨ་ནི་བཟུམ་ཐོན་འབདཝ་ད་ཞི་རྩོད་དང་ཉེས་རྩོད་ཀྱི་འདི་ལག་ལེན་འཐབ་འཐབ་པ་གིས་མི་སྡེ་ལུ་དྲང་ཁྲིམས་ཆེམ་ཅིག་སྤྲོད་མ་ཚུགས་པའི་གི་གནས་སྟངས་ཅིག་ཤར་ཤརཝ་འདྲས་ཟེར། ག་ཅི་སྨོ་ཟེར་བ་ཅིན་ཁྲིམས་ཨ་ནི་བཟུམ་མའི་དགོཔ་སྦེ་ཐོན་འབདཝ་ད་ལུ་དེ་གི་གནས་སྟངས་ཚུ་དབྱེ་ཞིབ་ཅིག་ག་དེ་སྦེ་གནང་ཡི་ལགས། ཚོགས་ཆུང་ནང་ལུ་གསུང་གྲོས་བྱུངམ་ད་ལུ། ལགས། ད་མ་པ་རོགས་སི་སི་པི་གི་འདི་ནང་ལག་ལེན་འདི་ཚུ་འཐབ་ལོ་ད་ད་མ་པ་གཙོ་བོ་ད་ཅི་ཞུ་དོ་བཟུམ་ཨིན་པས། ད་འདི་ནང་ལུ་ཉེས་འགེལ་གྱི་རྩོད་གཞི་སྨོ་ལགས། ཏེ་ཨ་ནཱ་ཅིག་ཁར་སླ་བསྲེ་རྐྱབ་སྟེ་འབད་རུང་ཅིག་ཁར་ཞི་རྩོད་འདི་ཚུ་འོང་མས་པ་ལགས། ཏེ་ཨིན་ནི་འདི་ད་ཅི་ང་ཞུ་དོ་བཟུམ་སྦེ་ཏེ་ཨ་ནི་ད་དྲང་སྟེ་གིས་སྦེ་ར་ཏེ་ད་ཉམས་རྒུདཔ་ཚུ་ལུ་ད་རྒུད་འཐུས་སྤྲོད་ནི་གི་ལམ་ལུགས་ཅིག་ཧེ་མ་འདུག་པ་ལགས། ལགས། དེ་འབདཝ་ད་ལུ་ཏན་ཏན་ཅིག་གཏན་འཁེལ་ཅིག་ཏེ་གཞི་བཞག་ས་ངོ་མ་ཅིག་ཏེ་ཚད་འཛིན་བཏོན་ཏེ་གིས་སྦེ་ཏེ་ཕུལ་ནི་གི་འདི་ཐབས་ལམ་འདི་ཏེ་ད་ལྟོ་ཨ་ནི་ཞི་བའི་གི་ཉེས་ཁྲིམས་འདི་གིས་ཏེ་ལེགས་ཤོམ་སྦེ་འགྱོ་ནི་མས་པ་ལགས། ལགས། ཨ་ནི་འབདཝ་ལས་ཏེ་ཨ་ནཱ་ལུ་འབད་བ་ཅིན་འདི་ད་གནོད་པ་ག་བཟུམ་ཅིག་བྱུང་པ་ཅིན་ཐོབ་ཚད་འདི་ཏེ་ག་དེམ་ཅིག་རྒུད་འཐུས་འདི་ག་དེམ་ཅིག་ཐོབ་ནི་འོང་མས་ག་དམིགས་བསལ་གྱིས་སྦེ་ཏེ་འདི་ནང་ལུ་ཁ་གསལ་རྐྱབ་སྟེ་ཡོད་པས་ལགས། ཨ་ནི་འབད་ནི་འདི་གིས་ཏེ་ཨ་ནི་ཞི་བའི་ཉེས་ཁྲིམས་ཀྱི་འདི་གིས་ར་ཏེ་ད་དྲང་བདེན་སྦེ་ལེགས་ཤོམ་སྦེ་ཐོབ་ཚུགས་ཟེར་དེ་སྦེ་ཞུ་ནི་ལགས། ལགས་སོ། ད་ལྟོ་གི་འདི་ནང་ང་བཅས་དྲི་ལན་གྱི་རིམ་པ་འདི་དེམ་ཅིག་སྦེ་བཞག་སྦེ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་གེ་ཟེར་ལགས། ད་ ད་ལྟ་མ་གི་ནང་ཨིནམ་བཟུམ་ཅིག་འབད་བ་ཅིན་ང་བཅས་གྲོས་བསྡུར་གྱི་རིམ་པ་འདི་མང་ཤོས་ཅིག་ད་རེས་ང་ར་གི་ཁ་ཐུག་ལས་ནཱ་འབྲེལ་བ་ཡོད་པའི་གི་ཚོགས་ཆུང་གི་གཉིས་ཆ་ར་ཁྲི་འཛིན་གཅིག་ཚོགས་ཆུང་གི་འཐུས་མི་ལགས་ངོ་ཚབ་སྦེ་བྱོན་མི་གཉིས་ཆ་ར་ཏེ་ཁོང་གཉིས་ལུ་ཞུ་འབདཝ་ད་གཞི་རྩ་དང་ཏེ་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་གསལ་གནང་མི་འདི་གིས་མི་ལུ་ཧ་གོ་གོ་འོང་མནོ་བའི་གི་རེ་བ་ཡོད་ལགས། མི་མང་གིས་འདི་ཧ་གོཝ་འདྲཝ་ཅིག་འབད་བ་ཅིན་ལྟ་མ་གི་ནང་ཁྲིམས་འདི་དགོཔ་སྦེ་ཐོན་སོ་འདུག། ལྟ་མ་གི་ནང་ང་བཅས་ར་ད་རེས་ཚོགས་ཆུང་གིས་བསྐྱར་ཞིབ་འབད་དེ་གིས་སྦེ་ཚོགས་ཁང་ནང་ལུ་གསུང་གྲོས་གནང་མི་གི་རིམ་པ་གུ་གཙོ་རིམ་བཟུང་སྦེ་ཞུ་སྦྱོང་འཐུས་དང་རྒུད་འཐུས་སྤྲོད་ནི་གི་རིམ་པ་གུ་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ལས་རིམ་འདི་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། གཙོས་པའི་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BPG་B8472ཧུན་ཌའི་ཊུག་སོན་GLS་Full Option མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་23246004དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་ཐབས་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་སྤྱི་ཚོགས་ལྷན་བཞུགས་ཀྱིས་ཏེ་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། གཞུང་གིས་འབབ་ཁུངས་ཁྲལ་གྱི་བཅའ་ཁྲིམས་གུ་ལུ་ཏེ་བསྐྱར་ཞིབ་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་ཀྱི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ལུ་ཏེ་རྒྱལ་ཁབ་ནང་དམིགས་བསལ་གྱི་ཏེ་ཨོ་ལིམ་པིག་གི་རྩེད་རིགས་ཀྱི་དོན་ལུ་མ་དངུལ་ཐོབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་འདུག་ཟེར་ཨིན་པས། ད་གནས་ཚུལ་ཁ་གསལ། ད་ལས་ཕར་ག་དེ་ཅིག་སྦེ་ཏེ་རང་གི་བག་ཡངས་ལུ་བརྟེན་ཏེ་སྦེ་མི་གཞན་ཅིག་ལུ་དཔལ་འབྱོར་མེན་པའི་གི་ཏེ་གྱོང་གུད་ཕོག་སྟེ་ཡོད་པ་ཅིན་རང་གིས་རྒྱུན་མཐུད་སྦེ་ཏེ་ལོ་10གྱི་ཉུང་མཐའི་གླ་ཆ་སྤྲོད་དགོཔ་ཐོན་ནི་ཨིན་པས། དེ་ཏེ་འགོ་དང་པ་ཨིན་མི་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་དེ་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཆ་འཇོག་གནང་ཡོད་མི་དང་བསྟུན་ཏེ་ཨིན་པས། ཨིན་རུང་རྒྱལ་ཡོངས་ཚོགས་སྡེའི་འཐུས་མི་དག་པ་ཅིག་གིས་རྒྱུན་མཐུད་དེ་ཏེ་ཕྱིར་བཏོན་འབད་དགོཔ་སྦེ་ཨིནམ་ད་ཏེ་འོང་འབབ་ཆུང་ཀུ་འབད་མི་ཚུ་གི་དོན་ལུ་ཏེ་རྒྱུན་མཐུད་དེ་མཐོ་དྲགས་འོང་ནི་མས་ཟེར་ཨིན་མས། ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་དོན་ཚན་81ཡོད་མི་གི་གྲས་ལས་གཅིག་འདི་དཔལ་འབྱོར་མེད་པའི་གྱོང་གུད་འདི་ཨིན་མས། ཧེ་མ་རྒྱལ་ཡོངས་ཚོགས་སྡེ་གིས་དཔལ་འབྱོར་མེད་པའི་གྱོང་ཐེབས་དགོཔ་སྦེ་གསུང་གྲོས་གནང་ཡོད་རུང་རྒྱལ་ཡོངས་ཚོགས་འདུ་གིས་དོན་ཚན་འདི་ཕྱིར་བཏོན་འབད་ནུག། ཨིན་རུང་མཉམ་འབྲེལ་ཚོགས་ཆུང་གིས་རྒྱལ་ཡོངས་ཚོགས་སྡེའི་གྲོས་འདེབས་འདི་བཞག་ནི་སྦེ་ཐག་བཅད་ནུག། གྱོང་ཐེབས་འདི་ཏི་རུ་གུ་རྩིས་རྐྱབ་པ་ཅིན་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་གི་རྩིས་ཨིན་མས། འཐུས་མི་དག་པ་ཅིག་གིས་འབད་བ་ཅིན་མི་ཚུ་གི་དོན་ལུ་འདི་བཟུམ་མའི་གྱོང་གུད་ཀྱི་དོན་ལས་རྒྱུན་མཐུད་དེ་མཐོ་དྲགས་འོང་ནི་མས་ཟེར་ཨིན་མས། ཏེ་རོགས་ཀྱི་རྒྱལ་ཁབ་ནང་ཏེ་ཡོདཔ་འོང་ག་ཡང་མི་ཤེས་ལགས། ཏེ་ཡོད་མི་འདི་རོགས་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཏེ་ག་དང་ག་ཨིན་ཏེ་འབད་རུང་འོང་འབབ་ཏེ་འབོར་ཆེ་ཏོག་ཏོ་ཡོདཔ་ལས་བརྟེན་སྤྲོད་མི་གིས་སྤྲོད་ཚུགས་འོང་ལེན་མི་འདི་དེ་ར་མས་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ད་རེས་རང་གིས་རང་བཀའ་མ་ལོང་འདི་གིས་སྡོད་ཚུགས་པ་ཡང་ལཱ་ཁག་འདུག། ཏེ་ཁྲིམས་འདི་ང་བཅས་ཀྱིས་བཟོ་ད་པས་ལགས། ཏེ་ནངས་པ་གནངས་ཚེ་ཕོག་ནི་འདི་དང་པ་ར་ང་བཅས་འདི་ཚུ་ལུ་ཕོག་ཟེར་ཞུ་ནི་ལགས། སྤྲོད་ནི་གི་འདི་ང་བཅས་ཁྲིམས་འབད་ཟེར་བཟོ་ད་པས། ང་བཅས་ལུ་མི་ཕོག་རོགས་ལུ་རྐྱངམ་ཅིག་ཕོག་འོང་ཟེར་མནོ་བསམ་བཏང་སྡོད་པ་ཅིན་མི་བདེན་ཟེར་ཞུ་ནི་ལགས། ཨ་ནི་འདི་ཡོད་མི་ལུ་ཡང་ཕོག་མེད་མི་ལུ་ཡང་ཕོག་ལགས། གོང་ལས་ད་ཅི་ལས་ང་བཅས་ཀྱིས་རྒྱུན་མཐུད་ད་འདི་ཚུ་ག་དེ་སྦེ་སྤྲོད་ནི་ན་འདི་ཚུ་ཏེ་རིམ་པ་བཞིན་དུ་སྦེ་འདུག་ཟེར་ཞུ་ནི་ལགས། ནཱ་ལས་མར་དོ་རུང་ནོན་ཨི་ཀོ་ནོ་མིག་ཌེ་མེ་ཇེསི་གི་དོན་ལུ་ཁག་ལེ་ཤ་ཨེ་འདི་གིས་སྦེ་དེམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་བསྟར་སྤྱོད་མཛད་པའི་སྐབས་སུ་ལུ་རྐྱེན་བྱུང་མི་གི་མི་འདི་ཉམ་ཆུང་ས་ཅིག་སྦེ་ཏེ་ནཱ་ལས་མར་རྐྱེན་ཕོག་བཅུག་མི་གི་མི་བར་གེན་ཤོར་ཏེ་གིས་སྦེ་རྐྱེན་རྐྱབ་མི་གི་མི་འདི་ཨ་ཙི་སྒྲིང་སྒྲིང་ས་ཅིག་ཡོད་པ་ཅིན་འདི་བཏབ་ནི་ནང་ལུ་སྟབས་མ་བདེཝ་མི་ཐོན་འོང་ཟེར་མནོཝ་མས་ལགས། སོ་སོ་ར་ང་གིས་ད་ཅི་ཞུ་ཡི་ལགས། མི་ཌལ་ཨིན་ཀམ་ད་རུང་ཨ་ནི་གླ་འཁོར་བཏང་མི་མི་འོང་ལགས། ཏེ་སྐྱེལ་འདྲེན་བཱས་བཏང་མི་ཌའི་བར་འདི་ཚུ་མི་འོང་ལགས། འདི་ཚུ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་མས་ད་ལགས། ཏི་རུ་འབུམ་འབུམ་ཨིན་མས་ལགས། ས་ཡ་ས་ཡ་སྤྲོད་དགོཔ་སྦེ་ཨིན་མས་ལགས། ད་ཅི་ང་བཅས་ལོ་10འབད་བ་ཅིན་15བཀལ་དགོ་པས་ཟེར། 20བཀལ་དགོ་པས་ཟེར། ད་ལྟོ་ང་བཅས་རྒྱལ་ཁབ་ཀྱི་གནས་སྟངས་ར་ཨི་ཀོ་ནོ་མིག་ཨིས་ཝེ་རི་བེཌ་ལགས། གནམ་མེད་ས་མེད་སྐྱོ་དྲགས་ཡར་སོ་ཡི་ལགས། ཏེ་ཨ་ནི་བཟུམ་མའི་ཏེ་ཉེན་ཁ་ཆེ་དྲགས་བཀལ། མི་ལ་ལུ་ཨ་ནི་བཟུམ་མའི་གི་ཉེན་ཁ་ལུ་ཏེ་མི་ལ་ལུ་ཕྱུགཔོ་སྦེ་ཕྱུགཔོ་སྦེ་འགྱོ་ནི་མས་ལགས། ཨ་ནི་ཁྲིམས་འདི་མི་ཉམ་ཆུང་ལུ་ཕན་ཐོགས་ག། མི་ཕྱུགཔོ་ལུ་ཕན་ཐོགས་ག། མི་སྤྱང་ཀ་ལུ་ཕན་མ་ཐོགས་ག། བཅའ་ཡིག་འདི་ནང་དཔལ་འབྱོར་གྱི་གྱོང་ཐེབས་ཟེར་བཀོད་དེ་ཡོད་མི་ག་དེམ་ཅིག་སྦེ་བག་ཡངས་ལུ་བརྟེན་མི་གཞན་མི་ཅིག་ལུ་ཤི་རྐྱེན་བྱུང་སྟེ་འབད་བ་ཅིན་རྒྱུན་མཐུད་སྦེ་ལོ་15གི་ཉུང་མཐའི་གླ་ཆ་བཏབ་དགོ་ནི་ཨིན་མས། འདི་གུ་ཐོབ་བྱ་བཀོད་མི་འདི་གིས་དགེ་རྩ་དང་འོང་འབབ་ཀྱི་གྱོང་གུད་ཕོག་སྟེ་ཡོད་པའི་རྒྱུན་མཐུད་ཚུ་ཐོབ་ནི་ཨིན་མས། ཏེ་འཐུས་མི་ལ་ལུ་ཅིག་གིས་དགག་བྱ་བཀོད་དེ་འབད་རུང་བཅའ་ཡིག་འདི་མཉམ་འབྲེལ་ཚོགས་ཆུང་གིས་གྲོས་འདེབས་ཕུལ་དོ་བཟུམ་སྦེ་ར་ཆ་འཇོག་གནང་ཡི། འདི་ཡང་འཐུས་མི་44གིས་རྒྱབ་སྐྱོར་ཕུལ་ཡོདཔ་ད་འཐུས་མི་13གྱིས་རྒྱབ་སྐྱོར་མེདཔ། དེ་ལས་འཐུས་མི་བདུན་གྱིས་འཛེམ་སྟེ་བཞུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་དང་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021ཅན་མ་འདི་མཐའ་མཇུག་ཁ་ལུ་ད་རེས་ཆ་འཇོག་གནང་ཡོདཔ་ཨིན། ཏེ་དཔྱད་ཡིག་འདི་འགོ་དང་པ་གཞེས་ཧིང་སྤྱི་ཟླ་12པའི་ནང་ལུ་ངོ་སྤྲོད་ཕུལ་ནུག། ཚོགས་ཁང་ནང་ལུ་འཐུས་མི་68བཞུགས་ཡོད་ས་ལས་66གིས་ཏེ་དཔྱད་ཡིག་འདི་ལུ་རྒྱབ་སྐྱོར་ཕུལ་ཡོདཔ་ཨིན་མས། ཏེ་མ་གཞི་དཔྱད་ཡིག་འདི་ཁ་ཙ་ཁ་ཉིནམ་གཟའ་སྤེནམ་གི་ཚེ་ཆ་འཇོག་གནང་ནི་སྦེ་ཡོད་རུང་ཏེ་དོན་ཚན་བཞི་གུ་ཞལ་འཆམ་མ་ཚུགསཔ་ལས་ཏེ་ཕར་བཤུད་རྐྱབ་ཡོདཔ་ཨིན། དེ་དང་གཅིག་ཁར་ལུ་ཏེ་དཔྱད་ཡིག་གི་མཉམ་འབྲེལ་ཚོགས་ཆུང་ལུ་དོན་ཚན་འདི་ཚུ་ལུ་ཏེ་ལོག་ལྟ་དགོཔ་སྦེ་བཀའ་གནང་ནུག། རྒྱལ་ཡོངས་ཚོགས་འདུ་གིས་འབད་བ་ཅིན་བཅའ་ཡིག་དེ་ནང་ལུ་ལམ་སེལ་ལས་ཁུངས་ཀྱིས་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་སྦེ་ཡོད་མི་ཤིང་ཚུ་བསྡམ་ནི་དང་བཏོག་ནི་ཚུ་འབད་ཆོགཔ་སྦེ་དོན་ཚན་གསརཔ་ཅིག་བཙུགས་དགོ་པའི་གྲོས་འདེབས་ཕུལ་ཡི། ཨིན་རུང་རྒྱལ་ཡོངས་ཚོགས་སྡེ་གི་ཧོངས་ལས་དོན་ཚན་དེ་བཏོན་བཏང་དགོཔ་སྦེ་ཨིན་མས། ཏེ་མཉམ་འབྲེལ་ཚོགས་ཆུང་གིས་རྒྱལ་ཡོངས་ཚོགས་སྡེའི་གྲོས་འདེབས་དེ་ངོས་ལེན་འབད་ཡོདཔ་ད་དེ་ལུ་ད་རེས་སྤྱི་ཚོགས་ལྷན་བཞུགས་ཀྱིས་སྦེ་རྒྱབ་སྐྱོར་ཕུལ་ཡོདཔ་ཨིན། བཏོན་གཏང་དགོ་མི་དེ་ཏེ་ལམ་གྱི་བཅའ་ཁྲིམས་2013དང་འཁྲིལཝ་ད་ལུ་ཏེ་འདི་ནང་ལུ་རུང་ལེའུ་ར་ཏེ་ལེའུ་13པའི་ནང་ལུ་ཏེ་མ་འཐུས་འཐུསཔ་སྦེ་ཏེ་ལམ་གྱི་སྐོར་ལས་ཡོདཔ་ལུ་ཏེ་དཔེར་ན་འབད་བ་ཅིན་ཏེ་མི་ལམ་དེ་ལུ་ཏེ་ཟུར་ལམ་ལུ་ ཏེ་ལམ་ཡོད་རིགས་ཡོད་ཚད་ག་ར་ནི་ནང་ལུ་འཐུས་པ་ལས་བརྟེན་ཏེ་ཏེ་འདུག་ཟེར། ཏེ་ལྷག་པར་དུ་ལེའུ་15པའི་ནང་ལུ་ལམ་དང་འབྲེལ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་ཏེ་ང་བཅས་ར་གི་ནཱ་དོན་ཚན་གསརཔ་47གྱི་ཤུལ་མ་བཙུགས་མི་བ་ལྷགཔ་སྦེ་ཏེ་མ་བཏུབ་བཏུབ་སྦེ་ཡོད་པ་ལས་བརྟེན་ཏེ། ད་རུང་མཉམ་འབྲེལ་ཚོགས་ཆུང་གིས་ལྷ་ཁང་དང་རྫོང་གཞིས་ཚུ་གི་ཉེ་འདབས་མི་ཊར་500གི་ནང་འཁོད་ལྷ་ཁང་དང་རྫོང་གཞིས་ཚུ་ཡི་གོང་འཕེལ་གྱི་དོན་ལུ་ནགས་ཚལ་གྱི་ཆོག་ཐམ་བྱིན་ནི་སྦེ་ཐག་བཅད་ནུག། ཨིན་རུང་དོན་ཚན་དེ་གུ་བློན་ཆེན་གྱིས་ཚ་གྱང་ཡོདཔ་སྦེ་ཞུ་ཡི། ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གྱི་གཡུས་ཚན་ནང་དགོ་པ་ཅིན་ཕུལ་ནི་གི་དོན་ལུ་མེན་ན་ཟེར་གྱི་དོགས་པ་ཅིག་ཟ་ཡི་ཟེར་ཞུ་ནི་སྦེ། ད་ལྟོ་ཚོགས་ཆུང་གིས་ཕུལ་མི་འདི་འབད་བ་ཅིན་ཁོང་ར་ལྷ་ཁང་ལུ་ཕན་མི་གི་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིསི་མ་གཏོགས་ཅིག་གཞན་ག་ནི་འབད་མི་ཆོག་ཟེརཝ་ད་ལུ་ད་ལྷ་ཁང་དེ་གི་ཉེ་འདབས་ཀྱི་ས་ཁོངས་མི་ཊར་500མཇུག་འདི་གིས་སྦེ་གཡུས་ཕར་ལོགམ་ཅིག་ནང་མེ་བཀལ་དགོ་རུང་ཆུ་བཀལ་དགོ་རུང་ཏེ་ལམ་བསལ་དགོ་རུང་མ་ཐོབ་པར་ཡར་སོ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ཨ་ནི་དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་གླིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ལགས། དོན་ཚན་འདི་ཆ་འཇོག་གནང་ཚར་ཏེ་ཡོདཔ་ལས་ཚོགས་དཔོན་གྱིས་ཚོགས་ཁང་ལུ་བློན་ཆེན་གྱིས་ཞུ་མི་གནད་དོན་འདི་བརྩི་འཇོག་འབད་དགོཔ་སྦེ་ཞུ་ཡི། ཏེ་བཅའ་ཡིག་དེ་ཡང་དོན་ཚན་གཞན་མི་གཉིས་ནང་ཚིག་གི་བསྒྱུར་བཅོས་དག་པ་རེ་བཀོད་དེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023ཅན་མ་འདི་ཆ་འཇོག་གནང་ཡི། ཏེ་ཚོགས་ཁང་ནང་ལུ་འཐུས་མི་23བཞུགས་ཡོད་ས་ལས་འཐུས་མི་21གིས་དཔྱད་ཡིག་འདི་ལུ་ཏེ་རྒྱབ་སྐྱོར་ཡོད་པའི་གི་ཚོགས་རྒྱན་ཕུལ་ནུག། ཏེ་འཐུས་མི་གཉིས་ཀྱིས་འཛེམ་སྟེ་བཞུགས་ཡོདཔ་ད་འཐུས་མི་གཅིག་གིས་རྒྱབ་སྐྱོར་མེད་པའི་གི་ཚོགས་རྒྱན་ཕུལ་ནུག། ཏེ་རྒྱལ་ཡོངས་ཚོགས་སྡེ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་དཔྱད་ཡིག་འདི་གི་དོན་ཚན་གཉིས་འཕྲི་སྣོན་འབད་དེ་ཡོདཔ་ད་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མའི་གི་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལས་ཁྲལ་ཡང་གི་ཏེ་འཐུས་མིའི་ཐོབ་ལམ་བཏོན་བཏང་ཡོད་མི་དེ་ལོག་བཙུགས་དགོཔ་ཨིན་པས། ཏེ་ད་རུང་ཚོགས་ཁང་གི་དགོངས་གཞི་གསོལ་རས་ཀྱི་ཐོབ་ལམ་རྩིས་རྐྱབ་ཐངས་ཚུ་ཡང་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མ་ལག་ལེན་མ་འཐབ་པའི་ཧེ་མ་གི་ཏེ་ལམ་ལུགས་འདི་ར་ལོག་ལག་ལེན་འཐབ་དགོཔ་ཨིན་མས། ཏེ་དཔྱད་ཡིག་འདི་ད་ལས་ཕར་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་འདུ་ལུ་བཏང་ནི་ཨིན་མས། གཞུང་གིས་འབབ་ཁུངས་ཁྲལ་གྱི་བཅའ་ཁྲིམས་གུ་ལུ་ཏེ་བསྐྱར་ཞིབ་ཀྱི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་ཁ་ཙ་ཁ་ཉིནམ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་འབབ་ཁུངས་ཁྲལ་གྱི་ཏེ་དཔྱད་ཡིག་གསརཔ་ཅིག་ཟིན་བྲིས་བཏབ་ཚར་དོ་ཟེར་གསུངས་ནུག། ཏེ་འབྲུག་གི་འབབ་ཁུངས་ཁྲལ་གྱི་བཅའ་ཁྲིམས་2001ཅན་མ་འདི་ལོ་20དེ་ཅིག་གི་ཧེ་མ་ལུ་ཏེ་བརྩམས་ཚར་ཞིནམ་ལས་འཕྲི་སྣོན་ཨ་ཙི་རེ་ལས་བརྒལ་མ་འབདཝ་ཨིན་མས། ད་ལྟོ་ང་བཅས་ཀྱིས་གསརཔ་ཅིག་ར་ལེགས་བསྒྱུར་སྦེ་བཟོ་སྟེ་སྦེ་ཏེ་ང་བཅས་ཀྱིས་ཧ་ལམ་གྲ་སྒྲིག་ཚུད་དེ་སྦེ་ཡོད། ཨིནམ་ད་ལུ་ད་ཤུལ་ལས་ང་ད་ཅི་ཞུ་དོ་བཟུམ་སྦེ་གཞུང་ག་བྱོན་ཏེ་ར་འབད་དེ་འབད་ས་ཅིག་རུང་ཏེ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་ཅིག་ང་བཅས་ཀྱིས་ལེགས་བསྒྱུར་ཅིག་ག་ཅི་འབག་འོང་དགོ་པས་ཟེར་བ་ཅིན་ཨ་ནི་འདི་ད་ང་བཅས་གསོ་ནི་གི་དུས་ཚོད་རན་ར་རན་ཅི། བསྐྱར་བཟོ་འབད་ནི་དུས་ཚོད་རན་ཅི། ཏེ་འཕྲི་སྣོན་འབད་འབདཝ་ཙམ་ཅིག་མི་བཏུབ་པས། ཏེ་འགོ་ལས་མཇུག་ཚུན་ཚོད་ཅིག་ར་ང་བཅས་བལྟ་དགོཔ་འདི་གལ་ཆེ་ཟེར་ད་འདི་ཚུ་ང་བཅས་འབད་ཡི་ལགས། དངུལ་རྩིས་ལྷན་ཁག་གིས་ད་རེས་མི་ཁུངས་ག་ར་ལུ་ཏེ་ཐོབ་ཚུགསཔ་དང་འདྲ་མཉམ་ཡོད་པའི་གི་སྣུམ་འཁོར་ཐོབ་སྐལ་གྱི་སྲིད་བྱུས་ཅིག་གུ་ལཱ་འབད་དོ་ཡོདཔ་ཨིན་པས། ཏེ་ཧེ་མའི་བདུན་ཕྲག་གི་ནང་ལུ་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། ཏེ་བློན་པོ་གིས་སྣུམ་འཁོར་གྱི་ཐོབ་སྐལ་ཟེརཝ་ད་ལུ་སྣུམ་འཁོར་ཉོ་ནི་གི་དོན་ལུ་དངུལ་གྱི་འཐུས་ཐེབས་ཅིག་སྦེ་བརྩི་ནི་མི་འོང་ཟེར་ཨིནམ་ད་ཏེ་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་མ་ཕོག་ནི་གི་དོན་ལུ་ཨིན་ཟེར་གསུངས་ཡི། ཏེ་བློན་པོ་གིས་འབད་བ་ཅིན་དངུལ་ཕོགས་ཡར་སེང་དང་སྣུམ་འཁོར་གྱི་ཐོབ་སྐལ་གཉིས་གཅིག་ཁར་བསྡོམ་མི་གི་ཐད་ལུ་ཚ་གྱང་ཡོད་ཟེར་ཨིནམ་ད་ཏེ་གནད་དོན་གཉིསཔོ་འདི་ཏེ་སོ་སོ་སྦེ་བརྩི་དགོ་ཟེར་ཨིན་པས། ཏེ་ན་ཧིང་འབྲུག་གི་དངུལ་ཕོགས་སྒྲིག་བཀོད་དཔྱད་ཡིག་2022ཅན་མའི་ནང་ལས་ཞི་གཡོགཔ་དང་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལུ་སྣུམ་འཁོར་གྱི་ཐོབ་སྐལ་འདི་བཏོན་བཏང་ཡོདཔ་ཨིན། ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ཤུལ་ལས་ཚ་ཁ་ཚུདཔ་ད་ལུ་སྣུམ་འཁོར་འདི་ཉོ་ནི་ཟེར་ཏེ་བསག་བསག་སྡོད་དེ་སྦེ་སྡོད་མི་འདི་ཚུ་ལུ་འབད་བ་ཅིན་སྔོན་མ་སྣུམ་འཁོར་ཉོ་ཉོ་རུང་མེད་པ་ལས་བརྟེན་ཏེ་ཁྲལ་གོང་ཡང་འདི་བརྒྱ་ཆ་ལས་བརྒྱ་ཆ་ཕུལ་དགོཔ་འདུག་ཟེར་ཏེ་ཁོང་བཤདཔ་འདུག། ད་སྣུམ་འཁོར་དང་པ་འདི་ཉོ། ད་མི་ངོམ་འདི་གིས་ར་ད་སྣུམ་འཁོར་གཉིས་པ་ཉོ་བ་ཅིན་ཏེ་ཁྲལ་ཐེབས་ཅིག་བཀལ། གསུམ་པ་འདི་ཉོ་བ་ཅིན་དེ་བ་མངམ་ཅིག་བཀལ་སྦེ་ཨ་ཙི་ཌི་ཕེ་རེན་ཤི་ཨེ་ཊེཌ་ཨེ་པོརོཆ་སྦེ་འགྱོ་གེ་ཟེར། དེ་ཚེ་ཡང་ང་གིས་ཏེ་ཀོ་ཊ་གི་ཐད་དུ་ང་བཅས་དྲི་བ་དྲིས་ལན་སྦེ་ཐོན་འགྱོཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་གསལ་ཆ་སྦེ་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ག་རི་ཀོ་ཊ་ཐོབ་མི་འདི་དང་ ཏེ་མར་ཁྲལ་གྱི་དགོངས་ཡངས་ཐོབ་མི་འདི་གི་བར་ན་ལུ་དབྱེ་བ་ག་ནི་མེད། དགོ་མི་འདི་ག་ཁྱབ་ག་ཅི་དགོཔ་སྨོ་ཟེར་བ་ཅིན་ཅ་དམ་གྱི་ཁྲལ་འདི་མ་ཕོགཔ་ཅིག་བཙོང་ཁྲལ་འདི་མ་ཕོགཔ་ཅིག Sales tax, customs duty མ་ཕོགཔ་ཅིག་སྦེ་ཏེ་ཁོང་གི་ཏེ་རེ་བ་རེ་ཆེ་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་རྒེད་འོག་ལྟེ་བའི་གི་ལམ་སེལ་ནི་དང་ཉམས་བཅོས་འབད་ནི་ཚུ་རྩིས་མ་ལེན་པར་ཡོདཔ་ཨིན་པས། ཏེ་ཨིན་རུང་ད་རིས་སྤྱི་ཟླ་12པའི་ནང་ལུ་སྤྱི་ཚོགས་ཀྱིས་ཏེ་དེ་གི་འགན་ཁུར་དེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྤྲོད་དགོ་པའི་ཆ་འཇོག་གནང་ནུག། དེ་འབདཝ་ལས་ཏེ་ད་རེས་ལམ་ཚུ་བདག་འཛིན་འཐབ་མི་མེདཔ་ལས་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་ཐལ་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་གཞལམ་སྒང་དར་འཕེལ་དང་ཉིམ་ཤོང་གི་བར་ན་རྒེད་འོག་ལྟེ་བའི་གི་ལམ་གྱི་གནས་སྟངས་དེ་སྐྱོ་དྲགས་སྦེ་ཡོདཔ་ཨིན་པས། ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་མི་ཚུ་སེམས་དང་མ་ལྡནམ་འདུག། གཞལམ་སྒང་ལུ་རྒེད་འོག་ལྟེ་བའི་ལམ་བརྒྱད་ཡོད་པའི་གྲས་ལས་གཅིག་ཨ་ནི་ལམ་འདི་ཨིནམ་ད་ལམ་འདི་གིས་ནང་སྐོར་དང་བར་དོ་དེ་ལས་ཤིང་མཁར་རྒེད་འོག་གསུམ་དང་གཅིག་ཁར་མཐུདཔ་ཨིན་མས། ཏེ་སྤྱི་ལོ་2019ལུ་རྩི་ནག་བཏང་ཡོད་མི་ལམ་འདི་གིས་གཞལམ་སྒང་སྟོད་དང་སྨད་ཡང་མཐུད་དོ་ཡོད་རུང་ཀི་ལོ་མི་ཊར་80ཡོད་མི་དར་འཕེལ་ལས་ཉིམ་ཤོང་གི་བར་ན་ལམ་འདི་ཧ་ཀ་ཧོ་ཀ་ཚུ་གིས་གང་སྟེ་ལམ་མེདཔ་ཐལ་ཡོདཔ་ཨིན་མས། དེ་ཁར་ད་རིས་ནངས་པ་ཆརཔ་མ་ཆད་པར་རྐྱབ་མི་དེ་གིས་ཧ་ཀ་ཧོ་ཀ་ཚུ་ནང་ཆུ་འཁྱིལ་དེ་བཟུམ་སྦེ་ལམ་གྱི་གཡས་གཡོན་ལས་ཕར་ཆུའི་ཡུར་བ་ཚུ་མ་བསལ་བར་ཡོདཔ་མ་ཚད་ཚལ་མ་ཚུ་གིས་སྤུབས་ཏེ་འདུག། དེ་ལུ་མི་ཚུ་གིས་ལམ་ཚུ་ཧེ་མ་ལམ་སེལ་ལས་ཁུངས་ཀྱིས་བདག་འཛིན་འཐབ་པའི་སྐབས་གནས་སྟངས་ལེགས་ཤོམ་འདུག་ཟེར་བཤད་ཅི། ཨ་ཕ་ལས་ཕར་འགྱོ་བ་ཅིན་ང་བཅས་དུམ་ཆེ་ས་ས་རེ་སྦེ་འདུག། ཨ་ཕ་ལས་ཕར་ཡུལ་ལུ་ཧ་མ་སེམས་མ་འགྱོ་སོང་སོང་ལགས། ད་གཞུང་གིས་ཡར་སྤྲོད་ཡི་ལ་མ་སྤྲོད་པར་ཧེ་མ་རོགས་པི་ཌབ་ལིའུ་ཌི་བཟུམ་ཅིག་སྨོ་ལགས། ང་བཅས་ཀྱི་ལམ་སེལ་ལས་ཁུངས་རོགས་ཨ་ནི་བཟུམ་སྤྲོད་པ་ཅིན་མི་དྲག་ག་ཟེར། ཧེ་མ་དང་ད་རེས་འབདཝ་ད་འདི་ཁྱད་པར་འདུག་ལགས། ཧེ་མ་འབད་བ་ཅིན་འདི་ལམ་འདི་ཚུ་ཧིང་སངས་ས་འདི་འོང་ལགས། ད་རེས་ནངས་པ་འབད་བ་ཅིན་འདི་ག་ར་ཚལ་མ་གིས་སྤུབས་སྦེ་འདུག་ལགས། ཆུ་ཡུར་ཚུ་ཡང་ལེགས་ཤོམ་སྦེ་མིན་འདུག་ལགས། ད་རེས་ནངས་པ་འབད་བ་ཅིན་ཧེ་མ་འབད་བ་ཅིན་ཧིང་སངས་ས་སྦེ་འདི་འོང་ཟེར་ཞུ་ནི་ལགས། ད་ལམ་འདི་ཚུ་ག་ར་ཧོ་ཀ་འཐེན། དེ་ལས་ནཱ་ལས་འདི་ཚུ་ག་ར་བསུབ། དེ་ལས་ཕར་ཚན་པ་ག་ར་ཚན་པ་འགྱོ་བའི་སྒང་ལས་ཏེ་ད་མེདཔ་འགྱོ་ནི་གི་ཨ་ནི་གདོང་ཁ་ཧེ་མ་ཟེར་ཞུ་ནི་ལགས། ལམ་འགྱོ་རུང་ཕར་ཊར་ནིང་ནང་ལས་ཕར་འབད་རུང་ད་ག་ར་ཚལ་མ་འགྱོ་ས་ཕར་གི་ཕར་ལས་འོང་མི་ག་རི་ང་བཅས་མི་མཐོང་མས་སྨོ་ལགས། ཏེ་ནཱ་གི་ད་རུང་ཊར་ནིང་ཤརཔ་སྦེ་འབད་ནི་དེ་གིས་ལཱ་ཁག་འདུག་ལགས། ཨ་ནི་འདུག་ནི་གི་ཉེན་ཁ་ལེ་ཤ་འདུག་ལགས། ག་ཅི་སྨོ་ཅིན་ཕར་མ་མཐོང་ཚུར་མ་མཐོང་འབད་ནི་དེ་གིས་ལགས། ཏེ་མི་ཚུ་གིས་ལམ་གྱི་གནས་སྟངས་ལེགས་ཤོམ་མེད་པའི་སྐོར་ལས་རྒེད་འོག་བདག་སྐྱོང་ལུ་ཁ་བཏང་དོ་ཡོདཔ་ཨིན་མས། ད་རུང་མི་ཚུ་གིས་གནམ་བྱཱར་གྱི་དུས་ཚོད་ཁར་ལམ་བསུབ་མི་ཚུ་བསལ་ཏེ་སྦེ་འགྱོ་དགོཔ་ཐོན་ཏེ་འདུག། ཨིན་རུང་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་རྒེད་འོག་ནང་ལམ་ཚུ་འཛིན་སྐྱོང་འཐབ་ནི་གི་འོས་འབབ་ཡོད་པའི་མི་སྟོབས་མེདཔ་ལས་མགྱོགས་སུ་ཅིག་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ར་ལེན་པ་ཅིན་དྲག་ནི་མས་ཟེར་ཨིན་མས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་གནད་དོན་འདི་གི་སྐོར་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མིའི་ནང་ད་ལྟོ་ལྷན་ཁག་གིས་གནད་དོན་འདི་གུ་ལོ་རྒྱུས་ཚུ་སླབ་པའི་བསྒང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ཁམས་དྭངས་རྒེད་འོག་ནང་ལུ་བ་དམ་གྱི་ཏེ་བཟོ་སྦྱོར་འཕྲུལ་ཁང་གསརཔ་ཅིག་བཙུགས་པའི་གི་ཤུལ་ལུ་མི་སེར་ཚུ་གིས་བ་དམ་གྱི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་པས། ཏེ་ན་ཧིང་ཟླཝ་གསུམ་ལུ་བདེ་སྲུངཔ་སྡེ་ཚན་ཅིག་གིས་འགོ་བཙུགས་ཏེ་ཡོད་མི་འདི་འབྲུག་ཨ་ར་ཀི་ཟེར་མི་གི་ཏེ་བ་དམ་བཟོ་སྦྱོར་འཕྲུལ་ཁང་འདི་གིས་མི་སེར་ཚུ་ལུ་བ་དམ་ཚོང་ལམ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ལས་ཏེ་བ་དམ་གྱི་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་འདུག། ཁམས་དྭངས་རྒེད་འོག་གི་མི་སེར་ཚུ་གིས་བ་དམ་གྱི་ལཱ་འབད་དེ་ལོ་10ལྷགཔ་ཅིག་སོང་ཡོདཔ་ཨིན་རུང་ལཱ་རྒྱ་སྦོམ་སྦེ་འབད་ནི་དེ་ཟླཝ་གསུམ་ལུ་བ་དམ་བཟོ་སྦྱོར་འཕྲུལ་ཁང་གཞི་བཙུགས་འབད་དེ་ལས་བརྒལ་འགོ་མ་བཙུགསཔ་ཨིན་མས། ད་རེས་མི་སེར་ཚུ་གིས་བ་དམ་རྣམ་པ་མ་འདྲཝ་བཞི་གི་ལཱ་ཚུ་འབདཝ་ཨིན་མས། ཏེ་བ་དམ་ཚུ་ཡང་སྤྱི་ཟླ་བཞི་པའི་གི་ནང་ལས་བཙུགས་ཏེ་སྦེ་སྤྱི་ཟླ་བརྒྱད་པ་དང་དགུ་པ་སྐོར་ཆ་ལུ་བསྡུཝ་ཨིན་མས། ཧེ་མ་འབད་བ་ཅིན་མི་ཚུ་གིས་བ་དམ་ཚུ་ས་གནས་ནང་འཁོད་དང་འཕྲལ་འཕྲལ་སྐབས་རྒྱ་གར་རྟ་དབང་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཨིན་རུང་ད་རེས་ཁོང་ར་གི་ས་གནས་ནང་ལུ་བཟོ་སྦྱོར་འཕྲུལ་ཁང་འགོ་བཙུགས་པའི་གི་ཤུལ་ལས་ཚོང་ལམ་ཡང་འཇམ་ཏོག་ཏོ་སྦེ་ཐོབ་སྟེ་ཡོདཔ་ཨིན་མས། ཁལ་ཟེར་ཤོ་ཏང་གི་ཧབ་ཏུ་ཞུ་བ་ཅིན་ལགས། ནི་ཁལ་ཟེར་400ལྷག་པ་ཏུ་ཞུ་བ་ཞུ་ལེ་ལགས། ན་ཧིང་ང་གིས་བ་དམ་ཀེ་ཇི་400ལྷགཔ་ཅིག་བསྡུ་ས་ལས་ཀེ་ཇི་300བཙོང་སྟེ་དངུལ་ཀྲམ་སྟོང་ཕྲག་15ལྷགཔ་ཅིག་ཐོབ་ཅི། དུས་ཅི་བ་དམ་ཀེ་ཇི་600ལྷགཔ་ཅིག་བསྡུ་ཚུགས་པའི་རེ་བ་བསྐྱེད་དོ། ན་ཧིང་དང་ཕྱདཔ་ད་དུས་ཅི་བ་དམ་གྱི་ལཱ་འབད་མི་ལེ་ཤ་ཐོན་ཡི། ཏེ་ཁོང་མང་ཤོས་ཅིག་གིས་ས་ཆ་ཨེ་ཀར་ཕྱེད་ལྷགཔ་རེ་ནང་བ་དམ་གྱི་ལཱ་འབདཝ་ཨིན་མས། ང་གིས་ཡང་དུས་ཅི་ཨེ་ཀར་1དེ་ཅིག་ནང་ལཱ་འབད་དོ། ད་ལས་ཕར་ང་བཅས་ཆ་ཁྱབ་ཚོང་ལམ་འཚོལ་ཏེ་འགྱོ་མི་དགོ་པས། ཧེ་མ་འབད་བ་ཅིན་གཡང་རྩེ་ཁྲོམ་གྱི་ཚོད་བསྲེ་ཁྲོམ་ཁར་བསྐྱལ་དགོ། ད་རེས་སྟབས་བདེ་ཏོག་ཏོ་སྦེ་ཡོད། ད་འབྲུག་ཨ་ར་ཅིས་བཟོ་སྦྱོར་འཕྲུལ་ཁང་གིས་ན་ཧིང་མི་སེར་ཚུ་ལས་བ་དམ་ཀེ་ཇི་སྟོང་ཕྲག་ཕྱེད་དང་དྲུག་ལྷགཔ་ཅིག་བསྡུ་སྟེ་ཡོདཔ་ད་དེ་ཡང་ཀེ་ཇི་གང་ལུ་དངུལ་ཀྲམ་150རེ་སྤྲོད་དེ་ཨིན་མས། ཏེ་བཟོ་སྦྱོར་འཕྲུལ་ཁང་དེ་གིས་བ་དམ་སྔོ་སྔོཝ་དང་བ་དམ་གྱི་ཨི་ཟེ་དེ་ལས་བ་དམ་གྱི་མར་དང་གུ་རམ་ཚུ་བརྩིས་ཏེ་སྦེ་བ་དམ་གྱི་ཐོན་སྐྱེད་མ་འདྲཝ་ཚུ་བཟོཝ་ཨིན་མས། འཕྲུལ་ཁང་དེ་བདེ་སྲུངཔ་ན་གཞོན་སྡེ་ཚན་གཅིག་གིས་ལཱ་འབད་དོ་ཡོདཔ་ད་ཁོང་ལུ་འཕྲུལ་ཆས་དེ་རྒེད་འོག་གཅིག་ལས་ཐོན་སྐྱེད་གཅིག་ཟེར་མི་ལས་རིམ་གྱིས་སྦེ་རྒྱབ་སྐྱོར་འབད་ནུག། དེ་ལས་ཁྱིམ་འདི་འབད་བ་ཅིན་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་1་དང་འབུམ་8་རྒྱབ་སྐྱོར་བྱིན་ཏེ་སྦེ་རྐྱབ་རྐྱབཔ་ཨིན་མས། ཁམས་དྭངས་རྒེད་འོག་ནང་ལུ་ཁྱིམ་གུང་པ་150་དེ་ཅིག་གིས་བ་དམ་གྱི་ལཱ་འབད་དོ་ཡོདཔ་ད་ན་ཧིང་རྒེད་འོག་དེ་ནང་ལས་བ་དམ་མེ་ཊིག་ཊོན་8་དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱིས་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་འཇར་མ་ནི་ལུ་འགོ་འདྲེན་འཐབ་ཡོད་མི་དེ་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་རྒྱལ་ཁབ་ནང་ལུ་དམིགས་བསལ་གྱི་ཨོ་ལིམ་པིག་གི་རྩེད་རིགས་ཀྱི་དོན་ལས་མ་དངུལ་ཐོབ་མ་ཚུགས་པའི་དཀའ་ངལ་དེ་སྦོམ་སྦེ་ར་འདུག་ཟེར་ཨིན་པས། ཏེ་སྡེ་ཚན་འདི་གིས་ལྷོད་མི་ཟླཝ་ནང་ལུ་འཇར་མ་ནི་ལུ་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ཏེ་གསེར་གྱི་རྟགས་མ་གཉིས་དང་ཏེ་དངུལ་གྱི་རྟགས་མ་གཅིག་ཐོབ་ཡོདཔ་ཨིན། དམིགས་བསལ་གྱི་ཨོ་ལིམ་པིག་རྩེད་རིགས་དེ་ནང་ཕོ་སྐྱེས་གཉིས་དང་ཨམ་སྲུ་གཉིས་འབད་མི་སྡེ་ཚན་གཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་སྤུངས་རྡོ་གཡུག་ནི་དང་བང་རྒྱུག་ནི་ནང་ལུ་གྲལ་ཁར་གཏོགས་ནུག། ཏེ་སྐྱེས་ལོ་17་ལང་མི་ཉི་མ་འོད་ཟེར་གྱིས་གསེར་གྱི་རྟགས་མ་གཉིས་དང་སྐྱེས་ལོ་19་ལང་མི་བདེ་ཆེན་དཔལ་ལྡན་གྱིས་དངུལ་གྱི་རྟགས་མ་གཅིག་ཐོབ་ཡོདཔ་ཨིན་མས། ཁོང་གཉིསཔོ་དེ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་སློབ་ཕྲུག་ཨིན་མས། ཏེ་འབྲུག་པའི་སྡེ་ཚན་དེ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་བཀོད་ཁྱབ་མདོ་ཆེན་ཡང་ཨིན་མི་སློབ་སྟོན་པ་གོངམ་བདེ་སྐྱིད་བཟངམོ་གིས་འགོ་ཁྲིད་འབད་དེ་འདུག། You know, if you give them the equal opportunity, you give them ཁོང་དབང་པོ་ལྕོགས་གྲུབ་མེད་མི་ཚུ་ལུ་ཡང་གོ་སྐབས་འདྲ་མཉམ་ར་བྱིན་ཚུགས་པ་ཅིན་ཁོང་རའི་ལྕོགས་གྲུབ་དེ་ཁོང་ར་གིས་ར་ཡར་དྲག་བཏང་ཚུགས་པས། ཁོང་གིས་ཁོང་ར་བརྟེན་པའི་ལྕོགས་གྲུབ་ཡང་བཏོན་ཚུགས་པས། དེ་གི་དོན་ལུ་ང་བཅས་ཀྱི་ཧོངས་ལས་ཁོང་ལུ་གོ་སྐབས་དེ་འདྲ་མཉམ་སྦེ་ར་བྱིན་དགོ་པས། ད་རུང་ང་བཅས་ཀྱིས་ཁོང་ཆ་ཁྱབ་ལུ་བློ་སྟོབས་ཐོབ་ནི་དང་མི་ཚུ་དང་གཅིག་ཁར་འབྲེལ་བ་ཡང་འཐབ་ཚུགསཔ་སྦེ་མཐོང་ཅི། Athletes have become more confident. They are able to talk to people. ཨིན་རུང་མོ་གིས་སླབ་མི་ནང་འབྲུག་པའི་དམིགས་བསལ་གྱི་ལུས་རྩལཔ་ཚུ་ལུ་རྒྱལ་སྤྱི་གི་གནས་ཚད་ཁར་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་དོན་ལས་མ་དངུལ་ཐོབ་ནི་དེ་དཀའ་ངལ་ཆེ་ཤོས་ཅིག་ཨིནམ་སྦེ་བཤད་ཅི། The biggest challenges we faced was the funding challenge. ང་བཅས་ལུ་དཀའ་ངལ་ཆེ་ཤོས་ཅིག་དེ་ར་འབྲུག་པའི་དམིགས་བསལ་ཨོ་ལིམ་པིག་གི་རྩེད་རིགས་དེ་ཚོགས་པ་ག་ཅི་ནང་ལུ་ཡང་ཐོ་བཀོད་འབད་དེ་མེདཔ་ལས་མ་དངུལ་གྱི་དཀའ་ངལ་སྦོམ་སྦེ་ར་འདུག། ཏེ་ད་རེས་རྩེད་རིགས་དེ་དྲག་ཚོགས་ཀྱིས་བལྟ་དོ་ཡོདཔ་ལས་མ་དངུལ་བཟོ་ནི་དེ་ལཱ་ཁག་འདུག། Challenges, especially with regard to raising funds. ད་རུང་མོ་གིས་སླབ་མི་ནང་ད་རེས་ཁོང་གི་སྡེ་ཚན་དེ་ལུ་མ་དངུལ་ཚུ་ལྷོ་ཨེ་ཤི་ཡ་ལུང་ཕྱོགས་དང་དམིགས་བསལ་རྒྱལ་སྤྱིའི་ཨོ་ལིམ་པིག་ལས་ཐོབ་ཅི་ཟེར་ཨིན་མས། དེ་བཟུམ་སྦེ་མ་དངུལ་གྱི་དོན་ལས་ཞལ་འདེབས་ཡང་བསྡུ་ཡི་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལས་ལུས་རྩལཔ་12་ཀྱིས་སྤྱི་ལོ་2011་ལས་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ཏེ་རྒྱལ་ཁབ་ནང་རྟགས་མ་14་འབག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རེས་སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ཞི་བའི་ཉལ་ཁྲིའི་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། གཞུང་གིས་འབབ་ཁུངས་ཁྲལ་གྱི་བཅའ་ཁྲིམས་གུ་ལུ་ཏེ་བསྐྱར་ཞིབ་ཀྱི་ལཱ་ཚུ་འབད་དོ་ཡོདཔ་ཨིན་པས། འཛམ་གླིང་དམིགས་བསལ་ཨོ་ལིམ་པིག་རྩེད་རིགས་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ལུ་ཏེ་རྒྱལ་ཁབ་ནང་ལུ་དམིགས་བསལ་གྱི་ཏེ་ཨོ་ལིམ་པིག་རྩེད་རིགས་ཀྱི་དོན་ལུ་མ་དངུལ་ཐོབ་མ་ཚུགས་པའི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཨིན་པས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་ལྔ་པའི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། གཞན་ཏེ་ཁྱིམ་ལཱ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉིན་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་17་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་11་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BP1B8472 ཧུན་ཌའི་ཊུག་སོན་GLS ཕུལ་ཨོབ་ཤཱན་མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604 དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ནག་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འབྱོན་ནི་ཨིནམ་ལས་འབྱོན་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784560གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་ཁྲལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ཉེས་འགེལ་གྱི་ཁ་གསལ་ཉེས་འགེལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་སྐྱིན་འགྲུལ་བཏབ་མི་ཚུ་གིས་ངོ་སྤྲོད་ལག་ཁྱེར་ཨང་དང་ཡང་ན་འགྲུལ་འཕྲིན་ཨང་ཚུ་ཁྱད་དེ་མེདཔ་ལས་ད་མཇུག་ལུ་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་མཐུན་བཟོ་ནི་ལུ་གདོང་ལེན་བྱུང་སྟེ་ཡོད་ཟེར་ཨིན་མས། དེ་འབདཝ་ལས་ཤུལ་ལས་བྱ་སྟབས་མ་བདེཝ་འབྱུང་ནི་ལས་འཛེམ་ཐབས་ལུ་ག་ར་གིས་གཤམ་འཁོད་ཀྱི་ཨང་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤྱོད་ཁྲལ་དགོངས་ཡངས་ཨང་158། དགེ་ལེགས་ཕུག་ལུང་ཕྱོགས་ཡིག་ཚང་06625145། མོང་སྒར་ལུང་ཕྱོགས་ཡིག་ཚང་04642158། ཕུན་ཚོགས་གླིང་05251964། དེ་བཟུམ་སྦེ་རྒེད་འོག་ནང་འཁོད་འབད་བ་ཅིན་མི་སྡེ་ཞབས་ཏོག་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་15ལས་22ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120151དང་774872823དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་202325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་འདྲེན་དང་རྫོང་ཁག་གནས་སྡོད་ཟ་ཁང་དེ་ལས་དགའ་ལྡན་གླིང་གའི་གནས་སྡོད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2481842གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ཅི་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དོན་ཚན་འདི་ཨིན་པ་ཅིན་ང་བཅས་ར་ཞི་བའི་ཉལ་ཁྲི་གི་དཔྱད་ཡིག་2022ཅན་མའི་ཆ་འཇོག་གྲུབ་སྟེ་ཡོདཔ་ལས་བརྟེན་ཏེ་གིས་སྦེ་འདི་གུ་གྲོས་བསྡུར་གྱི་རིམ་པ་འདི་ཚུ་ནང་ལས་མར་རིམ་པ་སྒྲིག་སྟེ་གིས་སྦེ་ར་ཕུལ་བའི་སྒང་ར་ཡོད་ཟེར་ཞུ་ནི། སྐུ་མགྲོན་ལས་འབད་རུང་ད་ཅི་ཞུ་མི་གི་སྐུ་མགྲོན་ནི་ནཱ་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་དཔྱད་ཡིག་འདི་ནང་ལུ་མི་མང་གིས་མགུ་འཐོམ་པའི་གི་གཞི་འབད་རུང་ས་ལངས་པའི་གི་གཞི་འབད་རུང་གཅིག་འདི་ང་བཅས་རྒུད་འཐུས་སྤྲོད་ཐངས་ཀྱི་རིམ་པ་འདི་ཨིན་པས་ཟེར་ལགས། ཨ་ནི་འབདཝ་ད་ང་བཅས་དོན་ཚན་ཡོད་ཚད་ཅིག་གུ་གྲོས་བསྡུར་འབད་བར་དུས་ཚོད་ཀྱིས་འདང་མི་ཟིན་ནི་མས་ཟེར། ད་ལྟོ་གཙོ་རིམ་བཟུང་སྦེ་ཞུ་ན་ང་བཅས་རྒུད་འཐུས་དང་གྱོང་འཐུས་སྤྲོད་ཐངས་ཀྱི་རིམ་པ་གུ་སྦེ་གྲོས་བསྡུར་འབད་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་དང་པ་ར་ང་ནཱ་མཉམ་འབྲེལ་ཚོགས་ཆུང་གི་ཁྲི་འཛིན་ལུ་གོ་སྐབས་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ད་རེས་གྱོང་འཐུས་དང་རྒུད་འཐུས་སྤྲོད་ཐངས་ཀྱི་རིམ་པ་འདི་ཚུ་ཨ་ནི་སྦེ་སྒྲིག་འབདཝ་ད་གཞི་རྩ་ཅིག་ག་ཅི་གུ་བཞག་སྟེ་གིས་སྦེ་བྱུང་ཡི་ག་ཟེར་ལགས། ལགས། ད་གཞི་རྩ་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། ད་མི་ངོམ་ཅིག་གི་བ་གིང་ལུ་བརྟེན་པའི་གི་ཏེ་ཉེས་ཚད་རེ་བྱུང་པ་ཅིན་གྱོང་འཐུས་སྤྲོད་དགོ་ཟེར། ཏེ་ཨ་ནི་དཔྱད་ཡིག་ནང་ལུ་ད་ལྟོ་གྱོང་འཐུས་སྤྲོད་དགོ་པའི་གི་ཏེ་དབྱེ་ཁག་མ་འདྲཝ་གསུམ་དེ་ཅིག་ཡོད་ཟེར་ཞུ་ནི། གཞན་མི་དག་པ་ཅིག་ཡོད། དེ་འབདཝ་ད་ལུ་ད་ལྟོ་ཏེ་མི་མང་གིས་མཁྱེན་དགོཔ་ཏེ་ཨ་ཙི་ཅིག་དཔྱད་ཡིག་འདི་ཏེ་གཅིག་མཚུངས་སྦེ་ཧ་གོ་ནི་གི་དོན་ལས་ཏེ་ང་གིས་གསུམ་དེ་ཅིག་གྱོང་འཐུས་མ་འདྲཝ་གསུམ་དེ་ཅིག་ཞུ་ནི་ཟེར་ཞུ་ནི། དང་པ་འབདཝ་ད་ལུ་བ་གིང་ལས་ཤོར་ཏེ་གིས་སྦེ་ཏེ་ཉེས་ཚད་བྱུང་པ་ཅིན་ཏེ་ཤི་རྐྱེན་རེ་བྱུང་པ་ཅིན་ཨ་ནི་གི་གྱོང་འཐུས་ཅིག་ཡོད་ཟེར་ཞུ་ནི། ད་ཤི་རྐྱེན་བྱུང་དེ་ལས་ཉེས་ཚད་ཕོག་ཨ་ནི་གི་ད་ཕོག་ཞིནམ་ལས་ཏེ་མི་ངོམ་ཅིག་གི་ཏེ་འོང་འབབ་ལུ་ཐོ་ཕོག་སྟེ་གིས་སྦེ་ཡོད་པ་ཅིན་ཨ་ནི་གི་གྱོང་འཐུས་ཅིག་ཡོད་ཟེར་ཞུ་ནི། ལགས། ད་གཅིག་འདི་དཔལ་འབྱོར་མེན་པའི་གི་ཟེར་སླབ་ད་ལུ་ད་ཉེས་ཚད་ལས་བརྟེན་ཏེ་གིས་སྦེ་ད་མི་ངོམ་ཅིག་གི་བ་གིང་ལུ་བརྟེན་ཏེ་གིས་སྦེ་མི་ངོམ་ཅིག་ལུ་ཉེས་ཚད་བྱུང་། ཏེ་ཉེས་ཚད་བྱུང་ཞིནམ་ལས་ཏེ་ཁོ་ལུ་སེམས་ཀྱི་བདེ་བ་མེདཔ་འགྱོ། དེ་ལས་ཁོ་ལུ་མི་ཚེ་ནང་ལུ་སྡུག་སྦྱོང་ཕོག། དེ་ལས་མི་ཚེ་ནང་ལུ་དཀའ་སྡུག་ཕོག་འབད་བ་ཅིན་ཨ་ནི་གི་ཡང་གྱོང་འཐུས་སྤྲོད་དགོ་ཟེར་ཞུ་ནི། ད་ཨ་ནི་གྱོང་འཐུས་ཁག་དབྱེ་བ་གསུམ་ཡོད་ས་ནང་ལས་ཏེ་ཚད་ག་དེམ་གྱོང་འཐུས་ག་དེམ་ཅིག་སྤྲོད་དགོཔ་ཨིན་ན་ཨ་ནི་ཡང་ཏེ་ང་བཅས་ཀྱི་རྩིས་ནང་ལུ་བཀོད་དེ་ཡོད་ཟེར་ཞུ་ནི། ཏེ་ལྟ་མ་དྲི་བ་ནང་ལས་དྲི་བ་གསུམ་ད་ལུ་དྲི་བ་བཀོདཔ་ད་ལུ་ང་བཅས་ཀྱིས་ཏེ་ཨ་ནི་དབྱེ་ཁག་གསུམ་ནང་ལུ་གྱོང་འཐུས་ཀྱི་རྩིས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་ནཱ་ཚོགས་སྡེ་གི་ཁྲི་འཛིན་འོགམ་ལུ་ ང་བཅས་ར་མི་ངོ་གཅིག་ལུ་བག་ཡངས་ལས་བརྟེན་ཏེ་གིས་སྦེ་ཤི་རྐྱེན་བྱུངམ་འདྲཝ་ཅིག་འབད་བ་ཅིན་ཧེ་མ་རྒྱལ་ཡོངས་ཚོགས་སྡེ་གི་དཔྱད་ཡིག་ཟིན་བྲིས་ནང་ཨིནམ་འདྲཝ་ཅིག་འབད་བ་ཅིན་ལོ་ངོ་21སྡོད་ཡི་ཟེར་ལགས། དེ་ལས་རྒྱལ་ཡོངས་ཚོགས་འདུ་གི་ཨིནམ་འདྲཝ་ཅིག་འབད་བ་ཅིན་ལོ་ངོ་10གྱི་རྩིས་བཞག་དགོ་པས། ཏེ་གཞི་རྩ་དང་རྒྱབ་ཁུངས་ཚུ་ཡང་མ་བཏུབ་བཏུབ་སྦེ་བཀོད་ཡི་ཟེར། ཨིན་རུང་ཡང་ད་རེས་ཚོགས་ཆུང་ནང་ལུ་གྲོས་ཐག་ཅིག་ག་ཅི་གུ་བཅད་ནུག་ཟེར་བ་ཅིན་ལོ་ངོ་15གི་བར་ལམ་ཅིག་བཏོན་ཏེ་གིས་སྦེ་འདུག་ཟེར། ཏེ་ལོ་ངོ་15གུ་གཞི་བཞག་དགོ་མི་གི་རྒྱབ་ཁུངས་ཅིག་གསལ་དགོ་ནི་མས་ཟེར་ལགས། ལགས། ད་མ་པ་ནི་ད་ལྟོ་གི་ཏེ་བཅའ་ཡིག་འདི་ལགས་ད་ཕྲན་བཅུ་ར་ཏེ་ད་བཅའ་ཁྲིམས་སྦེ་བྱུང་ནི་ཨིན་པས་ལགས། ལགས། ཏེ་ཨ་ནཱ་ལུ་ད་ཧེ་མ་རྒྱལ་ཡོངས་ཚོགས་འདུ་དང་ཏེ་ཚོགས་སྡེ་གི་བར་ན་ཏེ་ད་མོས་མཐུན་བྱུང་མ་ཚུགས་མི་གི་ད་དོན་ཚན་81ཡོདཔ་ད་ལུ་ཏེ་གཙོ་ཆེ་ཤོས་ཅིག་འདི་ཏེ་ཨ་ནི་གུ་ཐུག་སྤྲོད་ནི་ནང་ལུ་ཨིན་པས་ཞུ་ནི་ལགས། ལགས། ཀམ་པེན་སེ་ཤཱན་ནང་ལུ་ལགས། ཏེ་ཨ་ནི་ནང་ལུ་ཏེ་ད་ཨ་ཙི་ཅིག་ད་ཏེ་བྱུང་སྟེ་འདི་ཚུ་སྤྲོད་འབདཝ་ད་ལུ་ཡང་ཏེ་གཙོ་བོ་ར་ད་ལེན་མི་གི་འདི་ག་དེ་སྦེ་ཨིན་དེ་འབད་ས་ཅི་རུང་ཏེ་སྤྲོད་མི་གིས་སྤྲོད་ཚུགས་ག་མི་ཚུགས་ག་འོས་འབབ་ཡོད་མེད་ཅིག་བལྟ་དགོ་པས་ལགས། ཏེ་ཨ་ནི་འབདཝ་ད་ཏེ་ཧེ་མ་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ཏེ་རུང་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ལགས། ལགས། ཏེ་ལོ་ངོ་21གི་ཏེ་ཉུང་མཐའ་གི་གླ་ཆ་སྤྲོད་དགོ་པས་ཏེ་ཨ་ནེ་སྦེ་གྲོས་འབུལ་ཕུལ་ནུག་ཟེར་ཞུ་ནི་ལགས། ཏེ་འདི་གུ་ལུ་ཏེ་རྒྱལ་ཡོངས་ཚོགས་འདུའི་ཁ་ཐུག་ལས་འབད་བ་ཅིན་ཏེ་ནི་གནམ་མེད་ས་མེད་ཅིག་མཐོ་ར་མཐོ་ཡི་ཟེར། ཏེ་ད་རུང་གུ་ཐུག་སྤྲོད་མི་གིས་ཏེ་སྤྲོད་ཚུགས་པར་ལཱ་ཁག་བཏང་འོང་ཟེར། ཏེ་ཨ་ནི་སྤྲོད་མ་ཚུགས་པ་ཅིན་ཏེ་དེ་ལས་འབདན་ཏེ་ད་རུང་ཏེ་ད་སྟབས་མ་བདེཝ་ལེ་ཤ་ཐོན་ནི་ཨིན་པས། ཏེ་དེ་བ་འདི་ད་ལོ་10དེ་ཅིག་གུ་ཕབ་སྟེ་གིས་སྦེ་ཏེ་ལོ་10གི་ཏེ་ཉུང་མཐའ་གི་གླ་ཆ་འདི་སྤྲོད་ད་པ་ཅིན་དྲག་ནི་མས་ཟེར་དེ་སྦེ་ཞུ་བ་ལགས། ཏེ་ཨ་ནི་གུ་ལུ་ཏེ་ད་ང་བཅས་ཀྱིས་ད་བར་ལམ་བཏོན་ཏེ་མེན་ལགས། བར་ལམ་ཟེརཝ་ད་ད་མ་པ་ཚོགས་སྡེ་གི་ཁ་ཐུག་ལས་ལོ་ངོ་21ཏེ་ཚོགས་འདུ་གི་ཁ་ཐུག་ལས་ལོ་ངོ་10། ད་བར་ན་ང་བཅས་ཀྱིས་15གུ་བཀལཝ་ད་ལུ་ཏེ་འདི་ད་ཧ་ལམ་ད་ཡར་མཐོ་དྲགས་ཨིན་མི་འདི་མར་ཕབ་མ་གི་འདི་ཡར་སེང་ཟེརཝ་ད་བར་ན་གི་བར་ལམ་ཅིག་སྦེ་མེནམ་ཞིནམ་ལས་གཙོ་བོ་ར་ང་བཅས་རའི་གི་མི་སེར་གྱི་ལྕོགས་གྲུབ་ད་གུ་ཐུག་སྤྲོད་ནི་གི་འོང་འབབ་ཀྱི་ཐད་ལས་འབད་རུང་ཏེ་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་གྱི་ཐོག་ལས་ཐད་ལས་འབད་རུང་ཏེ་ཕར་སྤྲོད་ཚུགས་ནི་གི་འོས་འབབ་ཅིག་ཡོད་ག་མེད་ག། ཏེ་ཨ་ནི་ཚུ་ལེགས་ཤོམ་སྦེ་མནོ་བསམ་བཏང་སྟེ་བསྟུན་གྲོས་མ་བཏུབ་བཏུབ་སྦེ་རྐྱབ་ཅི་ལགས། ཏེ་ཨ་ནཱ་ལུ་ཡུན་རིངམོ་སྦེ་ར་དབྱེ་བ་ལེ་ཤ་ཅིག་ར་ཡོད། ད་ཅི་ནཱ་ཏེ་ད་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཏེ་ཨ་ནཱ་ལུ་ང་བཅས་ཀྱིས་གྲོས་འབུལ་འདི་ཚུ་འདྲ་མིན་སྣ་ཚོགས་སྦེ་ཕུལ་ཡི་ལགས། ཏེ་ཨ་ནི་གྲོས་འབུལ་འདི་ཚུ་ཏེ་གོ་བསྡུར་ལེགས་ཤོམ་སྦེ་རྐྱབ། ང་བཅས་ར་ནང་འཁོད་ལུ་ཚོགས་ཆུང་ནང་ལེགས་ཤོམ་སྦེ་རྐྱབ། དེ་ལས་གཞན་ཁ་གི་རྒྱལ་ཁབ་ཀྱི་དང་ང་བཅས་རའི་ནང་གི་འདི་ཚུ་ཡང་དེ་ལས་ཧེ་མ་གོ་བསྡུར་རྐྱབ་མི་གི་ཏེ་བྱུང་མི་གི་ཏེ་གྲོས་འཆར་འདི་ཏེ་གོ་བསྡུར་འབད་དེ་གིས་སྦེ་བལྟ་འབདཝ་ད་ལུ་ཏེ་ཧ་ལམ་ཏེ་ལོ་ངོ་15གི་ཏེ་ཉུང་མཐའ་གི་གླ་ཆ་སྦེ་འབད་བ་ཅིན་ཏེ་བཏུབ་ནི་མས་ཟེར་ང་བཅས་ཀྱིས་ཨ་ནེ་སྦེ་ཚོར་ཡི་ལགས། ཏེ་ཨ་ནི་འབདཝ་ད་ལུ་ཡང་ད་བག་ཡངས་ཅིག་ལུ་བརྟེན་ཏེ་གིས་སྦེ་ད་མི་ངོ་གཅིག་ལུ་ཏེ་ཤི་རྐྱེན་འདི་བྱུང་སོངམ་འདྲཝ་ཅིག་འབད་བ་ཅིན་ལགས། ད་འདི་ལུ་བྱིན་ཆོག་པའི་གི་ཏེ་ད་གྱོང་ཐུག་འདི་ཏེ་གུ་ཐུག་འདི་ཏེ་ལོ་ངོ་15སྦེ་བཟོ་ཡི་ཟེར། ལགས། ཏེ་ཨ་ནི་ད་ཉིན་ལྟར་གྱི་ད་ཉུང་མཐའ་གི་གླ་ཆ་གུ་ཕབ་འབདཝ་ད་ལུ་ཏེ་ད་ལོ་ངོ་10སྦེ་འབད་བ་ཅིན་འདི་ཏེ་ཏི་རུ་འབུམ་བཞི་དང་སྟོང་ཕྲག་50ཕོགཔ་མས་ཟེར་ཞུ་ནི་ཨིན་ལགས། ཏེ་ད་ལོ་ངོ་15གུ་བཀལ་སྒང་ལས་ཏེ་ད་ཨེབ་ཅིག་འབུམ་དྲུག་དང་ཏེ་བདུན་ཁྲི་ལྔ་སྟོང་ལགས། ལགས། ཏེ་འབུམ་དྲུག་དང་སྟོང་ཕྲག་75དེ་ཅིག་ཨ་ནི་ཅིག་ཕོགཔ་མས་ཟེར་ལགས། ཏེ་ཨ་ནི་འདི་ད་བག་ཡངས་ལས་བརྟེན་ཏེ་གིས་མི་ངོམ་ཅིག་ལུ་ཤི་རྐྱེན་བྱུང་སོང་པ་ཅིན་ཏེ་ཨ་ནི་ཤི་རྐྱེན་བྱུང་མི་གི་དེ་ནི་གི་ཏེ་གུ་ཐུག་སྦེ་ཏེ་ལོ་ངོ་15གི་འབདཝ་ད་ལུ་འབུམ་དྲུག་དང་75ཐོབ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་ཏེ་ད་རྩ་མ་དོན་ཚན་26ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་ནང་ལུ་ཡང་ཏེ་ད་མི་ངོམ་ཅིག་ལུ་ཏེ་ཨ་ནི་བཟུམ་གྱི་ད་ཤི་རྐྱེན་བྱུངམ་འདྲཝ་ཡང་ན་གནོད་འཚེ་གཟུགས་ཁ་ལུ་སྨོ་ལགས། ལགས། དབང་པོ་ལུ་གནོད་འཚེ་ཚབས་ཆེན་བྱུང་སྟེ་གིས་སྦེ་ཏེ་ར་ཅིག་སྐབས་ཏེ་རྐངམ་ལགཔ་ཏེ་གཡོ་འགུལ་མ་བཏུབ་སྦེ་འགྱོ་སྨོ་ལགས། ཡང་ཅིན་གཟུགས་ཕྱེད་ཀ་སྤར་མ་ཚུགས་སྦེ་འགྱོ། རེ་ཡང་ཅིན་ཏེ་ད་དབང་པོ་ལྟ་བའི་མིག་ཏོ་ལུ་ཏེ་ཐོ་རེ་ཕོག། ཏེ་ཡང་ཅིན་ད་གཞན་མི་གི་ལུས་ཀྱི་ཏེ་ཡན་ལག་ཚུ་གུ་གནོད་འཚེ་སྦོམ་སྦེ་ཕོག་ཡར་སོངམ་འདྲཝ་སྦེ། ཏེ་ཡང་ན་ཏེ་ད་ཕར་མི་འདི་གི་ད་འོང་འབབ་བཟོ་ནི་གི་ཏེ་ཐོབ་དངུལ་བཟོ་ཐངས་ཀྱི་ཏེ་ད་འཇོན་ཐང་ག་དེ་སྦེ་ཡོད་ག་ཨ་ནི་གི་གནས་ཚད་ཅིག་ཏེ་ད་དཔེར་ན་ཕར་ཨ་ནི་གྱོང་གི་སྟབས་མ་བདེཝ་ཐོན་སྦེ་སྦེ་ད་ཡར་རྩོད་གཞི་བཙུགས་ཏེ་གིས་སྦེ་ཏེ་རྩོད་གཞི་ཕྱེ་བའི་སྐབས་སུ་ལུ་ཏེ་ད་གྱོང་ཐུག་ལེན་ནི་དོན་ལས་རྩོད་གཞི་འབད་བའི་སྐབས་སུ་ལུ་གལ་སྲིད་ག་དེམ་ཅིག་སྦེ་ཏེ་ད་ཡར་དྲང་དཔོན་འདི་གིས་ད་འདི་གི་གྱོང་མི་འདི་གི་གུ་ཐུག་ཡང་ན་ཏེ་ད་ཁོ་ལུ་གནོད་འཚེ་ཚབས་ཆེན་ཅིག་བྱུང་མི་འདི་གི་གུ་ཐུག་ཡང་ན་ཁོ་གི་ཏེ་ཁོ་ར་གི་འཇོན་ཐང་ལས་བརྟེན་ཏེ་གིས་སྦེ་ཏེ་ཐོབ་དངུལ་བཟོ་ནི་གི་འཇོན་ཐང་འདི་གི་ད་གནས་ཚད་ཅིག་འདི་སྨོ་ལགས། ཚད་འཛིན་ལེགས་ཤོམ་སྦེ་ངེས་ཏིག་སྦེ་ད་སླབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཡང་ཏེ་མཁྱེན་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལས་ད་གྱོང་ཐུག་ཐོབ་ནི་འདི་ཏེ་ལོ་ངོ་10ལས་ཏེ་15གི་བར་ན་ཉུང་མཐའ་གི་གླ་ཆ་འདི་ཏེ་ཐོབ་ནི་ཡོདཔ་སྦེ་ཨ་ནི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནཱ་ལུ་ཏེ་འདི་ད་ལོ་ངོ་10འབད་བ་ཅིན་ཏེ་འབུམ་བཞི་དང་སྟོང་ཕྲག་50། ཏེ་ལོ་15འབད་བ་ཅིན་འདི་ཏེ་ད་འབུམ་དྲུག་དང་སྟོང་ཕྲག་75ལགས། ད་ཨ་ནཱ་ལུ་ལོ་ངོ་10གི་ནང་ན་ཨིན་ན་ ཡང་མཐོ་ཤོས་ར་ལོ་15་གི་གནང་ནི་ཨིན་ན་ཡང་ན་ལོ་11 12 13 14 ག་ཙམ་གྱི་གནང་ནི་ཨིན་ན་ད་ཨ་ནི་དབང་ཚད་འདི་ཏེ་ད་དྲང་དཔོན་ལུ་འདུག་ཟེར་ལགས། དེ་འབདཝ་ད་ལུ་དྲང་དཔོན་གྱིས་ཨ་ནཱ་ལུ་ཆགས་སྡང་ཕྱོགས་རིས་ཕྱེ་སྟེ་གིས་མེན་པར་ཞིནམ་ལས་གཙོ་བོ་ར་ཁོ་གིས་དབྱེ་ཞིབ་འདི་མ་བཏུབ་བཏུབ་སྦེ་རྐྱབ་སྟེ་གིས་སྦེ་ཏེ་ཁྱད་ཚད་ཅིག་བཟོ་ཞིནམ་བལྟ་སྟེ་གིས་སྦེ་དབྱེ་བ་ལེགས་ཤོམ་སྦེ་དཔྱད་དེ་གིས་སྦེ་ཏེ་གནང་དགོཔ་འདི་ཨ་ནཱ་ལུ་གནམ་མེད་ས་མེད་ཁག་ཆེ་ཟེར། ད་ལ་ལུ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མཐུན་ལམ་དང་ཏེ་ཡང་ཅིན་ངོ་ཤེས་སྒྲིག་ཤེས་ཀྱིས་སྦེ་འབདཝ་ད་ལུ་ཏེ་ད་ཕར་བ་ཡང་ཤོར་བཅུག་མི་མི་འདི་གིས་ད་ཕར་གྱོང་ཐུག་སྤྲོདཔ་ད་ལུ་ཨ་ནི་འདི་ད་ཡར་དྲང་དཔོན་འདི་ཚུ་དང་གཅིག་ཁར་ཏེ་ངོ་ཤེས་སྒྲིག་ཤེས་ཡང་ན་ཏེ་ཁ་དབང་ཅིག་ཡོད་ཐབས་ཤེས་གནས་སྐབས་ཅིག་ཡོད་འབད་བ་ཅིན་ད་ཧ་ལམ་ཐོབ་དགོཔ་འདི་ཡར་མཐོ་ཤོས་སྦེ་ཐོབ་ནི་ཨིན། དེ་འབད་ས་ཅིག་རུང་ཏེ་མར་དམའ་ཤོས་སྦེ་ཐོབ་ནི་གོ་སྐབས་སྦེ་འདུག་ཟེར། ཡང་ཏེ་བར་ན་ཁམས་ཅིག་སྦེ་ཐོབ་ནི་གི་གོ་སྐབས་སྦེ་འདུག་ཟེར་བའི་གི་སྐྱོན་བརྗོད་བྱུང་ནི་མས་པ་ལགས། ཏེ་ཨ་ནི་གི་ཐད་ཁར་ཡོདཔ་ད་འདི་ཏེ་དྲང་དཔོན་ཚུ་གིས་ཏེ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་བཏོན་ཏེ་གིས་སྦེ་ཏེ་འདི་ནང་ལུ་ཁྱད་ཚད་ཅིག་མ་བཏུབ་བཏུབ་སྦེ་བཟོ་ཞིནམ་ལས་ཏེ་གནང་དགོཔ་འདི་ཁག་ཆེཝ་སྦེ་ཡོད་ཟེར་ཨེ་མས་ཞུ་ནི་སྦེ་ཨིན། ད་རེས་དོན་ཚན་123་པའི་གི་ཐད་ཁར་ཡོདཔ་ད་ཚོགས་ཆུང་ཚོགས་ཁང་ཕན་ཚུན་གཉིས་ཀྱི་བར་ན་ཞལ་འཆམ་མ་བྱུང་མི་གི་ཏེ་ཁྲིམས་ཚད་ཨ་ནི་ལོ་ཚད་འདི་ཨིན་པས་པ་ལགས། ལོ་ཚད་འདི་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་21། རྒྱལ་ཡོངས་ཚོགས་འདུ་གིས་འབད་བ་ཅིན་10་ཟེར། ད་རེས་ཀྱི་འདི་15་སྦེ་ཆ་འཇོག་གྲུབ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་གཞི་རྩ་དང་དམིགས་པ་གུ་གཞི་བཟུང་སྟེ་གིས་སྦེ་མེན་པར་གནད་དོན་ལ་ལམ་སོ་སོ་ཅིག་ཁ་ལས་འགྱོ་འགྱོཝ་བཟུམ་སྦེ་ཡར་སོ་ནུག་ཟེར། ག་ཅི་སྨོ་ཟེར་བ་ཅིན་ལོག་ལྟབ་ཨིན་པས་པ་ལགས། ལོག་ལྟབ་ཀྱི་མེན་ཟེར་21་འབདཝ་ད་10་ལས་10་དང་ཆ་དཔག་བལྟ་བ་ཅིན་འདི་ཨ་ནི་འགྱོཝ་ད་ལུ་ཚོགས་འདུ་དང་ཚོགས་སྡེ་གཉིས་ཀྱི་ཞལ་འཆམ་དེ་སྦེ་མ་བྱུང་མི་གི་གནད་དོན་ཅིག་ཧིང་སངས་ས་སྦེ་སེལ་དགོ་ནི་མས་ཟེར་ལགས། ཧེ་མ་གི་འདི། ལགས། ད་གཙོ་བོ་ར་ཨ་ནི་བཅའ་ཡིག་ནང་ལུ་གསུང་གྲོས་གནངམ་ད་ལུ་ཏེ་གཞི་རྩ་གུ་འཁོན་འཆམ་ཡོད་ག་མེད་ག་གི་ཏེ་ལོ་རྒྱུས་འབད་བ་ཅིན་ཏེ་ཚོགས་ཁང་གཉིས་ཆ་ནང་ལས་ར་ངོས་ལེན་ཏེ་ཡོད་ཟེར་ཞུ་ནི། ལགས། ཏེ་དེ་བཟུམ་མའི་གི་ཁྲིམས་འདི་དགོཔ་འདུག་ཟེར་ཚོགས་ཁང་གཉིས་ཆ་ནང་ལུ་གསུང་གྲོས་གནང་ཆ་འཇོག་གནང་ནུག་ཟེར་ཞུ་ནི། ཏེ་གཞི་རྩ་གུ་ཏེ་མ་དགོཔ་དང་དགོཔ་གི་ལོ་རྒྱུས་གནམ་མེད་ས་མེད་མེད་ཟེར་ཞུ་ནི། ད་གཙོ་བོ་ར་ཏེ་བཅའ་ཡིག་གི་སྙིང་པོ་འདི་ཏེ་གྱོང་ཐིག་སྤྲོད་ནི་ལེན་ནི་ཨིན་མས་ཟེར་ཞུ་ནི། ལགས། ད་ང་བཅས་ཁྲིམས་བཟོ་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ད་གཉིས་ཆ་ར་ཁ་ཐུག་ལུ་བལྟ་དགོ་པས་ཟེར་ཞུ་ནི་ལགས། ད་ལེན་མི་ལུ་དབང་དུ་རྐྱངམ་ཅིག་ཤོར་ནི་མེན་པར་གཅིག་ལས་འབད་བ་ཅིན་སྤྲོད་མི་ལུ་རྐྱངམ་ཅིག་ཁེ་ཕན་ལུ་བལྟ་ནི་མེན་པར་ཞིནམ་ལས་ཏེ་གཉིས་ཆ་ར་ལུ་ཏེ་གནས་སྟངས་ང་བཅས་ཁྲིམས་བཟོ་མི་ཚུ་གི་ཁ་ཐུག་ལས་གཟིགས་དགོ་པས་ཟེར་ཞུ་ནི། ད་རྒྱལ་ཡོངས་ཚོགས་སྡེ་ནང་ལས་འབད་བ་ཅིན་སྔོན་མ་ཏེ་ལོ་ངོ་ཏེ་21་གི་ཉུང་མཐའ་གླ་ཆ་སྤྲོད་དགོ་ཟེརཝ་ད་ལུ་ཏེ་གཞན་མི་གི་ཁྱད་ཚད་ཡང་ལེ་ཤ་ཡོད་ཟེར་ཞུ་ནི། ལགས། ཏེ་དོན་ཚན་འབད་བ་ཅིན་དོན་ཚན་10་དེ་ཅིག་འདི་དང་འབྲེལ་བ་ཡོད་ཟེར་ཞུ་ནི། ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབད་བ་ཅིན་ཁྲིམས་འདི་དགོ་པས། དེ་འབདཝ་ད་ལུ་ད་ཁྲིམས་བཀལཝ་ད་ལུ་ད་ཁྲིམས་ཕོག་མི་གི་གྱོང་ཐིག་སྤྲོད་དགོ་མི་གི་མི་གིས་སྤྲོད་ཚུགས་ག་སྨོ་ཟེར་དེ་སྦེ་དྲི་བ་ནེ་སྦེ་ཐོན་ཡི་ཟེར་ཞུ་ནི། ད་ང་བཅས་ཀྱིས་བར་ལམ་ཅིག་སྦེ་གཞན་མི་གི་དོན་ཚན་ཚུ་ཧ་ལམ་ཅིག་དོན་ཚན་10་དེ་ཅིག་ལྟོ་བཀོ་ཞིནམ་ལས་ཏེ་ལོ་ངོ་15་གི་ཉུང་མཐའ་གི་གླ་ཆ་འདི་ཏེ་བར་ལམ་སྦེ་སྟོན་མི་འདི་ཨ་ནི་ཨིན་ཟེར་ཞུ་ནི། ད་གཅིག་འདི་ད་རུང་དོན་ཚན་གསུམ་དེ་ཅིག་ད་ལྟོ་ཐད་ཀར་གྱི་འབྲེལ་བ་ཡོད་ཟེར་ཞུ་ནི། དོན་ཚན་23 26 ཏེ་དོན་ཚན་150། དོན་ཚན་123 ཏེ་126 ཏེ་152 ཏེ་ལགས། འདི་གསུམ་ཏེ་གནམ་མེད་ས་མེད་འབྲེལ་བ་ཡོད་ཟེར་ཞུ་ནི། གཅིག་འབད་བ་ཅིན་126་ནང་ལུ་ག་དེ་སྦེ་ཡོད་གོ་ཟེར་བ་ཅིན་མི་ངོམ་གཅིག་གི་བ་ཡིན་ལས་བརྟེན་པའི་གི་ཉེས་ཚད་བྱུང་པ་ཅིན་ཏེ་ཉུང་ཤོས་ཏེ་ཨ་ནི་མི་ངོམ་ཉེས་ཚད་ཕོག་མི་མི་འདི་ལུ་ཏེ་འབབ་ཁུངས་འདི་ཁོ་ར་གི་འབབ་ཁུངས་ག་དེམ་ཅིག་ཨིན་ན་ཏེ་ཁྲིམས་ཁང་གི་ཁ་ཐུག་ལས་ཏན་ཏན་སྦེ་རྩིས་རྐྱབ་མ་ཚུགས་པ་ཅིན་ཏེ་ལོ་ངོ་10་དང་15་གི་བར་ན་གི་ཉུང་མཐའ་གི་གླ་ཆ་སྤྲོད་དགོ་ཟེར། ལགས། དེ་འབདཝ་ད་ལུ་ག་དེམ་ཅིག་སྦེ་རྩིས་ཁྲ་འདི་བཏོན་ཚུགས་པ་ཅིན་ཁོ་གི་འོང་འབབ་ག་དེམ་ཅིག་འཕྲོ་བརླག་བཏང་ནུག་ག། འོང་འབབ་མེདཔ་དུས་ཡུན་ག་དེམ་ཅིག་ཏེ་ཁོ་ལུ་འབྱུང་ངེས་ད་འབྱུང་ངེས་ཟེར་ཡང་མེན་པས། ད་འོང་འབབ་མེད་པར་ཁོ་ལུ་གྱོང་ཐིག་འདི་ག་དེམ་ཅིག་ཐོབ་དགོཔ་འདུག་ག། ཨ་ནི་རྩིས་རྐྱབ་དགོ་ཟེར་ཞུ་ནི། ད་མི་མང་གིས་མཁྱེན་དགོ་མི་འདི་ད་ལོ་ངོ་10་དང་15་གི་ཉུང་མཐའ་གི་གླ་ཆ་རྐྱངམ་ཅིག་མེན་པར་རང་གི་བ་ཡིན་ཤོར་བ་ཅིན་ཉེས་ཚད་གཞན་མི་ལུ་ཕོག་པ་ཅིན་ད་ཨ་ནཱ་ལས་མངམ་སྦེ་ཏེ་སྤྲོད་དགོ་པའི་གི་ཏེ་གནས་སྟངས་ཡང་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ད་ཅི་ནཱ་ལུ་ར་འཕྲོ་མཐུད་དེ་ཞུ་ད་གེ་ལགས། ནཱ་གིས་རིམ་པ་གསུམ་སྦེ་བཙུགས་གནང་དེས་ལགས། བག་ཡངས་ཀྱི་གནོད་འཚེ་སྤྱིར་བཏང་གི་གནོད་འཚེ་ལས་བརྟེན་ཏེ་གིས་སྦེ་ཤི་རྐྱེན་བྱུང་མི་ཅིག་དེ་ལས་དཔལ་འབྱོར་གྱི་ཅིག་དཔལ་འབྱོར་མེན་པའི་གི་ཅིག་ཨ་ནི་ཚུ་གི་རྩིས་ཅིག་ཧིང་སངས་ས་སྦེ་ང་བཅས་ ལྟདམོ་གཟིགས་མི་ཚུ་གིས་ཧ་གོ་སྦེ་རྐྱབ་གནང་ཟེར་ལགས། བཅུད་བསྡུ་སུ་ཅིག་སྦེ་མི་གི་མགུ་འཇམ་ཏོག་ཏོ་ཅིག་སེལ་གནང་དགོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཨ་ནི་གསུམ་སྦེ་འབདཝ་ད་ལུ་མགུ་འཐོམ་སི་སི་ལེ་ཤ་འདུག་ལགས། ཏི་རུ་གི་རྩིས་གུ་ཕབ་ལོ་གི་ཚད་དང་ཏི་རུ་གི་རྩིས་ནི་གཅིག་ཁར་བསྡོམས་ཏེ་གིས་སྦེ་རིགས་བསྒྲེས་ཏེ་གསུང་གནང་པ་ཅིན། ལགས། ད་མི་ངོ་གཅིག་གིས་བ་གིང་ཤོར་ཏེ་གིས་སྦེ་མི་གཅིག་ལུ་ཉེས་ཆད་ཕོག་པ་ཅིན་ཨ་ནཱ་འདི་ཏེ་ཁོ་ལུ་ཤི་རྐྱེན་བྱུང་པ་ཅིན་ཏེ་ལོ་ངོ་15གི་ཉུང་མཐའ་གི་ཏེ་གླ་ཆ་སྤྲོད་དགོ་ཟེར་ཞུ་ནི། ཏེ་ཨ་ནི་ཐོག་ཁ་ལུ་ཏེ་ཁོ་ར་ཏེ་དགེ་བའི་དགེ་རྩ་འབད་ནི་གི་ཏེ་མི་བདུན་གྱི་ཞལ་གྲངས་49གིས་ཐོབ་ཟེར་ཞུ་ནི་ལགས། ལགས། ཏེ་ཤི་རྐྱེན་བྱུང་པ་ཅིན་ཏེ་ཤི་རྐྱེན་བྱུང་མི་མི་འདི་ལུ་ཐོབ་ཐངས་གྱོང་ཐིག་ཐོབ་ཐངས་གསུམ་སྦེ་ཡོད་ཟེར་ཞུ་ནི། དང་པ་འབདཝ་ད་ལུ་ཏེ་ཤིཝ་ད་ལུ་ཁོ་གི་ཁོ་ཤི་མི་འདི་ལུ་ཏེ་ཉུང་མཐའ་གི་གླ་ཆ་ལགས། ལོ་ངོ་15གི་ཨ་ནི་ཐོག་ཁ་ལུ་དགེ་བའི་དགེ་རྩ་གི་དེ་ལས་ཁོ་ར་དཔལ་འབྱོར་ལུ་མེདཔ་འགྱོ་བའི་གི་དཔལ་འབྱོར་མེད་པར་ཁོ་ལུ་འོང་འབབ་ལུ་ཐོ་ཕོག་པའི་གི་ཏེ་ཨ་ནི་འདི་ཁོ་གི་འོང་འབབ་ག་དེམ་ཅིག་སྡོད་ནུག་ག། ཁོ་ལུ་ཤི་རྐྱེན་བྱུང་སྟེ་གིས་སྦེ་འོང་འབབ་མེདཔ་ག་དེམ་ཅིག་ཚུན་ག་དེམ་ཅིག་འགྱོ་ནུག་ག། ཨ་ནི་ཡང་སྤྲོད་དགོ་ཟེར་ཞུ་ནི། ལགས། དེ་འབདཝ་ད་ལུ་ད་ཅི་མཁྱེན་དགོ་མི་འདི་ད་མི་ལ་ལུ་གིས་དྲི་བ་ཡང་བཀོད་ནི་འདུག་ཟེར་ཞུ་ནི་ལགས། དཔལ་འབྱོར་མེད་མི་གི་ད་དཔལ་འབྱོར་མེད་མི་གི་གྱོང་ཐིག་ཟེར་མི་འདི་ཁོ་ལུ་སེམས་ཁ་ལུ་སྡུག་སྦྱོང་ཕོག་པའི་གི་དཀའ་སྡུག་ཕོག་པའི་གི་ཨ་ནི་ཚུ་བརྩི་དགོ་པས་ལགས། ལགས། ད་ཨ་ནི་མི་ཤི་མི་འདི་ལུ་ཡང་ཐོབ་ག་ཟེར་དྲི་བ་ཨ་ནི་སྦེ་བཀོད་ནི་འདུག་ཟེར་ཞུ་ནི། ཨ་ནི་འདི་སྤྲོད་མི་དགོ་ཟེར་ཞུ་ནི། ཁོ་ཤི་ཚར་ནུག་པ་ལགས། ད་ཁོ་ད་ལྟོ་ཏེ་སྡུག་སྦྱོང་ཕོག་སྟེ་གིས་སྦེ་མིན་འདུག། ཁོ་ཤི་ཚར་ནུག། ཏེ་ཁོ་ར་ཤི་མི་གི་གྱོང་ཐིག་འདི་ག་ར་སྤྲོད་ཚར་ཞིནམ་ལས་དཔལ་འབྱོར་མེད་མི་གི་འདི་སྤྲོད་མི་དགོ་ཟེར་ཞུ་ནི། ད་རྩིས་ཕབ་པ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཤི་ཞིནམ་ལས་ཏེ་མི་ངོམ་འདི་ལུ་ད་གྱོང་ཐིག་འདི་དབྱེ་ཁག་གསུམ་སྦེ་ཐོབ་ནི་ཨིན། ལགས། དེ་ལས་དཔལ་འབྱོར་མེད་མི་གི་གྱོང་ཐིག་འདི་མི་ཐོབ་ཟེར་ཞུ་ནི། ལགས། དཔལ་འབྱོར་མེན་པའི་གི་གྱོང་ཐིག་མ་ཐོབ་མི་འདི་ཤིཝ་ལས་བརྟེན་ཏེ་གིས་སྦེ་ཤི་མི་གི་འཐུས་སྤྲོད་ཚར་ཏེ་གིས་ཨིན་ན་ལགས། ཨིན། ལགས་ལགས་ལགས་ལགས། ད་ཅི་འདི་ང་བཅས་ར་མི་ཚུ་གི་རེ་བ་ཅིག་ལུང་ཕྱོགས་དང་མི་སྡེ་ནང་ལུ་སྟབས་མ་བདེཝ་ཅིག་ཁྱིམ་ཚང་ནང་དུ་སྤུན་ཆ་ནང་དུ་རང་རང་སོ་སོ་གི་ནོར་སེམས་ཅན་འབད་རུང་སྒོ་ནོར་སེམས་ཅན་ཚུ་གཅིག་གཅིག་གི་ས་གོ་ནང་ཧམ་འཛུལ་འབད་ནི་འདི་སྡོད་ཅི་ཟེར་ལགས། དང་ཤ་བཟུམ་ཅིག་འབད་བ་ཅིན་འདི་ནང་དོན་ཚན་ཅིག་བཀོད་ཡོདཔ་སྦེ་མི་མང་གིས་ས་ཅིག་ལང་ཡི་ལགས། འདི་ནང་ལུ་ད་སྟབས་བདེ་ཏོག་ཏོ་འོང་ནི་འདྲས་ཟེར། ད་རེས་ལོ་རྒྱུས་ཐོན་སྦེ་ཏེ་ཚོགས་ཁང་ནང་ལུ་གསུང་གྲོས་རེ་གནང་འབདཝ་ད་འདི་ཕྱིར་འཐེན་འབད་ཡི་ཟེར་ལགས། དེ་ཕྱིར་འཐེན་འབད་དགོ་པའི་གི་རྒྱབ་ཁུངས་ཅིག་ཧིང་སངས་ས་སྦེ་མི་གིས་ཧ་མ་གོ་ཡི་ཟེར། ང་བཅས་བཟུམ་ཅིག་འབད་རུང་ཚོགས་ཁང་མཇལ་ཡི་ལགས། ཨིན་རུང་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་ཕྱིར་འཐེན་འབདཝ་ཨིན་ན་ཟེར་བའི་གི་དོགས་པ་ཅིག་ཆགས་ཅི་ལགས། དེ་ཅིག་ཟེར་གནང་ཤིག། གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་མས་ཞུ་ནི་ལགས། ད་མ་པ་ཨེ་ནི་མཱལ་ཊེ་རེས་པཱ་སིང་ཟེར་ཏེ་ད་སྒོ་ནོར་སེམས་ཅན་གྱིས་ཏེ་གཞན་གྱི་ཞིང་ཁ་ལོ་ཐོག་ཡོད་པའི་གི་ཞིང་ཁ་ལུ་ཧམ་འཛུལ་འབད་དེ་གིས་སྦེ་ཏེ་གནོད་སྐྱོན་རྐྱབ་མི་འདི་ཨིན་པས་མས་ལགས། ཨ་ནི་ཏེ་འདི་མ་པ་ད་ང་བཅས་ར་གཡུས་ཁ་ལས་ཕར་བལྟཝ་ད་འབད་བ་ཅིན་ཏེ་ང་བཅས་ར་གི་མི་སྡེ་འདི་ཏེ་དགའ་སྐྱིད་ཕུན་སུམ་ལྡན་པའི་གི་མི་སྡེ་ཟེར། ཏེ་ག་ར་ཏེ་ཁྱིམ་ཚང་དང་རེ་འདི་ཚུ་ག་ར་གཅིག་གིས་གཅིག་ཏེ་མཐུན་ལམ་དང་དེ་ལས་ཏེ་མཐུན་འབྲེལ་གྱི་ཐོག་ལས་གནས་མི་ཅིག་ཨིན་པས་ལགས། ད་བར་ན་ཨ་ནི་ཚུ་སྐབས་སྐབས་ར་ཨ་ཙི་རེ་འགྲིག་མ་འགྲིག་ཏེ་ཁ་ཧེམ་མ་ཧེམ་སླབ་ནི་གི་དུས་ཚོད་རེ་ཐོན་ཤ་ཆུང་ཀུ་རེ་རྐྱབ་འབད་མི་གི་གནད་དོན་ཅིག་འདི་ད་ཨ་ནི་ཏེ་སྒོ་ནོར་སེམས་ཅན་འདི་ཚུ་ཏེ་ཁྱིམ་ཚང་དང་རེ་འདི་ཚུ་གི་ཏེ་རོགས་ལོ་ཐོག་ཡོད་པའི་གི་ཞིང་ཁ་ལས་ཕར་འཛུལ་རྩྭ་གཞི་འདི་ཚུ་ནང་ཕར་འཛུལ་སྦེ་འབདཝ་ད་ཏེ་ཨ་ནི་སྟབས་མ་བདེཝ་ད་ཨ་ནི་བྱུངམ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཆ་ཞལ་འཆམ་བྱུང་མ་ཚུགས་མི་གི་དོན་ཚན་ཅིག་འདི་ཨ་ནི་ཨིན་ལགས། ཏེ་ཨ་ནི་གུ་བསྟུན་གྲོས་རྐྱབ་འབདཝ་ད་ད་ཨ་ནི་གུ་ཡང་ཏེ་གུ་ཐུག་སྤྲོད་ནི་གི་ལམ་ལུགས་ཅིག་བཟོ་རྩོད་གཞི་ཚུ་ཤོབ་ཅིག་སྦེ་བཟོ་ཡར་སོང་པ་ཅིན་ཏེ་ང་བཅས་ར་ད་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་མས་སྨོ་ལགས། དགའ་སྐྱིད་ཕུན་སུམ་ལྡན་པའི་གི་མི་སྡེ་ཟེར། ཏེ་ང་བཅས་ར་མི་སྡེ་འདི་ག་དེ་སྦེ་ཏེ་མཐུན་ལམ་དང་མཐུན་སྒྲིག་ཏེ་དགའ་ཏོག་ཏོ་སྦེ་སྡོད་དགོ་ཟེར་བའི་གི་ཏེ་ད་ཐུགས་ཀྱི་དགོངས་བཞེད་འདི་ཏེ་ཨ་ནི་གིས་འགྲུབ་མི་ཚུགས་མས་པ་ལགས། ག་ཅི་སྨོ་ཟེར་བ་ཅིན་ནོར་སེམས་ཅན་ཚུ་གིས་ཏེ་ཨ་ཙི་ཅིག་ཏེ་ལྟ་མི་མེད། རེ་ཅིག་སྐབས་བལྟ་བཞག་སྟེ་འབད་རུང་ཏེ་ཐབས་ཅིག་འདི་གིས་སྦེ་ཏེ་ཐབས་ཆག་འགྱོ་གཞན་གྱི་ཞིང་ཁར་འཛུལ། རེ་ཅིག་སྐབས་འདི་ཏེ་ད་རླུང་མ་རེ་འཕུ། རེ་ཅིག་སྐབས་ཆར་ཆུ་གིས་སྦེ་འབདཝ་ད་ལུ་ཏེ་ཞིང་ར་བ་ཚུ་ཡང་བརྡབ་བཏང་། ཨ་ནི་སྦེ་འབད་བའི་སྒང་ལས་ཏེ་ད་སེམས་ཅན་འདི་རང་བཞིན་མེད་པར་གཞན་གྱི་ལོ་ཐོག་ནང་འཛུལ་ཏེ་གནོདཔ་བཀལ་ད་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ང་བཅས་ཀྱིས་ཚར་གཅིག་འདི་ཏེ་བཙུགས་དགོ་པས་ར་ཐག་བཅད་ཅི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ག་ར་ནང་གནས་པའི་མེན། ང་གིས་རྫོང་ཁག་30ཅིག་ནང་བསྐོར་ཏེ་བལྟ་ཡི་ལགས། ད་འབདཝ་ད་ལུ་ད་ཨོམ་བཞོ་ནི་གི་བ་འདི་ཚུ་འབད་བ་ཅིན་ལགས། ཨ་ནི་འདི་ཚུ་འབད་བ་ཅིན་དྲོ་པ་གཟའ་ལུ་བཏང་ཕྱི་རུ་ལོག་སྟེ་ཏེ་ནོར་ཁྱིམ་ནང་བཏང་ནི་གི་ལུགས་སྲོལ་འདི་ག་གིས་བཏངམ་མས་ལགས། ག་དེམ་ཅིག་སྦེ་གནམ་སྲོ་སྟེ་འབདན་ཏེ་བ་བཞོ་ནི་ཡོད་མི་འདི་མ་འོངམ་འདྲཝ་ཅིག་འབད་བ་ཅིན་ཏེ་ ཏེ་མེདཔ་ཆ་ཨིན་རུང་བཏེག་སྟེ་གི་སྦེ་འཚོལ་ཏེ་གི་སྦེ་འབདཝ་མས། ད་དེ་སྦེ་མེན་པར་ཞིནམ་ལས་ཏེ་ད་རེས་ང་བཅས་ར་གི་ད་རྫོང་ཁག་ལ་ལུ་ཅིག་ནང་འབད་བ་ཅིན་རྟ་གི་ལཱ་འདི་ཚུ་མེད། ཏེ་རྟ་ཚུ་ལཱ་མེད་པའི་ཁར་ག་ཧེ་ཁོ་ཧེ་གཏོང་བཞག་ཕར་དང་ཚུར། དེ་ལས་ཏེ་བ་ཨོམ་བཞོ་ནི་མེད་མི་དང་ད་གླང་ཚུ་ཡང་ཧ་ལམ་ཅིག་ད་འཕྲུལ་གླང་འདི་ཚུ་ལག་ལེན་འཐབ་སྨོ་འབད་སྒང་ལས་ཏེ་གླང་ཚུ་ཡང་ཏེ་ད་རྨོ་ནི་གི་དུས་ཚོད་ལས་ཡལ་ཏེ་ལག་ལེན་འཐབ་དགོཔ་མེད་པའི་སྒང་ལས་ཏེ་ཨ་ནེ་སྦེ་ར་བཏང་བཞགཔ་མས་པ་ལགས། ལགས། ཏེ་ཨ་ནི་ཚུ་བཞག་པའི་སྒང་ལས་ཏེ་རོགས་ཉི་ནུབ་མེད་པར་རོགས་ཀྱིས་ཏེ་ཞིང་ཁ་ལས་ཕར་འཛུལ་ལོ་ཐོག་འདི་ཚུ་གནོདཔ་བཀལ། ཨ་ནི་ཚུ་ལུ་བལྟཝ་འདྲཝ་ཅིག་འབད་བ་ཅིན་འདི་ཏེ་ཨ་ནི་གུས་ཐིག་སྤྲོད་ནི་གི་ཏེ་འདི་ནང་དོན་ཚན་འདི་ཚུད་དགོཔ་སྦེ་ར་ང་བཅས་ཀྱིས་དེ་སྦེ་བཏོན་ཏེ་རྐྱབ་ཅི་ལགས། ལགས། ཏེ་ཨིན་དེ་འབད་ཟེར་ཅི་རུང་འདི་གིས་ད་ཕན་པ་འདི་ཧེང་སྐལ་མི་སྡེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་ནི་མས་ཟེར་ཅིག་ཨ་ནི་ལགས། གཉིས་པ་སོངམ་ད་ལུ་ད་ནོར་སེམས་ཅན་གྱིས་རྟ་ནོར་སེམས་ཅན་གྱིས་ཏེ་ཁྱིམ་ཚང་དང་རེ་གཅིག་གིས་གཅིག་གི་ཞིང་ཁ་ལུ་འཛུལ་ཏེ་གི་སྦེ་གནོདཔ་བཀལ་ནི་འདི་ཧེ་མ་ལས་ར་འདུག་ལགས། ང་བཅས་ཀྱིས་མཐོང་ཅི་ལགས། ཏེ་ཨིན་དེ་འབད་ཟེར་ཅི་རུང་ཏེ་འདི་བྱུངམ་ད་ལུ་ཏེ་གུས་ཐིག་སྤྲོད་ནི་གི་སྲོལ་འདུག་ལགས། ཏེ་ལ་ལུ་ཅིག་ང་བཅས་ར་ཐོག་འདི་ཚུ་རྐངམ་གིས་བཤེད་དེ་བལྟ་སྨོ་ལགས། ག་དེམ་ཅིག་མཉེད་ནུག་ག་ག་དེམ་ཅིག་ཟག་ནུག་ག་ག་དེམ་ཅིག་མེདཔ་བཏང་ནུག་ག་བལྟ་ཞིནམ་ལས་ཏེ་འདི་དང་འཁྲིལ་འཁྲིལ་བའི་གི་ཏེ་ད་གྱོང་གུད་ཅིག་ཕར་གྱི་མི་འདི་ལུ་ཏེ་མ་ཐེབས་སྦེ་མ་བཀལ་བར་ཞིནམ་ལས་ཏེ་ད་ཧ་ལམ་ཅིག་ཏེ་ཁོང་གི་ཕོ་ཚོད་ཁར་བཀལ་ཏེ་གི་སྦེ་ཏེ་བྱིན་པའི་གི་ལུགས་སྲོལ་འདུག་ལགས། ལ་ལུ་ཅིག་རོགས་འབྲུ་སྣ་གི་ཐོག་ལས་སྦེ་ཏེ་གུས་ཐིག་སྤྲོདཔ་མས། ཏེ་ལ་ལུ་ཅིག་གིས་འདི་ཏེ་ད་རུང་ཏི་རུ་གི་ཐོག་ལས་སྦེ་སྤྲོདཔ་མས། ཨ་ནེ་སྦེ་འདུག་ལགས། ཏེ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་འདི་སེལ་ནི་གི་དེ་བཞིན་འབད་ནི་གི་ལམ་ལུགས་སྲོལ་ཅིག་རོགས་དང་ཕ་མའི་ངོ་རྒོལ་ལས་འདུག་པ་ལགས། ཏེ་ཨ་ནི་ད་ལྟོ་བར་ན་ཡང་འདུག། ད་དཔེར་ན་ཀ་དང་ད་སྤ་རོ་ལུ་འབད་བ་ཅིན་རས་ནག་འདི་ཚུ་ཏེ་ཨ་ནི་བཟུམ་ཟ་ད་པ་ཅིན་ཏེ་ད་ཕུབ་མ་འདི་ཏེ་ཆག་པ་སྦེ་བསྡམས་ཞིནམ་ལས་ཏེ་ག་དེམ་ཅིག་གི་རྩིས་ཟ་ད་ནུག་ག། ད་ཨ་ནི་ཕུབ་མ་ཆག་པ་ཅིག་གིས་ད་རས་འདི་གི་རྡོག་མ་ག་དེམ་ཅིག་ཐོན་མི་ན་ཨ་ནི་ཚུ་རྩིས་རྐྱབ་སྟེ་གི་སྦེ་ཏེ་རོགས་ད་གཅིག་གིས་གཅིག་ལུ་ཏེ་ད་མི་མཐུན་གྱི་ཐོག་ལས་ཏེ་གཅིག་གིས་གཅིག་དེ་བཞིན་འབད་དེ་གི་སྦེ་ཏེ་ད་ཨ་ནི་སྦེ་གུས་ཐིག་སྤྲོད་ནི་གི་སྲོལ་འདུག་པ་ལགས། ད་ཨ་ནི་སྦེ་སྲོལ་འདི་ཧེ་མ་ལས་འདུག། ཏེ་ད་ལྟོ་བར་ན་ཏེ་ད་ཨ་ནི་བཟུམ་ཅིག་སྦེ་འབད་ད་པ་ཅིན་ཏེ་འདི་གིས་མ་བཏུབ་ཅིག་མིན་འདུག་ཟེར། གལ་སྲིད་ག་དེམ་ཅིག་སྦེ་འདི་ང་བཅས་གུས་ཐིག་སྤྲོད་ནི་གི་ལམ་ལུགས་ཅིག་བཟོ་རྩིས་གཞི་ཅིག་བཙུགས་སོངམ་སྦེ་ཡར་སོང་པ་ཅིན་ཏེ་མི་སྡེ་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ནི་མས་ཟེར། ཏེ་མ་གཞི་འདི་ང་བཅས་ཀྱིས་ད་ལ་ལུ་ཅིག་རང་དཔེ་ཆ་ལྟ་སྟེ་སྡོད་རེ་ཅིག་སྐབས་ང་བཅས་ར་གཞུང་ནང་ཕར་ཕྱག་ཞུ་སྦེ་སྡོད་པའི་སྐབས་སུ་ལས་ཨ་ནི་བཟུམ་གྱི་ད་སེམས་ཅན་གྱིས་ཏེ་གཞན་གྱི་ལོ་ཐོག་ནང་འཛུལ་གནོདཔ་བཀལ་ད་པའི་གི་ལོ་རྒྱུས་དང་ཏེ་མེདཔ་བཏང་ད་པའི་ལོ་རྒྱུས་ཁོང་ར་ལ་ལུ་ཅིག་དེ་བཞིན་ཏེ་ལེགས་ཤོམ་སྦེ་འབད་མ་ཚུགས་པར་དེ་འགྲིག་འབད་མ་ཚུགས་པར་ཁྲིམས་ཁར་ཐུག་མི་འདུག་ལགས། ལགས། ཏེ་ཁྲིམས་ཁང་ལས་འབད་དེ་འབད་ཟེར་ཅི་རུང་འདི་ཚུ་ནང་ཁ་ནང་འགྲིག་རྐྱབ་ནི་གི་གོ་སྐབས་སྦེ་གནང་དེས་ལགས། ཏེ་རོགས་གནང་ཞིནམ་ལས་དེ་ལས་ཏེ་རོགས་གུས་ཐིག་ཏེ་ང་ཞུ་དོ་བཟུམ་སྦེ་ཏེ་གུས་ཐིག་ལ་ལུ་ཅིག་གིས་རོགས་སྤྲོད་སྤྲོད་མི་ལེན་ལེན་མི་ཏེ་ལ་ལུ་ཅིག་གིས་ད་ད་རེས་འདི་ཁྱད་མིན་འདུག་ཟེར། ད་གནམ་མེད་ས་མེད་ཅིག་ཏེ་ད་ག་ར་འདི་མེདཔ་མ་བཏང་པས། ད་ཤུལ་ལས་འབད་བ་ཅིན་འབད་ཏེ་དེ་སྦེ་མཛད་མ་དཔ་ཅིག་ཟེར། དེ་སྦེ་བཏང་མ་དཔ་ཅིག། ཁྱོད་རའི་ནོར་སེམས་ཅན་འདི་ཁྱོད་ར་གིས་བདག་འཛིན་འབད་ནི་ཡོདཔ་ཅིག་ཟེར་བའི་གི་བསྟུན་གྲོས་རྐྱབ་འབད་ཞིནམ་ལས་འབད་ཏེ་ད་དཀའ་ངལ་འདི་སེལ་མི་འདུག་པ་ལགས། ཏེ་ང་བཅས་ཨ་ནི་གུ་གཞི་བཞག་སྦེ་ཏེ་ད་ལྟོ་འདི་ཧ་ལམ་འགྱོ་འགྱོ་བཏུབ་པས། ད་དཀའ་ངལ་འདི་ཚུ་གནམ་མེད་ས་མེད་ཅིག་སྦོམ་ར་འདི་ཏེ་མི་ཐོན་འོང་ནི་མས་ཟེར་མནོ་བསམ་བཏང་སྦེ་ད་ཐེངས་པོ་ཅིག་ཏེ་ང་བཅས་ཀྱིས་ཕྱིར་འཐེན་བཞག་ཡི་ཟེར་ཞུ་ནི་ཨིན། ལགས། ད་སྒོ་ནོར་སེམས་ཅན་ཧམ་འཛུལ་ལས་བརྟེན་པའི་གི་ཉེས་ཁྲིམས་འདི་ཨིན་པ་ཅིན་ཕྱིར་འཐེན་འབད་མི་འདི་ལེགས་པའི་གི་ལམ་བཟང་པོའི་གི་སྲོལ་ང་བཅས་ར་གི་ལམ་སྲོལ་ལས་བརྟེན་པའི་གི་ནང་ཁ་ནང་འགྲིག་འབད་ནི་གི་གཞི་རྩ་གུ་ཐོ་མ་ཕོགཔ་ཅིག་གི་དབང་ལུ་ཏེ་དེ་གི་སྦེ་བཏང་ནུག་ཟེར་ལགས། ད་གཅིག་འདི་ད་ཨ་ནི་གུས་ཐིག་སྤྲོད་ནི་གི་རིམ་པ་གི་ཐད་ཁར་ཡོདཔ་ད་ད་ཅི་ནཱ་ལས་གསལ་གནང་ཡི། རིམ་པ་གསུམ་སྦེ་བག་གཡེང་གི་གནོད་སེལ་དཔལ་འབྱོར་དང་དཔལ་འབྱོར་མིན་པའི་གི་ཨ་ནི་ཚུ་ལས་བརྟེན་པའི་གི་སྟབས་མ་བདེཝ་རེ་ཐོན་རུང་ང་བཅས་མི་སྡེ་ནང་ལུ་ནང་ཁ་ནང་འགྲིག་གི་རིམ་པ་གུ་འགྱོ་མི་བཏུབ་པས་ག་ཟེར་ལགས། ཨིན་ཅི་མིན་ཅི་འདི་གུས་ཐིག་གུ་ར་བཀལ་དགོཔ་འདུག་ག་ཟེར་མི་ཅིག་གསལ་གནང་ཟེར། ལགས། ད་ཨ་ནི་འདི་དོན་ཚན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། ད་ང་བཅས་ཀྱིས་གུས་ཐིག་གི་རིམ་པ་ཨ་ནི་སྦེ་བཀལ་ཏེ་ཡོད། དེ་འབདཝ་ད་ལུ་ད་གུས་ཐིག་འདི་ད་ཁྲིམས་ཁང་ནང་ར་འགྱོ་སྟེ་ལེན་དགོ་ག་ཟེར་སླབ་ཅིན་འདི་ལེན་མི་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་དོན་ཚན་ལེ་ཤ་ཅིག་ཡོད་པས། ཨ་ནཱ་ལུ་དོན་ཚན་གྱི་ནང་ན་རེ་རེ་ནང་ལུ་ཏེ་ང་བཅས་ཀྱི་ཏེ་ཁྲིམས་ཀྱི་རིམ་པ་ནང་ལུ་ཏེ་ང་བཅས་ཀྱིས་གོ་སྐབས་བཞག་སྟེ་ཡོད་ཟེར་ཞུ་ནི། ལགས། ད་གཙོ་བོ་ར་ནང་ཁ་ནང་འགྲིག་རྐྱབ་ནི་གི་མས། དཔྱེ་འབད་བ་ཅིན་ད་ལྟོ་སྒོ་ནོར་སེམས་ཅན་གྱིས་ཏེ་ཕར་ལོ་ཐོག་འབད་རུང་ཞིང་ཁ་ལུ་གཞན་མི་གི་རྒྱུ་དངོས་ལུ་མེདཔ་རྐྱབ། ཨ་ནི་གི་སྔོན་མ་འབད་བ་ཅིན་ཨ་ནི་འཛོལ་མེད་ཀྱི་ཉེས་ཁྲིམས་ཟེར་ང་བཅས་ཀྱི་ཚིག་འདི་ཡོད་ཟེར་ཞུ་ནི། ལགས། འཛོལ་མེད་ཀྱི་ཉེས་ཁྲིམས་ཟེར་མི་འདི་ད་དཔེ་འབད་བ་ཅིན་སྒོ་ནོར་སེམས་ཅན་གྱི་ཇོ་བདག་འདི་ང་ཨིན་པ་ཅིན་ང་གིས་ཨ་ནི་སྒོ་ནོར་སེམས་ཅན་འདི་ཕར་ཧོ་མ་གི་མི་གི་ཏེ་རྒྱུ་དངོས་ནང་ལུ་ཧམ་འཛུལ་འབད་མ་བཅུག་ནི་གི་བཀག་འཛིན་ཚུ་བཀག་ཐབས་ཚུ་འབད་དེ་ཡོད་དེ་འབད་ཟེར་ཅི་རུང་གུས་ཐིག་འདི་ང་གིས་སྤྲོད་ར་སྤྲོད་དགོ་ཟེར། ལགས། འཛོལ་མེད་ཀྱི་ཉེས་ཁྲིམས་ཟེར་ང་བཅས་ཀྱི་ཏེ་སྔོན་མ་འདི་ཚིག་འདི་ཡོད་ཟེར་ཞུ་ནི། ད་ལྟོ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མཉམ་འབྲེལ་ཚོགས་ཆུང་ནང་ལུ་གསུང་གྲོས་གནང་ཞིནམ་ལས་འདི་ཕྱིར་འཐེན་འབད་ཡི་ཟེར་ཞུ་ནི། ལགས། ཕྱིར་འཐེན་འབད་དགོ་མི་འདི་ཡང་འདི་ཨ་ནི་ད་ལྟོ་ཏེ་ནཱ་གིས་ང་བཅས་ལུ་དྲི་བ་གནང་མི་བཟུམ་གྱི་ལན་བཟུམ་ཅིག་འགྱོ་ནི་མས་ཟེར་ཞུ་ནི། ད་གཙོ་བོ་ར་ད་གུས་ཐིག་ལེནམ་ད་ལུ་ཨིན་ཅི་མིན་ཅི་ཁྲིམས་ཁང་ནང་འགྱོ་སྟེ་གིས་ར་གུས་ཐིག་ལེན་དགོ་ཟེར་རྩ་ལས་ར་མེད་ཟེར་ཞུ་ནི། སྔར་སྲོལ་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ང་བཅས་མི་སྡེ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་བཞག་དགོ་པ་ཅིན་ནང་ཁ་ནང་འགྲིག་གི་གོ་སྐབས་དགོ་པས་ཟེར་ཞུ་ནི་ལགས། ཏེ་གཙོ་བོ་ར་ནང་ཁ་ནང་འགྲིག་འདི་ཏེ་འབད་ནི་གི་གོ་སྐབས་འདི་ཏེ་བ་གིན་ག་ཏེ་ནང་འབད་དེ་འབད་ཅི་རུང་འབད་དེ་འབད་ཅི་རུང་ཤི་རྐྱེན་བྱུང་ས་ལུ་དེ་ལས་འབབ་ཁུངས་མེདཔ་འགྱོ་ས་ལུ་དཔལ་འབྱོར་མེན་པའི་གི་གྱོང་ཐིག་གི་འབད་དེ་འབད་ཅི་རུང་ནང་ཁ་ནང་འགྲིག་འབད་ནི་གི་གོ་སྐབས་འདི་ག་ར་ནང་ལུ་ཡོད་ཟེར་ཞུ་ནི་ལགས། ལགས། གནས་སྟངས་ཚབས་ཆེ་ཧིང་ལུ་བལྟ་སྟེ་གི་སྦེ་ལ་ལུ་མ་བཏུབ་དང་ལ་ལུ་བཏུབ་སྦེ་མིན་འདུག་སྨོ་ལགས། དེ་གི་ཐད་ཁར་ཡོདཔ་ད། འདི་གཙོ་བོ་ར་ད་ང་བཅས་ཀྱིས་ད་གཞི་རྩ་གུ་ཨ་ཙི་ཙི་ཞུ་དགོ་པས་ལགས། གཙོ་བོ་ར་ཨ་ནི་ཞི་བའི་ཉེས་ཁྲིམས་ཟེར་མི་འདི་མི་ངོམ་ཅིག་གི་བ་གིན་ལས་བརྟེན་ཏེ་གི་སྦེ་གཞན་མི་མི་ཅིག་ལུ་ཉེས་བཀལ་བའི་གི་ཨིན་ཟེར་ཞུ་ནི་ལགས། ལགས་ལགས། ད་བ་གིན་འདི་ད་དབྱེ་ཁག་ལེ་ཤ་ཅིག་ཡོད་དེ་འབད་ཟེར་ཅི་རུང་ཨ་ནི་བ་གིན་ཤོར་མི་འདི་ལུ་ཏེ་ནང་ཁ་ནང་འགྲིག་འབད་ཆོག། ཨ་ནི་ལུ་འབད་མི་ཆོག་ཟེར་རྩ་ལས་ར་མེད་ཟེར་ཞུ་ནི། ཏེ་ག་ཏེ་ཏེ་རྩ་ཕན་གཉིས་ཆ་ར་ལུ་བཏུབ་ཡོད་པ་ཅིན་ནང་ཁ་ནང་འགྲིག་འདི་ག་ཏེ་ཡང་ཏེ་ཨ་ནི་དོན་ཚན་ཏེ་དབྱེ་ཁག་ག་ཏེ་གི་འོག་ལུ་ནང་ཁ་ནང་འགྲིག་འབད་རུང་འབད་ཆོག་ཟེར་ཞུ་ནི། ལགས་ལགས། ཅིག་ད་རེས་ཀྱི་དཔྱད་ཡིག་གི་ཐད་ཁར་ང་ནཱ་ཁྲི་འཛིན་ལས་ར་འགོ་བཙུགས་ཁྲི་འཛིན་ལས་ར་ཞུ་གེ་ལགས། ཅིག་ཨ་ནི་སྐུར་འདེབས་ཀྱི་གྱོང་ཐོས་ཟེར་མི་ཅིག་སྨོ་ལགས། ལགས། ད་སྐུར་འདེབས་ཀྱི་གྱོང་ཐོས་ཟེརཝ་ད་ལུ་ད་གནོད་སྐྱེལ་གྱི་འབད་བ་ཅིན་སོ་སོ་ཅིག། ཞི་གསོད་དང་ཉེས་གསོད་བྱ་བའི་གནོད་སྐྱོན་ནང་ལུ་སོ་སོ་ཅིག། ད་རེས་འདི་ནང་ལུ་གྱོང་ཐོས་སྤྲོད་ནི་གི་རིམ་པ་ཅིག་དམིགས་བསལ་སྦེ་བཙུགསཔ་ད་སྐུར་འདེབས་ལས་བརྟེན་པའི་གི་གྱོང་ཐོས་འདི་ག་དེམ་ཅིག་ལུ་ཧ་གོ་དགོ་ག། ཏེ་སྤྲོད་ཐངས་ཀྱི་རིམ་པ་ཅིག་ག་དེ་སྦེ་སྒྲིག་དགོ་ག་ཟེར་ལགས། ལགས། ད་ད་རུང་ཨ་ནི་གཞི་རྩ་གུ་ཞུ་དགོ་པས་ཟེར་ཞུ་ནི། ད་ཞི་བའི་ཉེས་ཁྲིམས་ཟེར་མི་འདི་ད་ཅི་ང་གིས་ཞུཝ་ད་ལུ་ཏེ་ནང་ཁ་ནང་འགྲིག་འདི་དབྱེ་ཁག་གསུམ་ཆ་ར་ལུ་ཏེ་འབད་ཆོག་ཟེར་ང་གིས་ཞུ་ཡི་ཟེར་ཞུ་ནི། ཨ་ནི་ཞུ་དགོ་མི་འདི་ད་ཉེས་འགེལ་གྱི་ཨིན་པ་ཅིན་ང་བཅས་ལུ་ནང་ཁ་ནང་འགྲིག་འབད་ནི་གི་གོ་སྐབས་གནམ་མེད་ས་མེད་མེད་ཟེར་ཞུ་ནི། ལགས། པི་ནཱལ་ཨོ་ཕེནསི་འབད་བ་ཅིན་ཏེ་ང་བཅས་ཀྱི་ཏེ་ཞི་བའི་ཉེས་ཁྲིམས་སི་བིལ་ཨོ་ཕེནསི་འབད་བ་ཅིན་སི་བིལ་ལའི་བི་ལི་ཊི་འབད་བ་ཅིན་ནང་ཁ་ནང་འགྲིག་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ཁྲིམས་བརྩམས་པའི་གི་ནམ་དུས་ལུ་དེ་ལས་ཁྲིམས་གསུང་གྲོས་གནང་པའི་སྐབས་ལུ་ཏེ་ང་བཅས་ཁྲིམས་བཟོ་མི་ཚུ་གིས་སྤྱི་ཚོགས་འཐུས་མི་མང་ཤོས་ཅིག་གིས་ཚ་གྱང་སྦོམ་ཤོས་ག་ཅི་དེ་དགོ་ཟེར་བ་ཅིན་ང་བཅས་ཀྱི་མི་སྡེ་འདི་བཅའ་ཁྲིམས་ཨ་ནི་འོང་ཞིནམ་ལས་ཏེ་གནམ་མེད་ས་མེད་རྩིས་བཞག་ཏེ་ཁྲིམས་ཁང་ནང་ལུ་མ་ཤོང་པའི་གི་ཏེ་རྩིས་བཞག་བཙུགས་ནི་གི་ཉེན་ཁ་འདུག་ཟེར། མི་སྡེ་ནང་ལུ་ཏེ་དགའ་སྐྱིད་ཕུན་སུམ་མ་པ་ལས་མེདཔ་འགྱོ་ནི་མས་ཟེར། ཏེ་ཨ་ནི་གི་ཚ་གྱང་འདི་ཨིན་ཟེར་ཞུ་ནི། ད་ཚ་གྱང་ཨ་ནི་བཟུམ་གྱི་ཏེ་གདོང་ལེན་འབད་རུང་ཏེ་བཀག་ཆ་འབད་རུང་ཏེ་དོན་ཚན་འདི་ཨ་ནི་སྐུར་འདེབས་ཀྱི་ཨིན་ཟེར་ཞུ་ནི། ལགས། ད་དཔྱེ་འབད་བ་ཅིན་ཏེ་མི་ངོམ་ཅིག་གིས་མི་ལུ་ཉེས་འཛུགས་དཔག་སྟེ་གི་སྦེ་ཏེ་བ་གིན་མ་ཤོར་ཏེ་འབད་རུང་ཁོ་གི་བ་གིན་ལས་བརྟེན་ཏེ་གི་སྦེ་ང་ལུ་ཉེས་ཚབས་ཕོག་ཅི་ཟེར་ཏེ་ཕར་ལུ་ངན་སེམས་ཀྱི་ཐོག་ལས་སྐུར་འདེབས་ཀྱི་ཐོག་ལས་ཏེ་རྩོད་གཞི་བཙུགས་པ་ཅིན་ཨ་ནཱ་ལུ་ཉེས་ཁྲིམས་ག་ཅི་ཡོད་གོ་ཟེར་བ་ཅིན་དང་པ་འབདཝ་ད་ལུ་ཏེ་ཟད་འགྲོ་ག་དེམ་ཅིག་འགྱོ་ཡི་ག། ཏེ་རྩོད་གཞི་བཙུགསཔ་ད་ལུ་ཟད་འགྲོ་རྩ་ཕན་གཉིས་ལུ་ཟད་འགྲོ་ག་དེམ་ཅིག་འགྱོ་ཡི་ག། ཨ་ནི་མི་འདི་གིས་སྤྲོད་དགོ་ཟེར་ཞུ་ནི། འདི་དང་འདྲཝ་སྦེ་དེ་ལས་ད་སྐུར་འདེབས་ཁོ་གིས་ངན་སེམས་ཀྱི་ཐོག་ལས་རྩོད་གཞི་བཙུགས་ནུག་ཟེར་ཁྲིམས་ཁང་གི་ཁ་ཐུག་ལས་ཉེས་དོན་ཁྲིམས་ཆད་བཏོན་པ་ཅིན་ཏེ་ཨ་ནི་མི་ངོམ་འདི་གིས་ད་ཉུང་མཐའ་གི་གླ་ཆ་ལོ་ངོ་10གྱི་སྤྲོད་དགོ་ཟེར་ཞུ་ནི། ལགས། ཏེ་རྩིས་ལུ་ཕབ་པ་ཅིན་450,000དེ་ཅིག། ཏེ་གཙོ་བོ་ར་ཨ་ནི་འདི་ཏེ་ང་བཅས་ཀྱི་ཨ་ནི་བཅའ་ཁྲིམས་འོང་ཞིནམ་ལས་ཏེ་མི་ཚུ་གིས་ཏེ་དོན་དག་མེད་པའི་གི་སྐུར་འདེབས་ལས་ཐོག་ལས་སྦེ་རྩོད་གཞི་བཙུགས་མ་བཅུག་ནི་གི་བཀག་འཛིན་གྱི་ཏེ་དོན་ཚན་ཅིག་ཨིན་ཟེར་ཞུ་ནི། ལགས་ལགས། ཅིག་ད་རྒྱལ་ཡོངས་ཚོགས་སྡེ་གི་ངོ་ཚབ་ཅིག་སྦེ་བྱོན་ཡི་མི་རྗེ་ཁྱོད་ར། ད་རེས་ཚོགས་ཆུང་གི་འཐུས་མི་ཅིག་སྦེ་ཕྱག་ཞུ་འབདཝ་ད་ལུ་ད་དེ་གི་རེ་བ་ཅིག་ག་ཅི་བསྐྱེད་དོ་ཟེར་ལགས། ད་གཞི་རྩ་འདི་སྒྲུབ་ཚུགས་པའི་གི་གཞི་རྩ་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་དོན་ཚན་འདི་ཚུ་ལག་ལེན་འཐབ་སྟེ་གི་སྦེ་སྒྲུབ་དགོ་པས། ཨ་ནི་འབདཝ་ད་མི་སྡེ་ནང་ལུ་དེ་གི་བརྡབ་གསིག་མེན་པར་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་འདི་ལག་ལེན་འཐབ་མི་དེ་ལས་འགྱུར་བ་ཨ་ནི་བཟུམ་ཅིག་འོང་ནི་མས་མནོ་བའི་གི་ཐུགས་བཞེད་ཅིག་ག་ཅི་གནང་ཡི། སྐར་མ་1གི། ལགས། ད་མ་པ་ཨ་ནི་ཞི་བའི་ཉེས་ཁྲིམས་ཀྱི་ཏེ་ད་བཅའ་ཡིག་འདི་བཅའ་ཁྲིམས་སྦེ་འོང་མི་སྒང་ལས་ཏེ་ད་གཙོ་བོ་ར་ང་བཅས་ར་གཞུང་ནང་འབད་རུང་ཏེ་ལས་འཛིན་འབད་རུང་ལས་སྡེ་འབད་དེ་འབད་ཅི་རུང་ཏེ་ཕྱག་ལཱ་ཚུ་གནངམ་ད་ལུ་ཏེ་ག་ར་གིས་ཏེ་ད་སེམས་དྲན་པ་དྲན་སེམས་ཀྱི་ཐོག་ལས་སྦེ་ལེགས་ཤོམ་ཅིག་སྦེ་ཏེ་ད་གནང་འོང་ཟེར་ཞུ་ནི་སྦེ་ཨིན། བག་ཡངས་འདི་མེདཔ་སྦེ། གལ་སྲིད་ག་དེམ་ཅིག་སྦེ་ཏེ་བག་ཡངས་ཤོར་ཏེ་གི་སྦེ་ཏེ་དེ་ལས་བརྟེན་ཏེ་བག་ཡངས་ལས་བརྟེན་ཏེ་གི་སྦེ་ཏེ་གཞན་མི་ལུ་གནོད་འཚེ་ཅིག་བྱུང་ཆི་འདྲཝ་ཅིག་འབད་བ་ཅིན་ཏེ་དེ་གི་འགན་འཁྲི་འདི་ཕོགཔ་མས་པ་ལགས། ལགས། ཏེ་ཨ་ནི་འགན་འཁྲི་འདི་ཕོག་པའི་སྒང་ལས་ཏེ་ད་གུ་ཏི་འདི་ཏེ་སྤྲོད་ནི་གི་ཏེ་རང་ལས་སྤྲོད་ནི་ཨིན་ན་ཡང་ཏེ་ཡིག་ཚང་གི་ཁ་ཐུག་ལས་སྤྲོད་ནི་ཨིན་ན་ཏེ་ག་ར་རང་གིས་ར་ཧ་གོ་དགོ་པ་ལགས། ཏེ་ཨ་ནི་འབདཝ་ལས་ཏེ་དང་པ་ཚུ་ད་ལུ་ང་བཅས་ར་མི་ཚུ་གིས་ལཱ་ག་ཅི་ར་འབད་དེ་འབད་རུང་ཏེ་དྲན་སེམས་བསྐྱེད་དེ་སྦེ་འབད་ནི་གི་ལགས། ཅིག་དཔེ་འབད་བ་ཅིན་ང་དཔེ་སྦེ་ཞུ་གེ་ལགས། ད་ལགས། དུས་ཚོད་ཨ་ཙི་འགོར་ནི་མས། དཔེར་ན་ཨ་ནི་ཞི་བའི་གི་ཉེས་ཁྲིམས་ཟེར་མི་འདི་འོང་དོ་སྨ་རེ་ཟེར། ཨ་ནི་ཞི་བའི་ཉེས་ཁྲིམས་ཟེར་མི་གི་ད་བཅའ་ཡིག་ཅིག་བརྩམས་ཏེ་ད་བཅའ་ཁྲིམས་སྦེ་འོང་ནི་མས་ཟེར་ག་ལས་ཕུན་ཚོགས་གླིང་ཁྲོམ་སྡེ་གིས་ག་དེ་འབད་ནུག་ཟེར་བ་ཅིན་ཏེ་ཡར་ཨ་ནི་བ་རན་ཌ་གུ་ལུ་ཕར་ཏེ་མེ་ཏོག་གི་པོཊ་འདི་ཚུ་བཞག་ནི་འདི་ཚུ་ཡང་ཏེ་ད་རང་གིས་བདག་འཛིན་འབད་དགོ་ཟེར། འདི་ཚུ་བུད་སྦེ་མི་གུ་ཕོག་ཤུགས་འདྲཝ་ཅིག་འབད་བ་ཅིན་འདི་གི་ཉེན་ཁ་འདི་དང་ཏེ་འགན་འཁྲི་འདི་ད་ཨ་ནི་གི་ཇོ་བདག་འདི་ལུ་ཕོག་པས་ཟེར། ཨ་ནི་བཟུམ་གྱི་མི་ལུ་ཚ་གྱང་དང་ཏེ་མི་ལུ་འགན་འཁྲི་འདི་ཏེ་ད་ཨ་ནི་འོང་ནི་མས་པ་ལགས། གཅིག་ཨ་ནི། ཏེ་གཉིས་པ་སོངམ་ད་ལུ་ད་ཨ་ནི་བཟུམ་གྱི་ཉམས་རྒུདཔ་ཚུ་ལུ་འདི་ཏེ་ད་སེམས་ཅན་ཤི་བ་ད་ལས་ཀྱིས་ཤི་ཟེར་སྨོ་ལགས། ཏེ་ད་ཨ་ནི་སྦེ་སྡིག་ཅན་སྙིང་རྗེ་གུ་ལགས་ད་ཤི་དགོ་པའི་ཤི་སོང་ཟེར་བཀོ་བཞག་ནི་མེན་མ་ཤི་ད་ལུ། ལགས། ཤི་མི་འདི་ལུ་ཡང་ཏེ་ད་ཡང་གནོད་འཚེ་བྱུང་མི་འདི་ལུ་ཡང་ཏེ་ད་འདི་དང་འཁྲིལ་འཁྲིལ་གནོད་པ་དང་འཁྲིལ་འཁྲིལ་བའི་གི་ཏེ་ད་གུས་ཏིག་ཅིག་ཐོབ་ནི་གི་འོས་འབབ་སྦོམ་མི་འདུག་པ་ལགས། ལགས། ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར། ཏེ་ཨ་ནི་འབད་ནི་འདི་གིས་ད་རེས་ཨ་ནི་ཏེ་ཞི་བའི་གི་ཉེས་ཁྲིམས་འདི་བཅའ་ཁྲིམས་སྦེ་ཏེ་འོང་ཚུགསཔ་ད་ལུ་གནམ་མེད་ས་མེད་ཉེ་རང་ཡོད་ཟེར། ཏེ་འདི་གིས་ང་བཅས་མི་སྡེ་དང་ལགས། རྒྱལ་ཁབ་ནང་ལུ་ཕན་སྦོམ་སྦེ་ཐོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་རེས་བཅའ་ཁྲིམས་སྦེ་མ་འགྱུར་བའི་ཧེ་མ་ལས་མི་འདི་ཚུ་གི་འགན་འཁྲི་དང་སེམས་ཁ་ལུ་ཚོར་སྣང་འདྲཝ་མ་འདྲཝ་ཚུ་བྱུང་སྟེ་གིས་སྦེ་མི་སྡེ་ལུ་འགན་ཁུར་ཤ་ཚ་ཏོག་ཏོ་སྦེ་ལེ་ཤ་ཅིག་ར་འབག་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ལགས། འདི་དེ་སྦེ་ར་འགྱོ་འོང་ཟེར་བའི་རེ་བ་དང་གཅིག་ཁར་ད་རེས་ནཱ་ནི་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་དུས་ཚོད་གང་མིན་འདུག་ཨ་ཙི་ལས་རིམ་གཟིགས་མི་ཚུ་གུ་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་སྣུམ་འཁོར་ཐོ་བཀོད་ཨང་BP1B8472ཧུན་དའི་ཊུག་སོན་GLS full option མོ་ཌེལ་2010ཅན་མ་འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་པ་ཚུ་གིས་ཀླད་ཀོར་2324604 དང་77391992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་དང་བྱང་ན་རི་བོ་རྩེ་ལྔ་ལུ་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ལྷ་ས་ལུ་དབྱིན་ཟླ་7པའི་ནང་ལུ་ད་རུང་ཐེངས་17པའི་སྡེ་ཚན་འདི་འགྱོ་ནི་ཨིནམ་ལས་འགྱོ་འདོད་ཡོད་མི་ཚུ་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ལུ་ཝི་ཅེཊ་176000967གྱི་ཐོག་ལུ་འབྲེལ་བ་འཐབ་ནི་དང་ཡིག་ཚང་ནང་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་སྤྱི་ཟླ་7པའི་སྤྱི་ཚེས་13ལས་ཉིན་གྲངས་10གྱི་རིང་སྤ་རོ་ལས་ལ་དྭགས་དང་ལ་དྭགས་ལས་སྤ་རོ་དེ་ལས་ཕུན་ཚོགས་གླིང་ལས་ལ་དྭགས་དང་ལ་དྭགས་ལས་ཕུན་ཚོགས་གླིང་ཚུན་མཁའ་འགྲུལ་ཐོག་གནས་སྐོར་འཁྱིད་ནི་དང་ཁ་གསལ་གྱི་དོན་ལུ་17334744ནང་ལུ་འབྲེལ་བ་འཐབ་གནང་ཟེར་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ Kuzambo, you're watching the English news with me, Kipchu. In the headlines. Negligent death and injuries to be compensated as joint sitting passes civil liability bill. Works nearing completion to draft new income taxation bill. And athletes with intellectual disabilities struggling to get financial support. Now the details. The next time you harm a person's emotional well-being due to your negligence, which is also called non-economic damage, you could end up paying up to 10 years of minimum wage as compensation. This is because a first of its kind Civil Liability Act is in the offing, with the bill being passed in a joint sitting today. However, a few members of the National Assembly said the compensation should be repealed as it could get expensive, especially for lower income people. Non-economic damages are one of the 81 disputed clauses between the two houses. Previously, while the council discussed the need for compensation for non-economic damages, the assembly repealed the clause. However, the joint committee decided to keep the council's recommendation. If calculated in money, it amounts to around 450,000 ngultrum. According to a few members, the compensation for such nature of damages could be expensive for people. ཏེ་རོགས་ཀྱི་རྒྱལ་ཁབ་ནང་ཏེ་ཡོདཔ་འོང་ག་ཡང་མི་ཤེས་ལགས། ཏེ་ཡོད་མི་འདི་རོགས་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག། Other countries might have this, but their economy is well developed. If the culprit liable is rich, they might be able to pay compensation in big amounts. But in Bhutan, it is hard to survive already. We will make laws right now, but we will be the very people who will have to use this law first. Laws like this should be made not only for others, but we should keep ourselves in the shoes of the culprit too. བཏང་སྟེ་འབད་བ་ཅིན་མི་བདེན་ཟེར་ཞུ་ནི་ལགས། ཨ་ནི་འདི་ཡོད་མི་ལུ་ཡང་ཕོག་མེད་མི་ལུ་ཡང་ཕོག་ལགས། གོང་ལས་ད་ཅི་ལས་ང་བཅས་ཀྱིས་གུ་ཐུག་ད་འདི་ཚུ་ག་དེ་སྦེ་སྤྲོད་ཨིན་ན་འདི་ཚུ། The compensation for the economic damages has been clearly mentioned earlier in the bill. I don't see the need to specify in detail the kind of such non-economic damages. ཤོར་ཏེ་གི་སྦེ་རྐྱེན་རྐྱབ་མི་གི་མི་འདི་ཨ་ཙི་འདྲིས་འདྲིས་ས་ཅིག་ཡོད་པ་ཅིན་འདི་སྟབས་ནི་ནང་ལུ་སྟབས་མ་བདེཝ་མི་ཐོན་འོང་ཟེར་མནོཝ་མས་ལགས། སོ་སོ་ར་ང་གིས་ད་ཅི་ཞུ་ཡི་ལགས། མི་ཌལ་ཨིན་ཀམ་ད་རུང་ཨ་ནི་གླ་འཁོར་བཏང་མི་མི་འོང་ལགས། It is very risky for middle income people like taxi drivers and bus drivers. This includes paying compensation in thousands and millions. Our country's economy is very bad. For such a nature of damage, some people will easily get rich. We don't know if this law is going to benefit the rich or poor. ཨ་ནི་བཟུམ་མའི་གི་ཉེན་ཁ་ལུ་ཏེ་མི་ལ་ལུ་ཕྱུགཔོ་སྦེ་ཕྱུགཔོ་སྦེ་འགྱོ་ནི་མས་ལགས། ཨ་ནི་ཁྲིམས་འདི་མི་ཉམ་ཆུང་ལུ་ཕན་ཐོགས་ག་མི་ཕྱུགཔོ་ལུ་ཕན་ཐོགས་ག་མི་སྤྱང་ཀ་ལུ་ཕན་མ་ཐོགས་ག། In case of the death of an individual caused due to negligence, which is specified as economic damages in the bill, a person will have to pay up to 15 years of minimum wage as compensation. In addition, the claimant will also receive compensation for rituals and the loss of income. Despite the reservations of some members, the bill was passed as proposed by the Joint Committee with 44 yes votes and 13 no votes. Seven members abstained from voting. This is Samten Dolkar for BBS News. The joint sitting of the Parliament finally adopted the Forest and Nature Conservation Bill of Bhutan 2021 today. The bill was first introduced in December 2021. Among the 68 members present in the House, 66 approved the bill. It was supposed to be approved on Friday but was postponed due to four disputed clauses. The Joint Committee of the bill was then directed to revisit the clauses. The National Assembly recommended adding a new section to the bill which would allow the roads to cut or trim trees that obstruct commuters on the road. However, the National Council recommended doing away with the section. The joint sitting today agreed to remove the section. ཏེ་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013། We have decided to remove the section because Chapter 13 of the Road Act of Bhutan 2013 has mentioned provisions related to roads, sidewalks, or any other pathways in detail. Moreover, Chapter 15 has rules regarding roads where Section 208 of the Act mentions the subjects in more detail than the proposed section after Section 47 of the bill. ལེའུ་15པའི་ནང་ལུ་ ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208 ནང་ལུ་འདི། Moreover, the Joint Committee also decided to allow issuing forestry clearance within 500 meters of monasteries and dzongs for the developmental activities of the monuments. However, the Prime Minister raised his concern about the clause. ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན། མ་གཞི་ནཱ་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གི། Before, forestry clearance for roads and water were not given only for the monasteries, but for any village beyond the 500-meter radius. However, according to report presented by the Joint Committee, when they say developmental activities are only for the monasteries and dzongs, the settlements beyond 500 meters of the area will not be able to get electricity, water and roads. Therefore, the meaning of the section has changed. དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ཨིན། Since the section was already adopted, the Speaker requested the House to consider and note down the concern. The bill was adopted after making some minor word changes to two other clauses. Singye Dema, BBS News. The National Council adopted the Pay Revision Bill of Bhutan 2023 today. Of the 23 members present in the House, 20 members voted in favor of the bill. Two members abstained and one voted no for the bill. The National Council's Good Governance Committee amended two sections of the bill, which proposes reinstating duty-free membership for members of parliament that were removed by the Pay Structure Reform Act of Bhutan 2023. The House also proposed reinstating the gratuity benefit calculation upon retirement to the method used prior to the enactment of the Pay Structure Reform Act of Bhutan 2022. The bill will now be forwarded to the National Assembly for redeliberation. Now, the government is working on a major overhaul of income taxation. This is according to the finance minister, who said works are nearing completion to draft a new bill for income taxation. The minister said this during the recent Meet the Press session. The Income Tax Act of the Kingdom of Bhutan 2001, which was enacted over two decades ago, had undergone only a few minor changes after its introduction. ད་ལྟོ་ང་བཅས་ཀྱིས་གསརཔ་ཅིག་ར། Basically, the income tax law is quite obsolete now. It dates back to 2001. So we have worked on thoroughly reforming this and is almost ready now. Likewise, we are hopeful that the new next government will work on it, as it is high time that it needs to be amended. The act should not just be amended, but should be reviewed from the beginning till the end. འགོ་ལས་མཇུག་ཚུན་ཚོད་ཅིག་ར་ང་བཅས་བལྟ་དགོཔ་འདི་གལ་ཆེ་ཟེར་ད་འདི་ཚུ་ང་བཅས་འབད་ཡི་ལགས། The Finance Ministry is currently working on a vehicle quota policy that is accessible and equitable to all citizens. This was shared during the Meet the Press session held last week by the Finance Minister, who said it is a part of the tax reforms. The minister added that vehicle quotas should not be seen as an additional monetary benefit for purchasing cars, but rather as an exemption from sales tax and customs tax. Lyonpo raised concerns about combining vehicle quota with pay revision, as these are matters that require separate consideration. The vehicle quota for civil servants and members of parliament was removed from the Pay Restructure Reform Bill of Bhutan 2022 last year. ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ For instance, if a household or a family does not own a car and desires to purchase a vehicle in the future, then they should be exempted 100% from tax. So vehicle quota should not be given just to civil and public servants, but to all the people in the country. Following the first purchase of a vehicle by a person, and as the same person goes on buying second and third vehicles, then they can be taxed accordingly in a differentiated approach. This is what I've also shared with the National Council. Then there will be no difference between a person who gets a quota and another person from whom the tax is waived. Eventually, people want the sales and custom tax, as in the goods tax, to be waived. རེ་བ་རེ་ཞིག་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ་འབད་ས་ཅིག་རུང་། With the Department of Surface Transport yet to take over the construction and maintenance of Gewog Centre or GC roads, the roads are now in no man's land. The Parliament endorsed the decision to return the management of GC roads to the Department of Surface Transport in December last year. One of the roads in a sorry state is Zhemgang's Takphel to Nimshong stretch. People are unhappy with the worsening condition of their GC road. This is one of the eight Gewog Center roads in Zhemgang. It connects three Gewogs of Nangkho, Bardo and Shingkha. The road, blacktopped in 2019, connects Upper and Lower Zhemgang. Today, the 80-kilometer stretch from Dakhvel to Nimshong is riddled with potholes. Recent rain has formed big puddles on the road. Besides, drains are not cleared and roadside bushes need to be trimmed. People say the road was much better when it was taken care of by the erstwhile Department of Roads. Today, the driving conditions are far from ideal. ཨ་ཕ་ལས་ཕར་འགྱོ་བ་ཅིན་ང་བཅས་དུམ་ཆེ་ས་ས་རེ་འབད་དོ། ཨ་ཕ་ལས་ཕར་ཡུལ་ལ། It is risky walking along this road because bears could be hiding under the cover of the bushes. It would be better if the Surface Transport Department managed the roads again as in the past. ཨ་ནི་བཟུམ་སྤྲོད་པ་ཅིན་མི་དྲག་ག་ཟེར། ཧེ་མ་འབད་བ་ཅིན་འདི་ལམ་འདི་ཚུ་ཧེང་སང་ས་སྡོད་འོང་ལགས། In the past, we have seen that the roads are maintained well, but these days, roads are covered by bushes and drains are not cleaned. ཞུ་ནི་ལགས། The road has developed potholes in many locations. Drains are blocked and bushes are covering the edges of the road. The condition will only worsen. ལམ་འགྱོ་རུང་ཕར་ཊར་ནིང་ནང་ལས་ཕར་འབད་རུང་ད་ག་ར་ཚལ་མ་འགྱོ་ས་ཕ་གི་ཕ་ལས། Because of the long bushes on the edges of the curves, we could collide with an oncoming car because we can barely see vehicles on the other side. ཕར་མ་མཐོང་ཚུར་མ་མཐོང་འབད་ནི་གིས་ལགས། People blame the Gewog offices for failing to take care of the road. Travelers often have to clear the blockages on the road themselves during monsoon. The Gewog officials, however, said that it would be better if the department could take over the GC road soon, as the Gewog offices do not have the capacity for the upkeep of the roads. Meanwhile, in a recent interview, the Infrastructure and Transport Minister Dorji Tshering said that the ministry is working on the takeover. For Pema Samdrup in Zhemgang, this is Ugyen Dorji for BBS News. Now, farmers of Khamdang Gewog in Trashiyangtse have begun cultivating groundnut on a commercial scale following the establishment of a new processing unit. The Druk Arachis groundnut processing unit, started last year by a group of Desuups in Doksum, has provided farmers with a reliable market for their groundnut products. This development has sparked an increase in groundnut production. For over a decade, the farmers of Khamdang Gewog have been growing groundnut, also called as peanuts. However, it was only after the establishment of the groundnut processing unit in Doksum that they were encouraged to cultivate groundnuts on a larger scale. Currently, farmers cultivate four different varieties of peanuts. Cultivation begins in April and the harvest takes place around August and September. Previously, farmers would sell the nut primarily within the local markets or even transport them to Tawang in India. However, with the establishment of the processing unit in their vicinity, they now have a market at their doorstep. Last year, I harvested over 400 kilograms of groundnuts and sold 300 kilograms, earning more than 15,000 ngultrum. This year, I am expecting a yield of over 600 kilograms. Compared to last year, more people have started cultivating groundnut, with many cultivating more than half an acre. I've also cultivated in around 1 acre of land this time, and now we don't have to search for a market. Previously, we used to take them to the vegetable market and in Yangtse town to sell, but now it's much more convenient. The Druk Arachis processing unit has been instrumental in supporting the cultivation. Last year, the unit purchased more than 5,500 kilograms of groundnuts for 150 ngultrum per kilogram. The processing unit produces various products, including roasted peanuts, peanut eze, peanut butter, and candy. These products are not only sold locally but also distributed to other districts. The groundnut processing unit is managed by a group of Desuup youth. The processing machinery was supported by One Gewog One Product initiative, while the building was constructed with 1.8 million ngultrum support from the Commercial Agriculture and Resilient Livelihoods Enhancement Program. Around 150 households cultivate groundnut in Khamdang Gewog. The Gewog produced about 8 metric tons of groundnut last year. For Sonam Dargay in Trashiyangtse, this is Samten Dolkar, BBS News. Now, getting funds is the biggest challenge for athletes with intellectual disabilities in the country. This is according to the Special Olympics Bhutan, who had a group of its athletes make history at the Special Olympics World Games held in Germany. The team won two gold and one silver at the competition. They arrived back in the country last week. The team consisted of four members, two male and two female, and participated in the shot put and 100-meter race categories. 17-year-old Nyima Yoezer bagged two gold medals, and 19-year-old Dechen Pelden won a silver medal at the Special Olympics. Both are students of Draktsho Vocational Training Center. The team was led by their head coach, Dickie Sam, who is also the executive director of Draktsho. You know, if you give them the equal opportunity, you give them the right platform, we can see that they actually can outgrow, they come out of that, you know, shell, and then they can become themselves. They can prove that, you know, they are capable of something. It's just that we have to give them the right platform and all equal opportunity. So we have seen that our athletes have become more confident. They are able to talk to people. But she says funding is one of the biggest challenges for Bhutanese athletes with intellectual disabilities to compete at the international stage. The biggest challenges we faced was the funding challenge, because Special Olympics Bhutan is right now not registered under any federation or any organization, but right now it's just functioning under the umbrella of Draktsho. So we have had a lot of financial challenges, especially with regard to raising funds. She said the Special Olympics Bhutan was able to get funds this time from the South Asia Pacific region and Special Olympics International. She added that they also raised funds through donations. The Special Olympics Bhutan is the founding committee in the country for athletes with intellectual disabilities and is an accredited program recognized by the Special Olympics International. So far, 12 athletes from the country have competed at the Special Olympics Games since 2011 and brought home 14 medals. Tashi Yangden, BBS News. Now a reminder of the headlines. Negligent death and injuries to be compensated as joint sitting passes civil liability bill. Works nearing completion to draft new income taxation bill. And athletes with intellectual disabilities struggling to get financial support. Now, in the weather forecast from the National Center for Hydrology and Meteorology, cloudy weather with light rain is expected over the country, with isolated moderate rain over southern regions during the next 3 days. Thunder and lightning are also likely over isolated places of the country during the same period. And that's it from the newsroom today. You can get all our stories on our website, bbs.bt. We're also on Facebook, Twitter, YouTube, and Instagram. Take care and goodbye. The Office of the Attorney General informs that they will be auctioning a Hyundai Tucson GLS full option model 2010 bearing the vehicle number BP1B8472. Therefore, all interested bidders wishing to participate in the auction may call 02324604 or 77391992. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འབྲེལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊས་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊས་ཨེཔ་དང་ ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་ཀིའུ་ཨར་ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ། དཔེར་ན་ཉེས་ཅན་གྱི་མིང་དང་གནོད་འགེལ་གྱི་ཁ་གསལ། གནོད་འགེལ་བྱུང་ས་གྲུབ་རྗེས་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། སྐྱེས་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། འབྲུ་སྣ་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟུམ་ཨིན་ལགས། ཏེ་རོགས་ད་མ་ལས་ལེ་ཤ་གོ་ཤ་ནི་དེ་ར་བག་བག་ས་དེ་སྦེ། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་15་16་ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gegle. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chhukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོང་མ་སྤུན་ཆ་ག་ར་ནཱ་ཨིན་མས་ལགས། ཏེ་ང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། ཏེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ག་ག་ལས། དེ་ལས་ཡར་པ་ག་ག་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལ་ང་བཅས་ཨ་ལུ་ང་ལ་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་ཟེར་བ་ཅིན་ཀེའུ་ཀུ་ཟ་ཡམ་ད་ལྟོ་ད་ཀེའུ་ཨ་ཀུ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགས་ཐུ་ཀེའུ་ཀུ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀུ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པ་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedupu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅང་16་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། ཇ་ས་དང་ཇ་སམ་རྣམ་གཅིག་ཡོད་ལགས། དེ་ལས་མ་ཤོར་ར་པུ་ར་ཁྲ་བམ་ཡོད་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུབ་ཅིག་ཡོད་ལགས། དོ་རུང་ཨ་ནི་ཁོང་ལ་དུབ་ཐོན་མ་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་མེད། ཏེ་ཡམ་སོ་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སོ་ཟེར་འབད་རུང་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུད་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་སྐྱེལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ། ཚོགས་པ་ལས་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས། ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ད་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་བྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ད་ནི་སྐམ་ཇ་འདི་དེམ་ཨ་ནི་སོན་མེད་པར་ཨ་ནི་དེམ་སྦེ་ཡམ་ས་ཏེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚུགས་ནི་གི་ཚུགས་དང་ལྷོ་བ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པ་ད་ཨ་ལོ་ག་ར་ཚུགས་ད་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་ཐོབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་དུམ་གྲ་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇུ་དང་ད་ཞིང་ཇོ་ཞིང་མི་ཅིག་ཡོད་པའི་ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་ཐོབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་ཟེར་མ་ནཱ་ཟེར་ཏེ་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་ལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་དེ་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་བ་ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐོག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐོག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཕྱམ་ཕྱེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་བསྐྱལ་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་འབད་བ་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། ཏེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུག་ཅི་རེ་ཤི་ཅི་ཡོད་ལགས། དུག་ཅི་ལགས་ས་ཏེ་གི། དེ་ར་འབད་རུང་ད་ལྟོ་ཨ་ལུ་ཆུང་ཀུ་སེམས་པ་རེ་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡོད་ལགས་ལཱ་འདི་རེ། དང་པ་ཅིག་འདི་ད་ང་བཅས་ཀྱི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་ཏེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ད་ཁྱིམ་གཅིག་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཏོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ནཱ་སོང་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་ར་སོང་སྟེ་འབད་རུང་ལྷོད་ལྷོདཔ་སོང་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུང་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་བསྟུན་ར་ནཱ་ར་ལོག་དགོ་པས་ལགས། གཞུང་གིས་ཁེབ་ཅིག་སྦེ་ང་ལུ་གཞུང་ལས་མི་ཅིག་འོངམ་ང་ལུ་ཁེ་ཐུག་ལ་ཅིག་འཇུག་དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ཏེ། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་སྐོ་ལར་ཤིཔ་མཐར་འཁྱོལ་ འོང་མཐའ་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་རྟ་ག་ལམ་ཅིག་ཤུལ་བལྟ་མ་ཚུགས། ཨ་ངེ་གི་བུམོ་ཅིག་ལགས། ཏེ་ཁྱིམ་ནང་འབད་མི་མེད། ཀ་ལཱས་ཊུ་ལམ་འདི་ཁྱིམ་ནང་བཏོན་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལཱས་གཅིག་ཁར་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཞི་ཕ་ཞི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་གཅིག་ཙམ་ཅིག་ལུ་ད་ཀ་ལཱས་གཅིག་ཁར་ད་སྦེ་ལཱ་མ་ཐོབ། ད་གཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཐིམ་ཕུག། ཏེ་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་དགོ་ཏེ་བཟུམ་འདི་ར་རྐྱབ་དགོ་པས་པ་ཅིན་ཏེ་ང་ར་གིས་བཅའ་མར་གཏོགས་ཏེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནསམོ་རྒྱ་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཕྱི་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་དང་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོདཔ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྱེ་རེ་ཐ་ཨ་ནི་བཟུམ་སྦེ་ལགས་རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་སྒང་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་བྱ་ར་ལམ་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་དགོ་པ་ལགས། བོང་དོ་ཧེ་ཏེ་ཨ་ནི་སབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་འབད་འབད་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་གཞི་ལགས་ད་དེ་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པ་ཨིན་ཟེར་མི་ཤེས་མས་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ ཚོད་ཚོད་དེ་ལྟོ་ནུང་ཐག་རིང་ནུང་ད་ནགས་ལས་ལོ་སོ་བཙུགས་ནི་འབདཝ་ལས་རྒྱལ་ས་བཙུགས་ནི་འབདཝ་ལས་ཐག་རིང་ས་བདའ་སྡོད་དགོ་རིག་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་སྒ་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་ར་ང་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Office of the Attorney General informs that they will be auctioning a Hyundai Tucson GLS full option model 2010 bearing the vehicle number BP1B8472. Therefore, all interested bidders wishing to participate in the auction may call 02324604 or 77391992. The National CSI Development Bank Limited informs all its valued customers that the bank is in possession of loan repayment deposit without any details such as CID or valid mobile numbers required to identify the depositor, so that the bank is able to credit the respective loan accounts. This has resulted in delaying customers' loan account update and non-reconciliation of bank's account at the end of the month. In order to address these issues, all valued customers are requested to kindly visit or contact the following toll-free numbers or its nearest offices to check the status of your loan account and confirm the balance in order to avoid any future complications. Toll-free number 1580, Gelephu Regional Office 06251450, Mongar Regional Office 04641580, Phuentsholing Regional Office 05251964. For those residing in gewogs, please contact the nearest community service centers. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. སྤྱི་ལོ་2006་ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་ཀི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021་སྤྱི་ཟླ་དང་པའི་གི་སྤྱི་ཚེས་4་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412 དང་ཝི་ཅེཊ་ཨང་17123413 ཐོག་བརྒྱུད་ལམ་ACC་ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACC་འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011་ཅན་མའི་དོན་ཚན་16་དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་ཁྲ་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག་ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒན་ཤོས་ཚུ་རྡོ་གཅལ་སྒྲིག་ཡོད་མི་འདི་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མ་ཎི་དུང་འཁོར་འདི་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་འདི་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་འགྱུར་ཏེ་ཡོདཔ་ཨིན། Kuzambo. You're watching the English news with me, Kipchu. In the headlines. Negligent death and injuries to be compensated as joint sitting passes civil liability bill. Works nearing completion to draft new income taxation bill. And athletes with intellectual disabilities struggling to get financial support. Now the details. The next time you harm a person's emotional well-being due to your negligence, which is also called non-economic damage, you could end up paying up to 10 years of minimum wage as compensation. This is because a first of its kind Civil Liability Act is in the offing, with the bill being passed in a joint sitting today. However, a few members of the National Assembly said the compensation should be repealed as it could get expensive, especially for lower income people. Non-economic damages are one of the 81 disputed clauses between the two houses. Previously, while the council discussed the need for compensation for non-economic damages, the assembly repealed the clause. However, the joint committee decided to keep the council's recommendation. If calculated in money, it amounts to around 450,000 ngultrum. According to a few members, the compensation for such nature of damages could be expensive for people. ཏེ་རོགས་ཀྱི་རྒྱལ་ཁབ་ནང་ཏེ་ཡོདཔ་འོང་ག་ཡང་མི་ཤེས་ལགས། ཏེ་ཡོད་མི་འདི་རོགས་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག། Other countries might have this, but their economy is well developed. If the culprit liable is rich, they might be able to pay compensation in big amounts. But in Bhutan, it is hard to survive already. We will make laws right now, but we will be the very people who will have to use this law first. Laws like this should be made not only for others, but we should keep ourselves in the shoes of the culprit too. མནོ་བསམ་བཏང་སྟེ་འབད་བ་ཅིན་མི་བདེན་ཟེར་ཞུ་ནི་ལགས། ཨ་ནི་འདི་ཡོད་མི་ལུ་ཡང་ཕོག་མེད་མི་ལུ་ཡང་ཕོག་ལགས། གོང་ལས་ད་ཅི་ལས་ང་བཅས་ཀྱིས་གུ་ཏི་ད་འདི་ཚུ་ག་དེ་སྦེ་སྤྲོད་ན་འདི་ཚུ། The compensation for the economic damages has been clearly mentioned earlier in the bill. I don't see the need to specify in detail the kind of such non-economic damages. ཤོར་ཏེ་གི་སྦེ་རྐྱེན་རྐྱབ་མི་གི་མི་འདི་ཨ་ཙི་འདྲེན་འདྲེན་ས་ཅིག་ཡོད་པ་ཅིན་འདི་བཏབ་ནི་ནང་ལུ་སྟབས་མ་བདེཝ་མི་ཐོན་འོང་ཟེར་མནོཝ་མས་ལགས། སོ་སོ་ར་ང་གིས་ད་ཅི་ཞུ་ཡི་ལགས། མིཌལ་ཨིན་ཀམ་ད་རུང་ཨ་ནི་གླ་འཁོར་བཏང་མི་མི་འོང་ལགས། It is very risky for middle income people like taxi drivers and bus drivers. This includes paying compensation in thousands and millions. Our country's economy is very bad. For such a nature of damage, some people will easily get rich. We don't know if this law is going to benefit the rich or poor. ཨ་ནི་བཟུམ་མའི་གི་ཉེན་ཁ་ལུ་ཏེ་མི་ལ་ལུ་ཕྱུགཔོ་ཕྱུགཔོ་འགྱོ་ནི་མས་ལགས། ཨ་ནི་ཁྲིམས་འདི་མི་ཉམ་ཆུང་ལུ་ཕན་ཐོགས་ག་མི་ཕྱུགཔོ་ལུ་ཕན་ཐོགས་ག་མི་སྤྱང་ཀ་ལུ་ཕན་མ་ཐོགས་ག། In case of the death of an individual caused due to negligence, which is specified as economic damages in the bill, a person will have to pay up to 15 years of minimum wage as compensation. In addition, the claimant will also receive compensation for rituals and the loss of income. Despite the reservations of some members, the bill was passed as proposed by the Joint Committee with 44 yes votes and 13 no votes. Seven members abstained from voting. This is Samten Dolkar for BBS News. The joint sitting of the Parliament finally adopted the Forest and Nature Conservation Bill of Bhutan 2021 today. The bill was first introduced in December 2021. Among the 68 members present in the House, 66 approved the bill. It was supposed to be approved on Friday but was postponed due to four disputed clauses. The Joint Committee of the bill was then directed to revisit the clauses. The National Assembly recommended adding a new section to the bill which would allow the roads to cut or trim trees that obstruct commuters on the road. However, the National Council recommended doing away with the section. The joint sitting today agreed to remove the section. ཏེ་གཏང་དགོ་མི་འདི་ཏེ་ལམ་གྱི་བཅའ་ཁྲིམས་2013། We have decided to remove the section because Chapter 13 of the Road Act of Bhutan 2013 has mentioned provisions related to roads, sidewalks, or any other pathways in detail. Moreover, Chapter 15 has rules regarding roads where Section 208 of the Act mentions the subjects in more detail than the proposed section after Section 47 of the bill. ལེའུ་15་པའི་ནང་ལུ་ ལམ་དང་འདྲ་བའི་གི་སྣ་ཚོགས་དོན་ཚན་ནང་ལུ་ཏེ་208ནང་ལུ་འདི། Moreover, the Joint Committee also decided to allow issuing forestry clearance within 500 meters of monasteries and dzongs for the developmental activities of the monuments. However, the Prime Minister raised his concern about the clause. ཏེ་སྔོན་མ་གི་ནང་འབད་བ་ཅིན་ལམ་དང་ཆུ་འདི་ལྷ་ཁང་དགེ་འདུན་ཁོང་ར་དགོ་ནི་མེན་མ་ཤེས་ན་དེ་ལས་མཇུག་འདི་གིས་སྦེ་ནི་ཕར་ལོགམ་གི། Before, forestry clearance for roads and water were not given only for the monasteries, but for any village beyond the 500 meter radius. However, according to report presented by the Joint Committee, when they say developmental activities are only for the monasteries and dzongs, the settlements beyond 500 meters of the area will not be able to get electricity, water and roads. Therefore, the meaning of the section has changed. དོན་ཚན་50པའི་གི་དབྱེ་ཁག་ལྔ་པམ་འདི་དོན་དག་ལིང་འགྱུར་སྦེ་ཡར་སོ་ཡི་ཟེར་མི་དོགས་པ་ཅིག་ང་ནཱ་ཞུ་དོ་ཞུ་ནི་སྦེ་ཨིན། Since the section was already adopted, the Speaker requested the House to consider and note down the concern. The bill was adopted after making some minor word changes to two other clauses. Singye Dema, BBS News. The National Council adopted the Pay Revision Bill of Bhutan 2023 today. Of the 23 members present in the House, 20 members voted in favor of the bill. Two members abstained and one voted no for the bill. The National Council's Good Governance Committee amended two sections of the bill, which proposes reinstating duty-free membership for members of parliament that were removed by the Pay Structure Reform Act of Bhutan 2022. The House also proposed reinstating the gratuity benefit calculation upon retirement to the method used prior to the enactment of the Pay Structure Reform Act of Bhutan 2022. The bill will now be forwarded to the National Assembly for redeliberation. The government is working on a major overhaul of income taxation. This is according to the finance minister, who said works are nearing completion to draft a new bill for income taxation. The minister said this during the recent Meet the Press session. The Income Tax Act of the Kingdom of Bhutan 2001, which was enacted over two decades ago, had undergone only a few minor changes after its introduction. ད་ལྟོ་ང་བཅས་ཀྱིས་གསརཔ་ཅིག་ར། Basically, the income tax law is quite obsolete now. It dates back to 2001. So we have worked on thoroughly reforming this and is almost ready now. Likewise, we are hopeful that the new next government will work on it, as it is high time that it needs to be amended. The act should not just be amended, but should be reviewed from the beginning till the end. ཏེ་འགོ་ལས་མཇུག་ཚུན་ཚོད་ཅིག་ར་ང་བཅས་བལྟ་དགོཔ་འདི་གལ་ཆེ་ཟེར་ད་འདི་ཚུ་ང་བཅས་འབད་ཡི་ལགས། The Finance Ministry is currently working on a vehicle quota policy that is accessible and equitable to all citizens. This was shared during the Meet the Press session held last week by the Finance Minister, who said it is a part of the tax reforms. The minister added that vehicle quotas should not be seen as an additional monetary benefit for purchasing cars, but rather as an exemption from sales tax and customs tax. Lyonpo raised concerns about combining vehicle quota with pay revision, as these are matters that require separate consideration. The vehicle quota for civil servants and members of parliament was removed from the Pay Restructure Reform Bill of Bhutan 2022 last year. ང་བཅས་ར་གི་བཟའ་ཚང་ནང་ལུ་ཏེ་སྣུམ་འཁོར་འདི་ཏེ་ཉོ་ཉོ་རུང་མེད། ད་ For instance, if a household or a family does not own a car and desires to purchase a vehicle in the future, then they should be exempted 100% from tax. So vehicle quota should not be given just to civil and public servants, but to all the people in the country. Following the first purchase of a vehicle by a person, and as the same person goes on buying second and third vehicles, then they can be taxed accordingly in a differentiated approach. This is what I've also shared with the National Council. Then there will be no difference between a person who gets a quota and another person from whom the tax is waived. Eventually, people want the sales and custom tax, as in the goods tax, to be waived. རེ་བ་རེ་ཞིག་འདི་ཨ་ནི་ཨིན་པས། ང་བཅས་ར་མི་སེར་ག་ར་འབད་དེ་འབད་ས་ཅིག་རུང་། With the Department of Surface Transport yet to take over the construction and maintenance of Gewog Central or GC roads, the roads are now in no man's land. The Parliament endorsed the decision to return the management of GC roads to the Department of Surface Transport in December last year. One of the roads in a sorry state is Zhemgang's Takphel to Nimshong stretch. People are unhappy with the worsening condition of their GC road. This is one of the eight Gewog Center roads in Zhemgang. It connects three Gewogs of Nangkho, Bardho and Shingkha. The road, blacktopped in 2019, connects Upper and Lower Zhemgang. Today, the 80-kilometer stretch from Dakhvel to Nimshong is riddled with potholes. Recent rain has formed big puddles on the road. Besides, drains are not cleared and roadside bushes need to be trimmed. People say the road was much better when it was taken care of by the erstwhile Department of Roads. Today, the driving conditions are far from ideal. ཨ་ཕ་ལས་ཕར་འགྱོ་བ་ཅིན་ང་བཅས་དུམ་ཆེ་ས་ས་རེ་འབད་དོ། ཨ་ཕ་ལས་ཕར་ཡུལ་ལ། It is risky walking along this road because bears could be hiding under the cover of the bushes. It would be better if the Surface Transport Department managed the roads again as in the past. ཨ་ནི་བཟུམ་སྤྲོད་པ་ཅིན་མི་དྲག་ག་ཟེར། ཧེ་མ་འབད་བ་ཅིན་འདི་ལམ་འདི་ཚུ་ཧིང་སངས་ས་འདི་འོང་ལགས། In the past, we have seen that the roads are maintained well, but these days, roads are covered by bushes and drains are not cleaned. The road has developed potholes in many locations. Drains are blocked and bushes are covering the edges of the road. The condition will only worsen. Because of the long bushes on the edges of the curbs, we could collide with an oncoming car because we can barely see vehicles on the other side. People blame the Gewog offices for failing to take care of the road. Travelers often have to clear the blockages on the road themselves during monsoon. The Gewog officials, however, said that it would be better if the department could take over the GC road soon, as the Gewog offices do not have the capacity for the upkeep of the roads. Meanwhile, in a recent interview, the Infrastructure and Transport Minister Dorji Tshering said that the ministry is working on the takeover. For Pema Samdrup in Zhemgang, this is Ugyen Dorji for BBS News. Now, farmers of Khamdang Gewog in Trashiyangtse have begun cultivating groundnut on a commercial scale following the establishment of a new processing unit. The Druk Arachis groundnut processing unit, started last year by a group of Desuups in Doksum, has provided farmers with a reliable market for their groundnut products. This development has sparked an increase in groundnut production. For over a decade, the farmers of Khamdang Gewog have been growing groundnut, also called as peanuts. However, it was only after the establishment of the groundnut processing unit in Doksum that they were encouraged to cultivate groundnuts on a larger scale. Currently, farmers cultivate four different varieties of peanuts. Cultivation begins in April and the harvest takes place around August and September. Previously, farmers would sell the nut primarily within the local markets or even transport them to Tawang in India. However, with the establishment of the processing unit in their vicinity, they now have a market at their doorstep. Last year, I harvested over 400 kilograms of groundnuts and sold 300 kilograms, earning more than 15,000 ngultrum. This year, I'm expecting a yield of over 600 kilograms. Compared to last year, more people have started cultivating groundnut, with many cultivating more than half an acre. I've also cultivated in around 1 acre of land this time, and now we don't have to search for a market. Previously, we used to take them to the vegetable market and in Yangtse town to sell, but now it's much more convenient. The Druk Arachis processing unit has been instrumental in supporting the cultivation. Last year, the unit purchased more than 5,500 kilograms of groundnuts for 150 ngultrum per kilogram. The processing unit produces various products, including roasted peanuts, peanut eze, peanut butter, and candy. These products are not only sold locally but also distributed to other districts. The groundnut processing unit is managed by a group of Desuup youth. The processing machinery was supported by One Gewog One Product initiative, while the building was constructed with 1.8 million ngultrum support from the Commercial Agriculture and Resilient Livelihoods Enhancement Program. Around 150 households cultivate groundnut in Khamdang Gewog. The Gewog produced about 8 metric tons of groundnut last year. For Sonam Dargay in Trashiyangtse, this is Samten Dolkar, BBS News. Now, getting funds is the biggest challenge for athletes with intellectual disabilities in the country. This is according to the Special Olympics Bhutan, who had a group of its athletes make history at the Special Olympics World Games held in Germany. The team won two gold and one silver at the competition. They arrived back in the country last week. The team consisted of four members, two male and two female, and participated in the shot put and 100-meter race categories. 17-year-old Nyima Yoezer bagged two gold medals, and 19-year-old Dechen Pelden won a silver medal at the Special Olympics. Both are students of Draktsho Vocational Training Center. The team was led by their head coach, Dickie Sam, who is also the executive director of Draktsho. You know, if you give them the equal opportunity, you give them the right platform, we can see that they actually can outgrow. They come out of that, you know, shell, and then they can become themselves. They can prove that, you know, they are capable of something. It's just that we have to give them the right platform and all equal opportunity. So we have seen that our athletes have become more confident. They are able to talk to people. But she says funding is one of the biggest challenges for Bhutanese athletes with intellectual disabilities to compete at the international stage. The biggest challenges we faced was the funding challenge, because Special Olympics Bhutan is right now not registered under any federation or any organization, but right now it's just functioning under the umbrella of Draktsho. So we have had a lot of financial challenges, especially with regard to raising funds. She said the Special Olympics Bhutan was able to get funds this time from the South Asia Pacific region and Special Olympics International. She added that they also raised funds through donations. The Special Olympics Bhutan is the founding committee in the country for athletes with intellectual disabilities and is an accredited program recognized by the Special Olympics International. So far, 12 athletes from the country have competed at the Special Olympics Games since 2011 and brought home 14 medals. Tashi Yangden, BBS News. Now a reminder of the headlines. Negligent death and injuries to be compensated as joint sitting passes civil liability bill. Works nearing completion to draft new income taxation bill. And athletes with intellectual disabilities struggling to get financial support. Now in the weather forecast from the National Center for Hydrology and Meteorology, cloudy weather with light rain is expected over the country, with isolated moderate rain over southern regions during the next 3 days. Thunder and lightning are also likely over isolated places of the country during the same period. And that's it from the newsroom today. You can get